ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་དགེ་སྐྱོང་བའི་དགེ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་རྩེ་རྫོང་ཁག་ནོར་བུ་སྒང་རྒེད་འོག་སྐྱིད་ས་གླིང་དང་ཏེ་འདམ་བཞག་གཡུས་ཚན་ཚུ་ནང་ལུ་སྡོད་མི་ཚུ་ཆུ་བྱ་རྐྱབ་ནི་དང་ཏེ་ཆུ་ཁ་བསྒྱུར་ནི་སྦེ་ཡོད་མི་འདི་ད་ལྟོ་ཡང་འབད་མ་ཚུགས་པར་ཡོདཔ་ཨིན་པས། དེ་ཏེ་སྤྱིར་བཏང་གནམ་བྱཱར་ལུ་ཌའི་ན་དང་ཏེ་དི་པུ་གཙང་ཆུ་འདི་གིས་སྦེ་གཡུས་ཚན་འདི་གཉིས་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལང་སྟེ་ར་སྡོད་དགོ་དོ་ཡོདཔ་ཨིན་པས། དེ་བཞིན་ཌའི་ན་གཙང་ཆུ་འདི་ཉེན་ཁ་དེ་ཅིག་མེད་དེ་ར་འབད་རུང་བྱཱར་ཆརཔ་རྐྱབ་སྟེ་གཙང་ཆུ་འདྲེས་པའི་སྒང་ལས་གཡུས་ཁའི་མི་ཚུ་ཚ་གྱང་ལང་དགོཔ་ཐོན་དོ་ཡོདཔ་སྦེ་བཤད་ཅི། 50, 60, 100. ང་བཅས་ནཱ་སྐྱིད་ས་གཡུས་ཁ་ལུ་ཁྱིམ་གུང་པ་60་དེ་ཅིག་ཡོད། ཏེ་ཆུ་རུད་ཐོན་པ་ཅིན་གཡུས་ག་ར་བྱཱ་འབག་ནི་གི་ཉེན་ཁ་ཡོད། उनीहरू उठीबास लाग्छ। དེ་བཟུམ་སྦེ་ནོར་བུ་སྒང་སློབ་གྲྭ་ལྟེ་བ་འདི་ཡང་གཙང་ཆུ་གི་མཐའ་མ་ལས་མི་ཊར་600་ལྷགཔ་ཅིག་གི་ས་ཁར་ཡོདཔ་ལས་གཙང་ཆུ་འདི་གིས་སློབ་གྲྭ་ལུ་ཉེན་ཁ་འདུག། Since the Dyna River gets swollen up during the summer season, and then the ཌའི་ན་གཙང་ཆུ་འདི་བྱཱར་འདྲེས་དོ་ཡོདཔ་ལས་གཙང་ཆུ་གིས་ཡར་ཡར་ཨེབ་འོང་མས། ད་རུང་གཙང་ཆུ་འདི་གིས་བྲག་ཕར་གཡུས་ཚན་གྱི་ཆ་ཤས་ཅིག་ལུ་ཡང་གནོད་པ་བྱུང་ཡི། ཏེ་ག་དེམ་ཅིག་སྦེ་ཆུ་རུད་སྦོམ་སྦེ་ཐོན་པ་ཅིན་དེ་གིས་ང་བཅས་ཀྱི་སློབ་གྲྭ་ལུ་ཡང་གནོད་པ་བྱུང་ནི་གི་ཉེན་ཁ་ཡོད། Chances that this flood is going to affect our school. ཏེ་འདམ་བཞག་ས་གཡུས་ཚན་འདི་ཡང་དི་པུ་གཙང་ཆུ་གི་ཉེན་ཁ་ཡོདཔ་ཨིན་མས། དེ་ཡང་རྒེད་འོག་དང་འཁྲིལ་བ་ཅིན་དི་པུ་གཙང་ཆུ་ལུ་བརྟེན་ས་རུད་ཆད་མི་འདི་གིས་གཡུས་ཚན་འདི་ནང་གི་ཁྱིམ་གུང་པ་10་དེ་ཅིག་ལུ་ཉེན་ཁ་ཡོདཔ་སྦེ་བཤད་ཅི། ནོར་བུ་སྒང་སློབ་གྲྭ་ལྟེ་བ་དེ་ལས་གཡུས་གཅིག་ལགས། དི་པུ་ཇོ་ར་ཟེར་སླབ་མི་གཅིག་ལགས། དེ་ལས་འདབ་པར་ཟེར་མི་གཉིས་འབདཝ་ད་ང་བཅས་ཀྱི་ནི་ནང་ལུ་མི་སེར་དང་དེ་ལས་ང་བཅས་ཀྱི་ཕཱརམ་ལེནཌསི་ལགས། ཨ་ནི་ཚུ་ཧ་ལམ་མེདཔ་བཏང་བཏང་དཔ་གིས་ཧེ་མ་ཆུ་རུད་ཚུ་གིས་མེདཔ་བཏང་དཔ་གིས་ལོ་རྒྱུས་ཧ་ལམ་སྡོད་ནི་དེ་གིས་ང་བཅས་ཀྱིས་ད་ནི་ནང་ལུ་མི་ཊི་གེ་ཤཱན་ལགས་དྲག་པོ་བཙུགས་གནང་ཟེར་ང་བཅས་ཀྱིས་ཕར་ལུ་རྫོང་ཁག་ཚོགས་འདུ་ལུ་ཕུལ་ཡི་ལགས། ཏེ་གཡུས་ཚན་འདི་ཚུ་ནང་ཆུ་རུད་ཀྱི་ཉེན་ཁ་ཡོད་མི་ལུ་བརྟེན་རྫོང་ཁག་ཚོགས་འདུའི་ལྟ་རྟོག་ཚོགས་ཆུང་གིས་གནད་དོན་འདི་གི་ཐད་ཁར་བསྐྱར་ཞིབ་འབད་དེ་འདུག། དེ་སྒང་ཚོགས་ཆུང་གི་ཧོངས་ལས་གཡུས་ཚན་ཚུ་དང་སློབ་གྲྭ་འདི་ལུ་ཆུ་རུད་ཀྱི་ཉེན་ཁ་ཡོདཔ་ལས་ཆུ་རུད་བཀག་ཐབས་ཀྱི་ཐབས་ལམ་ཚུ་བཏོན་དགོཔ་ཨིན་མས། ཏེ་ད་རེས་ཌའི་ན་གཙང་ཆུ་གི་མཐའམ་ད་ཆུ་བྱ་ཀི་ལོ་མི་ཊར་2.5་དང་དི་པུ་གཙང་ཆུ་གི་མཐའམ་ད་ཆུ་བྱ་མི་ཊར་200་དེ་ཅིག་རྐྱབ་དགོཔ་ཡོདཔ་སྦེ་རྩིས་བཏོན་ཏེ་འདུག། ཨིན་རུང་ཐབས་ལམ་འདི་གི་དོན་ལུ་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་རྫོང་ཁག་ཚོགས་འདུ་གིས་རྐྱེན་ངན་འཛིན་སྐྱོང་ལས་ཁུངས་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་གི་ཁྲིམས་སྲུང་འགག་པ་གིས་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཏེ་ལྕགས་ཀྱི་ར་བ་བཟུམ་སྦེ་གུར་ཡོད་མི་ཚུ་ཨརཝ་ རྐུ་མི་གི་ནང་ལུ་དོགས་པ་ཡོད་པའི་ཕོ་རྒས་བཞི་བཟུང་ནུག། ཏེ་སྐྱེས་ལོ་29ལས་33གྱི་བར་ན་ལུ་འབད་མི་ཏེ་ཁོང་དོགས་པ་ཡོད་མི་མི་ངོམ་ཚུ་ཡང་ཁ་ཙ་ནུབ་མོ་ལམ་དཔེ་རི་ལས་བཟུང་ཡོདཔ་ད་ཏེ་དེ་སྒང་ཁོང་གིས་བདའ་མི་སྣུམ་འཁོར་བོ་ལེ་རོ་དེ་ནང་ལུ་ཏེ་ལྕགས་ཀྱི་ཤབ་19ཨརཝ་རྐུ་ཡོདཔ་སྦེ་བལྟ་སོ་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་གཞུང་ལམ་དང་ལྕགས་ཀྱི་ར་བ་སྒོ་ཡོད་མི་ཚུ་ཏེ་ཨརཝ་རྐུ་འབག་མི་གི་ཉོགས་བཤད་ལྷོད་པའི་གི་ཤུལ་ལུ་ཏེ་ཁོང་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཕྱི་རུ་གཞུང་ལམ་འདི་དང་ལྟ་རྟོག་འབད་ཡི་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་ཚུ་ཡང་གཅིག་གླ་འཁོར་གྱི་བསྡད་ཡོདཔ་ད་ཏེ་གཅིག་ལྕགས་ཀྱི་ཚགས་ལ་རྐྱབ་མི་ཏེ་དེ་ལས་གཉིས་སྒེར་གྱི་ལས་སྡེ་ནང་ལུ་ལཱ་འབད་མི་ཚུ་ཨིནམ་ད་ཁོང་ཆ་ཁྱབ་ཡང་ཐིམ་ཕུག་ལས་ཏེ་ལཱ་ཁག་སྦེ་ལྕགས་ཨརཝ་རྐུ་བར་འོང་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཁྲིམས་སྲུང་འགག་པ་གིས་ཏེ་གནད་དོན་འདི་ཐད་ཁར་ལུ་ད་ལྟོ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་པས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཏེ་ཚ་དྲོད་འདི་ཡར་སེང་འགྱོ་སྟེ་ཏེ་དུས་ཅི་གནམ་བྱཱར་ཚ་དྲོད་ཡར་སེང་འགྱོ་མི་འདི་ཏེ་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་དེ་བྱང་ཕྱོགས་གླིང་ལུ་བྱཱར་ཚ་དྲོད་ཆེ་ཤོས་དང་ཏེ་ལྷོ་ཕྱོགས་གླིང་ལུ་འབད་བ་ཅིན་དགུན་ཚ་དྲོད་རན་ཏོག་ཏོ་ཡོདཔ་ཨིན་མས། ཡུ་རོབ་སྤྱི་བསྡོམས་ཚོགས་པའི་གནམ་གཤིས་འགྱུར་བའི་ཞབས་ཏོག་གིས་སྙན་ཞུ་འབད་མི་དང་འཁྲིལཝ་ད་སྤྱི་ལོ་1940ལས་འགོ་བཙུགས་སྤྱི་ཟླ་དྲུག་པ་ལས་བརྒྱད་པ་ཚུན་ཚ་དྲོད་རན་ཏོག་ཏོ་ཨིནམ་སྦེ་བཀོད་ནུག། དེ་ཡང་འཛམ་གླིང་ནང་ལུ་དུས་ཅི་བྱཱར་གྱི་དྲོད་ཤུགས་ཀྱི་ཚད་གཞི་དེ་ཌིག་རི་སེལ་སི་ཡཱས་17མ་ལངམ་ཅིག་ཨིནམ་སྦེ་བཤད་ཅི། ཏེ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ཀེ་ན་ཌ་དང་ཧ་ཝཱི་ལུ་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་སྤྱིའི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་སྤྱི་ཟླ་བདུན་པ་མཇུག་བསྡུ་ལས་སྤྱི་ཟླ་བརྒྱད་པ་མཇུག་བསྡུ་ཚུན་ཚོད་ཉིནམ་རེ་གི་རྒྱ་མཚོ་གི་དྲོད་ཤུགས་ཀྱི་ཚད་གཞི་དེ་སྤྱི་ལོ་2016ལུ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་མི་ལས་ལྷག་སྟེ་ཡར་སེང་སོང་ནུག་ཟེར་ཨིན་པས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་སླབ་མི་ནང་མི་ཚུ་གིས་ནགས་རླུང་འཕྲོ་མཐུད་དེ་ར་བཏོན་པ་ཅིན་གནས་སྟངས་དེ་ཧེང་སྐལ་ར་སྐྱོ་དྲགས་འགྱོ་འོང་ཟེར་ཨིན་པས། ཏེ་རྒྱལ་སྤྱིའི་གནས་ཚུལ་དང་འཁྲིལ་བ་ཅིན་ཚན་རིག་མཁས་མཆོག་ཚུ་གིས་སང་ཕོད་ད་རུང་ར་ཚ་དྲོད་ཧེང་སྐལ་ར་ཆེ་སུ་འགྱོ་ནི་ཨིནམ་སྦེ་སླབ་དེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་གློག་བཀྱེབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་2ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་ལྷ་སྲུང་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དེ་ལས་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་3གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་ཕྱྭ་འགུགས་གཡང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་ཕར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། དབང་འདུས་ཕྱོགས་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་ཞལ་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་ཆད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། ཟེར་གསུངས་ཡོདཔ་བཞིན་གནས་ཁྱད་པར་ཅན་འདི་ནང་ལུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་ཞི་བདེ་དང་འབྲུག་གི་སྤྱི་ནོར་དང་པོ་མི་དབང་མངའ་བདག་རྒྱལ་པོ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རྗེ་མཁན་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་དམག་འཁྲུག་དང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མི་ཉམས་པ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་ 21 ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་གྱི་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་18ལུ་འཛོམས་གནང་ཟེར་ཞུ་ནི་དང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་བཞེད་གནང་སྟེ་ཐུགས་སྨོན་གནང་ནི་གི་དོན་ལུ་བྱོན་གནང་ཟེར་མ་ཎི་དང་བཛྲ་གུ་རུ་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་ལས་སངས་རྒྱས་དབང་མོ་སྤ་རོ་བྱང་རྩེ་ལས་ཨམ་བདེ་སྐྱིད་གཡང་རྩེ་ཁམས་དྭངས་ལས་བསམ་གཏན་དབང་འདུས་ཨོ་རི་ཡེན་ཊལ་བཀྲ་ཤིས་ཤོག་འཛིན་གྱི་སིར་ཇ་ན་གུ་རུང་བཀྲ་ཤིས་གཡང་རྩེ་བཙན་ཁ་ལ་ལས་ཀརྨ་རྒྱལ་མཚན་དབང་འདུས་ཆུ་འཛོམས་ལས་པ་སངས་རྡོ་རྗེ་ སྤ་རོ་གཡུས་ཚུ་ནང་ལས་རྡོ་རྗེ་དཔལ་འབྱོར། ལྷུན་རྩེ་ཨའུ་མཚོ་ལས་ཀརྨ། མོང་སྒར་ཁྲོམ་ལས་རིག་འཛིན་ལགས། སྤ་རོ་བྱ་བ་ནང་ལས་འཆི་མེད་རྡོ་རྗེ། སྤུ་ན་ཁ་ཁུ་རུ་ཐང་ལས་ཨོ་རྒྱན་འཕྲིན་ལས། བཀྲ་ཤིས་གཡང་རྩེ་ཀླུ་ཆེན་ལས་ཚེ་རིང་བསྟན་འཛིན། ཐིམ་ཕུག་ཁྲོམ་ལས་ཀུན་དགའ། ལྷུན་རྩེ་སྟག་མོ་ཆུ་ལས་ཀརྨ་རྣམ་རྒྱལ་དང་བཀྲ་ཤིས་སྒང་ཨོ་རྫོང་རོང་ལས་འཇིགས་མེད་བསྟན་འཛིན་རྣམས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srigzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་བྱང་དུ་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཧ་ཟེ་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟེ་གི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟེ་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟེ་གི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟེ་བཙོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟེ་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟེ་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟེ་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟེ་ལས་སྡེ་གིས་ཧ་ཟེ་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟེ་གི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་པ་བཀའ་བརྒྱུད་པའི་བསྟན་པ་དར་བའི་རྒྱལ་ཁབ་འདི་ནང་ལུ་ཞབས་དྲུང་རིན་པོ་ཆེ་དང་ཨོ་རྒྱན་གུ་རུ་རིན་པོ་ཆེ་དེ་ལས་གྲུབ་ཐོབ་མཁས་པ་ཚུ་གིས་ས་གནས་མང་ཤོས་ཅིག་ནང་ཞབས་ཀྱིས་བཅགས་ཏེ་སྦེ་བྱིན་གྱིས་བརླབས་གནང་ནུག། ཏེ་ས་གནས་འདི་ཚུ་ནང་ལས་ཕར་ལྷ་ཁང་དགོན་སྡེ་ཚུ་ཡང་བཞེངས་གནངམ་མ་ཚད་འཕགས་པའི་དགེ་འདུན་པའི་སྡེ་ཚུ་བཙུགས་གནང་མི་ལུ་བརྟེན་ཏེ་སྦེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་འགྱོ་སྟེ་ཡོདཔ་ཨིན་མས། ང་བཅས་ར་སེམས་ཅན་རང་རང་སོ་སོའི་ཁ་རྗེ་དང་བསྟུན་ཏེ་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དང་དད་ཅན་གྱི་སྦྱིན་བདག་ཚུ་གིས་ལྷ་ཁང་དགོན་སྡེ་ཚུ་ཉམས་གསོ་ཞུ་ཡོདཔ་མ་ཚད་དེ་ཚུ་ནང་ལས་ཕར་འགྲོ་བ་སེམས་ཅན་ཚུ་གི་དོན་ལུ་མཐོང་གྲོལ་བཞེངས་ཏེ་སྦེ་མཇལ་ཁ་གནང་དོ་ཡོདཔ་ཨིན་མས། མཐོང་གྲོལ་ཟེར་མི་འདི་ང་བཅས་འཁོར་བ་ལས་གྲོལ་ནི་གི་དོན་ལུ་མཐོང་གྲོལ་ཟེར་མི་ཅིག་ཐོས་གྲོལ་ཟེར་མི་ཅིག་མྱོང་གྲོལ་ཟེར་མི་ཅིག་ལྟ་གྲོལ་ཟེར་མི་ཅིག་ཁག་བཞི་ཡོད། མཐོང་གྲོལ་ཟེར་མི་འདི་ང་བཅས་ར་ཨ་ནི་སྦེ་སྐུ་གཟུགས་སྦོམ་སྦེ་ཅང་འདུག་སྟེ་མི་སེར་འདི་ཚུ་གིས་མཇལ་ཏེ་གིས་མི་གི་སྐྱེ་བོ་ཙམ་ཅིག་གིས་འཁོར་བ་ལས་གྲོལ་ནི་གི་ཐབས་ཡོད་ནི་འདི་གིས་མཐོང་གྲོལ་ཟེར། མིག་ཏོ་གིས་མཐོངམ་ཅིག་གྲོལ་ནི་ཡོད་ནི་འདི་གིས། ཏེ་ཐོས་གྲོལ་ཟེར་མི་འདི་སྤྱིར་བཏང་ཆོས་ཆ་མཉམ་ཐོས་གྲོལ་ཨིན། དེ་འབད་ས་ཅིག་རུང་ཡོངས་གྲགས་འདི་ང་བཅས་ར་མི་ཤི་སོངམ་ད་བར་དོ་ཐོས་གྲོལ་ཟེར་མི་ཅིག་ལྷག་ནི་ཡོད་པས། ཀརྨ་གླིང་པའི་གི་གཏེར་སྟོན་ཅིག་གཏེར་མ་ཅིག་ཨ་ནི་ལུ་ཐོས་གྲོལ་ཟེར། ཏེ་མྱོང་གྲོལ་ཟེར་མི་འདི་ང་བཅས་ར་དམ་རྫས་ཨིན། ཏེ་དམ་རྫས་འདི་ཟེརཝ་ད་ང་བཅས་ར་མི་ཤི་རནམ་ད་ཚེ་ཐུང་དམ་རྫས་བླུག་མི་འདི་ཏེ་ངན་སོང་ལུ་ལྷུང་མ་དགོ་པར་གྲོལ་ནི་གི་ཐབས་སྦེ་ཟ་ནི་འདི་ལུ་མྱོང་ཟེར། ཏེ་ཨ་ནི་མྱོང་བ་ཙམ་ཅིག་གིས་གྲོལ་ནི་འདི་ལུ་དམ་རྫས་ཟེར། ཏེ་ལྟ་གྲོལ་ཟེར་མི་འདི་མི་ཤི་སོངམ་ད་རོ་གུ་ལུ་ལྟ་ནི་གི་གསུམ་ཅིག་ཡོད། ཏེ་ཨ་ནི་བཞི་འདི་མཐོང་གྲོལ་ཟེར་མི་འདི་ཐོས་གྲོལ་ཟེར་མི་འདི་མྱོང་གྲོལ་ཟེར་མི་འདི་ལྟ་གྲོལ་ཟེར་མི་འདི་ང་བཅས་ར་འཁོར་བ་ལས་གྲོལ་ནི་གི་ཐབས་ཨིན་སེམས་ཅན་འདི་ཚུ། ཏེ་དབང་འདུས་ཕོ་བྲང་རྫོང་ཁག་ན་ཧི་རྒེད་འོག་ནང་ལུ་ཡོད་མི་ཁུ་བྱུག་ལ་དགོན་པ་ལུ་ཡང་ཁོང་དད་ཅན་གྱི་སྦྱིན་བདག་ཚུ་གིས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་བཞེངས་གྲུབ་མཛད་ཚར་ཏེ་ཡོདཔ་ཨིན་མས། ཏེ་མཐོང་གྲོལ་བཞེངས་ནི་གི་ཐུགས་བཞེད་འདི་ལྕང་སྒང་ཁ་ལྷ་ཁང་ནང་གི་བླམ་རྒྱ་མཚོ་གིས་གནང་སྟེ་ཡོདཔ་ཨིན་རུང་མ་དངུལ་གྱི་དཀའ་ངལ་ཐོན་མི་ལས་བརྟེན་ཏེ་བཞེངས་མ་ཚུགསཔ་ལས་སྲུང་འཁོརཔ་སྒྲུབ་སློབ་དཔོན་རྒྱལ་མཚན་གྱི་འགོ་འདྲེན་ཐོག་ལུ་བཞེངས་ཡོདཔ་ཨིན་མས། ད་མཐོང་གྲོལ་བཞེངས་དགོ་མི་འདི་ཕར་ད་ཁུ་བྱུག་ལ་ལུ་ང་གིས་ལྷ་ཁང་འདི་ཉམས་བཅོས་འབད། ཏེ་དེ་ལས་ཨ་ཙི་གྲུབ་ཞིནམ་ལས་ཏེ་དེ་ལས་མཐོང་གྲོལ་ཅིག་བཞེངས་དགོ་པས་མནོ། ཏེ་རྩ་བ་ཅིག་བཟོ་འབད་འབད་རྩ་བ་འདི་བཟོ་ལོ་གསུམ་དེ་ཅིག་ཡར་སོ་ཡི། རྩ་བ་འདི་བྱི་ཙ་ཡོད་ཅིག་ཧ་ལམ་བྱི་ཙ་ཡང་ཚར་འདུག། ཏེ་དེ་ལས་སློབ་དཔོན་སྲུང་འཁོར་ཕར་ཚར་ཅིག་གནས་སྐོར་སྦེ་ཕར་ཚར་བྱོན་གེ་ཟེར་ཕར་བྱོན། ཕར་བྱོན་གཟིགས་ཞིནམ་ལས་སློབ་དཔོན་སྲུང་དེ་བ་ཏེ་ད་ང་མཐོང་གྲོལ་ཅིག་བཞེངས་ནི་སྦེ་མ་ད་རྩ་བ་བཟོ་བཞག་སྦེ་འབད་མ་ཚུགས་ཟེར་ཏེ། ཏེ་སློབ་དཔོན་རུང་ཡར་སྤུ་ན་ཁ་གི་མཐོང་གྲོལ་འདི་གྲུབ་སྦེ་ཡར་ལས་རབ་གནས་མཛད་སྦེ་མར་ད་ཁུ་བྱུག་ལ་བྱོན། ཏེ་མར་ལས་ཞག་གཅིག་མར་བཞུགས་སྦེ་སྦེ་ཏེ་ང་བཅས་ལོག་བཀྲམ། ཏེ་དྲོ་པ་བྱོནམ་ད་གསུངས་ཏེ་སློབ་དཔོན་གྱིས་ད་ཁྱོད་མཐོང་གྲོལ་འདི་ཏེ་ད་འབད་ར་མ་ཚུགས་ང་གིས་རྩ་འགེངས་དགོ་ནི་མས་ཟེར། ཏེ་ཨ་ནི་སྦེ་སློབ་དཔོན་གྱིས་ཐུགས་བཞེད་གནང་ཕར་ལས་ཚུར་བྱོན། ཏེ་རྩ་བ་འདི་ང་ར་བཟོ་སྤྲོད་པས། ཏེ་རྩ་བ་འདི་ལུ་ཏི་རུ་འབུམ་གཅིག་དང་སྟོང་ཕྲག་60་དེ་ཅིག་སྤྲོད་ཡི། ཨ་ནི་བཟོ་སྟེ་ལོ་གསུམ་དེ་ཅིག་ཡར་ཏེ་ད་རེས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་བཞེངས་ཚར་ཏེ་སྦེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལས་དབང་འདུས་ཕོ་བྲང་ཁུ་བྱུག་ལ་དགོན་པ་ལུ་བཞུགས་དང་གཅིག་ཁར་ལས་མགོན་གྱི་གསེར་སྐུ་ཅིག་ཡང་ཞུ་ཡི། ཏེ་མཐོང་གྲོལ་ཞུ་བའི་ལམ་ཁར་ལུ་བི་ས་གི་མི་སེར་ཚུ་གིས་རང་ལུགས་སྔར་སྲོལ་བཟང་པོའི་ཐོག་ལས་ཇ་ཆང་དང་མར་ཆང་གི་བཅའ་སྒྲིག་ཚུ་རྐྱབ་སྟེ་སྦེ་ཉི་མའི་གསོལཝ་འདི་བཀྲ་ཤིས་ལུང་པ་ལུ་སྦེ་དྲངས་ཡོདཔ་ད་ཁོང་ར་མི་སེར་ཚུ་ཡང་དད་པ་དང་མོས་གུས་ཀྱི་སྒོ་ལས་དབང་ཞུ་བར་འཛོམས་ཡོདཔ་ཨིན་མས། ད་རེས་ཀྱི་གཟའ་སྐར་ཕུན་སུམ་ཚོགས་པའི་ཉིནམ་འདི་ལུ་ཁུ་བྱུག་ལ་གི་ལྷ་ཁང་གི་རྟེན་བཞེངས་ཀྱི་དོན་ལས་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཅིག་མཐོང་གྲོལ་དངོས་སུ་ཐིམ་ཕུག་ལས་ཞུ་སྟེ་ཡར་འབབ་པའི་ལམ་ཁ་ལུ་ང་བཅས་ནཱ་ལུ་བི་ས་གི་མི་སེར་ཆ་ཁྱབ་ལས་ཏེ་ནཱ་ང་བཅས་གཙོ་བོ་གསུམ་ཆགས་ཏེ་སྦེ་ནཱ་བཀྲ་ཤིས་ལུང་པའི་ནང་ཞུ་སྟེ་སྦེ་ནཱ་ལས་གསོལ་ཇ་ཅིག་ཏེ་དྲངས་མི་འདི་ལུ་ཏེ་ང་བཅས་ཡིད་ཆེས་དང་ག་ནི་ཡང་མེད་རུང་སོ་སོ་ཚ་ཁ་ཚུད་ཡོད་རུང་མེད་རུང་ཏེ་ང་བཅས་རའི་རྟེན་འབྲེལ་གྱི་དོན་ལས་ནཱ་ལུ་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་དོན་ལུ་ཁུ་བྱུག་ལ་ལུ་བླམ་རྒྱ་མཚོ་གིས་སྦེ་ཏེ་དགོངས་འགྲེལ་ཐོག་ལུ་ཏེ་ང་བཅས་ནཱ་ལ་ལ་མ་ལུ་ལུས་པོའི་སྒོམ་དང་ཤ་དར་རྒྱས་ག་ལུ་ཡང་ཕན་མི་དོན་ལས་ཏེ་ཨ་ནི་སྦེ་བཞེས་གནང་མི་འདི་ལུ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་བཀྲ་ཤིས་ལུང་པ་ལས་ཉི་མ་གི་གསོལཝ་བཞེས་ཞིནམ་ལས་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་ཡི། ཏེ་ཁུ་བྱུག་ལ་དགོན་པ་འདི་དབང་འདུས་ཕོ་བྲང་རྫོང་ཁག་གི་ཆུ་འཛོམས་སའི་ཟམ་པ་ལས་ཁ་ཡར་ལྟ་ཀི་ལོ་མི་ཊར་12་དེ་ཅིག་སོ་ནམ་ཞིང་ལམ་བདའ་སྟེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་དགོན་པ་མ་ལྷོདཔ་ཅིག་ཁར་ན་ཧིང་བ་བི་ས་ལས་མི་སེར་རྩཝ་གཉིས་ཀྱིས་ཁོང་རའི་གཡུས་ཁ་ལས་ཀི་ལོ་མི་ཊར་6་དེ་ཅིག་གི་རིང་ལམ་ཁ་ལུ་བྱ་ཆ་འབག་འོང་སྟེ་སྦེ་ཕེབས་བསུ་ཞུ་ཡི། ད་རེས་ང་བཅས་ནཱ་གི་འོ་ན་ཧེ་རྒེད་འོག་འདི་ནང་ལུ་ཏེ་དུས་ཅི་གི་འགོ་དང་པ་ར་ནཱ་ང་བཅས་གདན་ས་ཁུ་བྱུག་ལ་ཁ་ལུ་བླམ་རྒྱ་མཚོ་ཁོ་ར་གི་དབུ་བཞུགས་ཀྱི་ཐོག་ལུ་འབད་རུང་ཏེ་ད་ཨ་ནི་བཟུམ་ཅིག་གི་ནཱ་ང་བཅས་ནཱ་ལུ་མཐོང་གྲོལ་ཨ་ནི་བཟུམ་སྦེ་ཞུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་མི་སེར་ག་ར་གི་ཁ་ཐུག་ལས་ར་གནམ་མེད་ས་མེད་དེ་ལུ་འདོད་པ་ཡོད་དེ་སྦེ། ཏེ་ད་རེས་ཡར་ལས་མར་ལུ་ང་བཅས་ཨ་ནི་གི་ནཱ་ཨ་ནི་སྦེ་བཅར་འོང་སྦེ་ཏེ་ནཱ་བྱ་ཆ་ཅིག་སྒྲིག་སྦེ་ཏེ་ཨ་ནི་ལམ་ཁ་ལུ་ཨ་ནི་སྦེ་འོང་ཡི་ཟེར་ཞུ་ནི་ལགས། ལགས། དེ་ནང་རྩཝ་ག་དེམ་ཅིག་ཡོད་ལགས་ཡ། ང་བཅས་ནཱ་ལུ་རྩཝ་གཉིས་རེ་ཨིན་ལགས། བྱ་ཆ་འབག་མི་འདི་རྩཝ་གཉིས་ཡོད་ལགས། ལགས། མ་པ་ཡར་ལུ་ག་དེམ་ཅིག་ཡོད། ང་བཅས་ཡར་ལུ་གོང་མ་པ་གོང་མ་33་དེ་ཅིག་ཡོད། ཏེ་ཁུ་བྱུག་ལ་དགོན་པ་འདི་ན་ཧི་རྒེད་འོག་ནང་ལུ་ཆགས་ཏེ་ཡོདཔ་ཨིན་མས། ཏེ་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་བའི་སྐབས་དེ་ནང་ལུ་མ་ཎི་བགྱང་པར་འོང་མི་ཁོང་མི་སེར་ཚུ་དང་དགོན་པ་འདི་ནང་གི་བླམ་དང་སློབ་ཕྲུག་དགེ་སློང་ཨ་ལུ་ཚུ་དེ་ལས་ལྷ་ཁང་འདི་ནང་ལུ་ལཱ་འབད་མི་མི་སེར་ཚུ་གིས་སྦེ་གསོལ་བ་གསོལ་འདེབས་ཀྱི་ཐོག་ལས་ཞུ་ཡི། དེ་གི་ཤུལ་ལས་ར་བཞུགས་གྲལ་ཕུན་སུམ་ཚོགས་ཀྱི་ལས་རིམ་ཚུ་གོ་རིམ་བཞིན་དུ་སྦེ་ཞུ་ཡི། ཏེ་ང་བཅས་ར་མཛད་སྒོའི་རྟེན་འབྲེལ་གྱི་རིམ་པ་ག་ཅི་ར་འབད་རུང་འགོ་འདི་བཞུགས་གྲལ་ཕུན་སུམ་ཚོགས་ཀྱིས་བཙུགས་དགོ་མི་འདི་ཡང་། འདི་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་གསུང་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་མི་འདི་ད་ག་ཅི་ར་འབད་ས་ཅི་རུང་ལེགས་ཤོམ་ཅིག་འབད་ནི་ཨིན་ས་ཅིན་དང་པ་ར་གཟའ་སྐར་ཅིག་བལྟ། ཏེ་དེ་ལས་གཟའ་སྐར་འདི་ཚེས་གྲངས་དང་གཟའ་སྐར་འདི་ཚུ་ཨ་ནེམ་ཅིག་ཁར་བཏུབ་པས་ཟེར་ཞུ་ནི། ཏེ་དེ་ནང་ལུ་ཏེ་གོ་ས་ཟེར་ནི་འབད་རུང་ག་ཅི་འབད་རུང་ཏེ་དེ་གི་རྟེན་འབྲེལ་ཅིག་འགྲིག། ཏེ་ཨ་ནི་རྟེན་འབྲེལ་འགྲིག་ས་ལུ་ཏེ་དང་པ་མགྲོན་དྲི་ཟ་དེ་ལས་གསོལ་ཇ་འབྲས་སིལ་ལ་སོགས་པ་འདི་ཚུ་ཏེ་བྱ་བའི་རིམ་པ། དེ་ལས་དེ་གི་ཤུལ་ཤུལ་ལས་ང་བཅས་ར་ཡུལ་ལྷ་གཞི་བདག་ཆ་ཁྱབ་ལུ་ཏེ་དང་པ་ཇ་འདི་གི་སྐྱབས་གནས་དཀོན་མཆོག་གསུམ་ཆ་ཁྱབ་ལུ་ཕུལ་ནི། དེ་གི་ཤུལ་ཤུལ་ལས་ཇ་བཞེས་ཚར་བའི་ཤུལ་ཤུལ་ལས་ཏེ་མར་ཤ་བཀལ་ཏེ་གི་དེ་གིས་ང་བཅས་ར་གི་ཡུལ་འདི་གི་ཡུལ་ལྷ་གཞི་བདག་ཏེ་གནས་གསུམ་མཁའ་འགྲོའི་ཚོགས་ཆ་མཉམ་ལུ་ཏེ་དེ་ཕུལ། ཏེ་ཨ་ནི་གི་ཤུལ་ཤུལ་ལས་དར་ཁ་ཅིག་ཞུ་ནི། ཏེ་དར་ཁ་འདི་ད་ད་རེས་ནངས་པ་ནཱ་ང་བཅས་ར་ཁུ་བྱུག་ལ་བཟུམ་ཅིག་ར་ཨིན་ས་ཅི་རུང་ཨ་ནི་དར་ཁ་འདི་དང་ནཱ་གི་གནས་བདག་ཅིག་ནཱ་གི་འདི་གླང་ཁྲབ་ཟེར་ཏེ་ཨ་ནི་གིས་གཅིག་སྦེ་ཡུལ་འདི་གི་ཏེ་དཀར་ཕྱོགས་ལུ་དགའ་བའི་ལྷ་ཆ་ཁྱབ་ལུ་ང་བཅས་ཀྱིས་ད་རེས་ནཱ་ལས་ཏེ་ལྷ་ཡི་བ་དན་དཀར་པོ་ཅིག་ཕུལ་དོ། ཨ་ནི་ཕུལ་ནུས་པ་ལ་བརྟེན་ཏེ་གིས་ཏེ་ང་བཅས་ཏེ་དགེ་འདུན་འདི་ནང་ལུ་དུས་ནམ་ཡང་ཏེ་ཆོས་སྲིད་ཀྱི་བསྟན་པ་མི་ཉམས་པར་སྲུང་དགོ་ཟེར་བའི་གི་སྙན་ཅིག་ཞུ་སྦེ་འབད་ཨ་ནི་སྦེ་འབད་ཡི། ད་ཨ་ནི་གི་ཤུལ་ཤུལ་ལས་ཏེ་དེ་ལས་དང་པ་ཆང་རྐྱབ་ཅིག་དྲངས། དེ་ཤུལ་ཤུལ་ལས་བཞུགས་གྲལ་གདོང་མ་ལས་མར་སྦེ་འགོ་བཙུགས་ཏེ་གིས་འབད་མི་འདི་ཚུ་ཏེ་ག་ར་ད་ད་རིས་ཉིནམ་འཛོམས་མི་ཆ་ཁྱབ་ཏེ་དང་པ་བཞུགས་གྲལ་འབད་མི་གི་སློབ་དཔོན་ཅིག་འོང་སྟེ་དེ་ལས་དེ་ནང་ལུ་རྟེན་འབྲེལ་བརྩི་མི་གི་མི་འདི་ཅིག་ཕོ་མོ་ག་ཅི་ར་ཨིན་ས་ཅི་རུང་སྟེ་དེ་ལས་དེ་གི་གཉེན་ཉེ་ང་བཅས་ར་གི་གཡུས་ཁ་གི་ཁྱིམ་མཚེས་ག་ར་འཛོམས་ཏེ་གིས་འབད་ས་ལུ་ཏེ་བཞེས་སྒོ་ཧམ་མ་འདྲཝ་ཆ་མཉམ་འདི་དེམ་ཙང་ཙ་ར་དྲངས་ཏེ་གིས་ཏེ་ནམ་ཅིག་ལེགས་ཤོམ་འབད་མི་གི་རྟེན་འབྲེལ་འདི་མ་འཆུག་པར་སྡོད་ནི་གི་དོན་ལུ་ད་ཏེ་དེ་ལས་ཏེ་ལོངས་སྤྱོད་ཕུན་སུམ་ཚོགས་པ་སྦེ་བྱུང་ནི་གི་རྟེན་འབྲེལ་ལུ་ཨ་ནི་སྦེ་བཟོ་བཟོཝ་ཨིན། ཏེ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་འདི་མཇུག་བསྡུ་ཞིནམ་ལས་མཐོང་གྲོལ་གྱི་རབ་གནས་མཛད་ནི་གི་བཅའ་སྒྲིག་ཚུ་རྐྱབ་ཨིན་མས། ཏེ་བཅའ་སྒྲིག་རྐྱབ་མི་ཚུ་ཡང་མང་ཤོས་ཅིག་ར་ན་ཧིང་རྒེད་འོག་གི་མི་སེར་ཚུ་ཨིནམ་ད་ཁོང་མང་ཤོས་ཅིག་ར་ཁུ་བྱུག་ལ་དགོན་པ་གི་ལྷ་ཁང་འདི་གསར་བཞེངས་འབད་བའི་སྐབས་ལས་འདི་ནང་ལུ་ལཱ་འབད་མི་ཚུ་ཨིན་མས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཧེ་མ་ཆོས་རྗེ་ངག་དབང་ཆོས་རྒྱལ་གྱིས་གདན་ས་བཏབ་གནང་གནངམ་ཨིན་མས། མ་པ་ངག་དབང་ཆོས་རྒྱལ་གྱིས་གདན་ས་བཅགས་ས་ཅིག་འདི་ག་ཏེ་གི་གནས་ཆེ་ར་ཆེ། ཨིན་ཏེ་ར་འབད་ས་ཅིག་རུང་ལྷོ་མོན་ཁ་བཞི་འདི་དབང་དུ་བསྡུ་ནི་འདི་དབང་འདུས་ཕོ་བྲང་གི་རྫོང་འདི་བཞེངས་ས་ཅིག་ལས་བརྒལ་བཙུགས་མ་ཚུགས་པས་ལགས། ད་ཨ་ནི་བཙུགས་ནི་གི་ལུང་བསྟན་འདི་ངག་དབང་རྣམ་རྒྱལ་ཡར་འཆི་མེད་ལྷ་ཁང་བྱོནམ་ད་ཡར་ལས་ཀྱི་འདི་གཞན་གྱིས་མ་གཟིགས་པར་ཁོ་ར་རྐྱངམ་གཅིག་གིས་གཟིགས་ནུག། མི་ནགཔ་ཅིག་གིས་མར་ཐེད་དང་ཆུ་བོ་གཉིས་འདུས་ཀྱི་བྲག་འདི་གུ་ལུ་རྫོང་གཞི་ཅིག་བཞེངས་པ་ཅིན་དཔལ་ལྡན་འབྲུག་པའི་གི་བསྟན་པ་དར་ནི་གི་ལུང་བསྟན་ཡོད་ཟེར་གསུངམ་ད། ཏེ་དེ་ལས་མར་ལས་སྦེ་ནཱ་ཁུ་བྱུག་ལ་བྱོན་ནུག། ཏེ་མར་ལས་ཀྱི་འདི་ཁོ་ར་གཟིགས། ད་ནཱ་གི་འདི་གཞན་ཅིག་ལུ་བལྟ་སྟེ་གིས་ཆ་མཉམ་གྱིས་ཤེསཔ་ཅིག་མ་བཟོ་བ་ཅིན་ཁོ་གིས་དེ་སྦེ་བཟོ་རུང་གཞན་གྱིས་ཆ་བཞག་མི་ཚུགས་ཟེར་ཐུགས་བཞེད་གནང་སྟེ་གིས་ཏེ་ཁོ་ར་མ་གཟིགས་པར་ཕྱག་ཞུ་མི་ཚུ་ལུ་མར་ཨ་མ་གི་སྤོ་ཏོ་འདི་གུ་ལུ་ག་ཅི་འདུག་བལྟ་ཟེར་གསུངམ་ད་ཏེ་ད་ལྟོ་དབང་འདུས་ཕོ་བྲང་ཕྱག་མཛོད་ཀྱི་ས་གོ་འདི་ནང་ལུ་བྱ་རོག་བཞི་ཨ་ནི་སྦེ་འཕུར་ཏེ་སྦེ་སྡོད་ནུག་ཟེར་ཨིན་མས། ཏེ་ཁོང་བལྟ་སྡོད་སྡོད་པ་ར་དེ་ཚུ་གཅིག་ཤར་ལས་ཕར་སོང་གཅིག་ལྷོ་ཁ་ཐུག་ལུ་སོང་ཕྱོགས་བཞི་སྦེ་འཕུར་ཡར་སོ་ཡི་ཟེར། ཏེ་ནཱ་དགོངས་སྐོར་ཞུཝ་ད་ད་ཨ་ནི་ལན་གྱི་བྱ་རོག་གདོང་བཞི་ཁ་བཞི་འདི་ཨིན། ད་དུས་ཚོད་ར་མར་ཨིན་ཅི་མིན་ཅི་གདན་ས་ཅིག་བཅག་དགོཔ་འདུག་ཟེར། ཏེ་ནཱ་ལས་མར་ཕྲང་སྟེ་ར་བྱོན་ཏེ་གིས་ཕྱོགས་ཕྱོགས་གཞན་གྱི་གྲྭ་ཚང་ཆ་ཁྱབ་འདི་ངག་དབང་རྣམ་རྒྱལ་ཁོ་ར་གིས་ཞལ་བཀོད་རེ་གསུངས། ཨ་ནི་སྦེ་འབད་ཟེར་ཡི་ཚུ་མ་གསུངམ་མ་གཏོགས་དབང་འདུས་ཕོ་བྲང་གི་རྫོང་གཞི་འདི་ཁོ་ར་གིས་ར་བཞེངས་གནང་གནངམ་ཨིན། ང་བཅས་ལྷོ་མོན་ཁ་བཞི་དབང་དུ་བསྡུ་བའི་རྟེན་འབྲེལ་འདི་ཨ་ནཱ་ལས་བྱུང་བྱུངམ་འབད་ནི་འདི་གིས་ཏེ་ནཱ་གི་འདི་ཁག་ཆེ་ར་ཟེར་ཞུ་ནི། ཏེ་ལྷ་ཁང་འདི་གདན་ས་བཏབ་གནང་ཞིནམ་ལས་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་གསོ་ཤོར་ཡོདཔ་ལས་ང་བཅས་རའི་འགྲོ་བ་སེམས་ཅན་ཚུ་གི་ཁ་རྗེ་དང་བསོད་ནམས་ལས་གྲུབ་པའི་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དམ་པ་ཐིམ་ཕུག་ལྕང་སྒང་ཁ་གི་བླམ་རྒྱ་མཚོ་གིས་སྦེ་ཁས་བླངས་ཐོག་ལས་ཉམས་གསོ་ཞུ་ཡོདཔ་མ་ཚད་ན་ཧིང་རྒེད་འོག་གི་མི་སེར་ཚུ་གིས་ཡང་ཞབས་ཏོག་ཞུ་ཡོདཔ་ཨིན་མས། ཏེ་ད་ལྷ་ཁང་འདི་ཏེ་ད་ཉམས་ར་ཉམས་གསོ་འདི་ཏེ་ག་ཅི་དེ་སྦེ་རྩིགཔ་ག་ཨ་ནི་སྦེ་ཉམས་ཡར་སོང་། ཉམས་ར་ཉམས་གསོ་སྔོན་མ་ལས་ར་བྱུང་གེ་རུང་ཐུགས་ཁར་མ་བཀལཝ་མེན། བཀལ་ཡི། རུང་ཡང་རུང་ཁག་མིན་ནུག། བཏང་ནི་མང་སུ་ཅིག་སྦེ་ཏེ་ལེན་མི་སླབ་ཏེ་མང་སུ་སྦེ་སྦེ་ཨ་ནི་འབད་ནི་འདི་གིས་ཏེ་མནོ་སྟེ་ད་ང་བཟོད་མ་ཚུགས་པར་ཏེ་དེ་ལས་ཨ་ནི་ལོག་ར་ཏེ་ང་ཕར་ཧོང་ཚོ་ལས་ཤིང་ཆ་འདི་ཕར་ཧོང་ཚོ་ལས་རྐྱབ་ཨིན། ནཱ་མི་ནངམ་འབད་བ་རུང་ཁོང་ར་ད་ཁོང་ར་ལགཔ་འཐེན་ཏེ་ཁག་མི་ལྷོད་པས། འབད་ཚུགས་མིན་ནུག། ཏེ་ད་དེ་གི་གདོང་ཁ་འདི་ཕོག་ནི་འདི་ང་བཅས་བླམ་ཆོསཔ་གུ་ར་ཕོག་པས་མནོ་སྟེ་ད་རྩ་འགེངས་ཏེ་བཟོད་མ་ཨ་ནི་ནེམ་འབད་དེ་གིས་ད་ལྷ་ཁང་འདི་སྔོན་མ་གི་ག་ཨིན་མི་འདི་གུ་ར་ཨིན། བྱམ་སྔོན་མ་བྱམ་དཀྲོག་ར་མ་དཀྲོག། སྔོན་མ་ངག་དབང་ཆོས་རྒྱལ་སྐབས་ལུ་རྐྱབ་མི་གི་བྱམ་འདི་མ་དཀྲོག་པར་ཨ་ནི་གུ་ལས་ར་ད་རུང་དེ་བྱིན་རླབས་རྐྱབ་ནེམ་འབདཝ་མེན་ནོ། ཨ་ནི་ཁ་ནེམ་འབད་ཞིནམ་ད་ཨ་ནི་གུ་ལས་ར་རྩིགཔ་ལེན་ཏེ་གིས་སྦེ་རྐྱབ། ཨ་ནི་འབདཝ། ད་ངག་དབང་རྣམ་རྒྱལ་གྱི་བསྟན་པ་འདི་ཉམས་པ་ཅིན་ང་བཅས་རྒྱལ་ཁབ་འདི་ནང་ལུ་མི་སེར་འབད་རུང་ག་ར་སྟབས་བདེ་ཏོག་ཏོ་ཅིག་མི་འོང་མནོ་བའི་གི་གནམ་མེད་ས་མེད་སྙིང་སྟོབས་སྐྱེད་ཅི་ཟེར་ཞུ་ནི་ཁོ་གིས། ཏེ་མཐའ་མཇུག་ཁར་ད་ཡུདཔ་ཅིག་ཧ་ལམ་གནམ་ལོ་2021ལས་འགོ་བཙུགས་མི་འདི་གིས་ཏེ་དུས་ཚོད་སོངམ་ད་ཏེ་ག་ར་གིས་གཟིགས་ས་ཨ་ནེམ་ཅིག་གྲུབ་མི་འདི་ཏེ་མཇུག་རེ་ཐད་ཁར་འདི་ཁོ་ར་གིས་ཕར་ཕར་བྱོན་ཧང་ཚུར་ཚུར་བྱོན་ཧང་རེ་འབདཝ་ད་ཏེ་གཞན་གྱིས་མ་འབད་ཟེར་ཞུ་ནི་མིན་ནུག། ཏེ་བུང་འདི་ཏེ་ཁོ་གིས་དཀའཝ་སྤྱད་དེ་སྤྱད་དེ་གིས་འབད་མི་རྩ་དང་སྤུ་ལས་ར་མེད་ཟེར་ཞུ་ནི་ཨིན་ལགས། ཏེ་དེ་རྐྱབ་པའི་ནམ་དུས་ལུ་ཏེ་བླམ་མ་གིས་ང་ལུ་གསུངས་ཏེ་ང་རའི་ཁ་ཐུག་ལས་འབད་རུང་ཏེ་མི་སེར་ཚུ་ལུ་གོ་བརྡ་སྤྲོད་དེ་གིས་སྦེ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་ཏེ་ཕྱག་ཞུ་དགོ་པས། མི་སེར་ཚུ་ལུ་ཞུ་བ་ལས་བརྟེན་ཏེ་གིས་ཏེ་མི་སེར་ཚུ་གི་ཁ་ཐུག་ལས་ག་ར་ཏེ་འུ་ལག་ཟླཝ་རེ་རྐྱབ་ནི་སྦེ་ཁོང་ར་གིས་ག་ར་ཁ་ལང་ཁུ་འདྲོངས་ཏེ་གིས་སྦེ་ཏེ་ལོ་ར་གུང་པ་རེ་གིས་ཏེ་འུ་ལག་ཟླཝ་རེ་ཏེ་ག་ར་རྒྱ་སྐྱེད་སྦེ་ཅོག་འབག་སྟེ་གིས་སྦེ་ཏེ་ནཱ་ལུ་ཏེ་རི་ཁ་ལས་མར་ཤིང་ཆ་བཏོན་མི་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི། ཏེ་ལྷ་ཁང་ནང་ན་གི་ཀ་ཆེན་ཚུ་ཡང་ག་ར་པ་ཏྲ་བརྐོ་སྟེ་ཨིནམ་ལས་ཁོང་པ་ཏྲ་བརྐོ་མི་ཚུ་ཡང་ལོ་6དང་7གྱི་བར་ན་ལྷ་ཁང་འདི་ནང་ལུ་ལཱ་འབད་ཡི་ཟེར་ཨིན་མས། ང་གིས་མ་པ་ནཱ་ལྷ་ཁང་གཉིསཔ་འདི་དེ་ག་ལས་ནཱ་ཞུ་ཅི་ལགས། བཟའ་འཐུང་དང་དེ་ཚུ་ནཱ་པུ་ར་བླམ་ཁོ་ར་ལས་ཨིན་ལགས། ཏེ་སྡོད་ནི་ནཱ་སྡོད་པས་ལགས་བླམ་ཁོ་ར་གིས། ང་ཆོས་སུ་དེ་ལས་ཡར་དགེ་སློང་གི་ཨ་ནི་ཐོད་སྐམ་སྐམ་ལེམ་འདི་ཨ་སྐུ་དེ་ལས་མ་གི་མཆོད་བཤམ་སྦོམ་དེ་ལས་འབྲུག་ཁྱིམ་ཨ་སྐུ་ཨིན་ལགས། དེ་ལས་ཀ་ཆེན་མ་འོག་ཐོག་གི་ཐོག་ཁ་གི་ཀ་ཆེན་ང་དང་པགཔ་སྒོང་ཤིང་ཟེར་ཅིག་ཡོད་ནི་གུ་གུ་ཨིན་ལགས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ནང་ལུ་ཧེ་མ་འབད་བ་ཅིན་སློབ་གྲྭ་མེན་པར་གཡུས་ཁའི་ཆོསཔ་གཉིས་གསུམ་ཅིག་གིས་ལྷ་ཁང་འདི་བདག་འཛིན་འབད་དེ་ཡོདཔ་ཨིན་རུང་ད་རེས་ནངས་པ་གཞུང་གྲྭ་ཚང་གིས་ལྷ་ཁང་འདི་རྩ་ཆེ་ཧིང་དང་འཁྲིལ་ཏེ་འདི་ནང་ལུ་དགེ་སློང་ཨ་ལུ་20དེ་ཅིག་བཙུགས་གནང་སྟེ་སྦེ་འཛིན་གྲྭ་ཡང་བརྒྱད་པ་ཚུན་ཡོདཔ་ཨིན་མས། ད་ཏེ་ཆོསཔ་ཕི་ལ་ནི་སི་ཅིག་སྡོད་དེ་ད་ཨ་ནི་སྦེ་སྡོད་དེ་ནཱ་བུམ་དེ་མ་སེབ་ཅིག་བཟུང་ནི་ཡོད་པས་སྦེ། དེ་ནས་ང་བཅས་ཡང་སྤུ་ན་ཁ་ལས་མར་སྐྱབས་རྗེ་རིན་པོ་ཆེ་གི་ཞབས་ནས་དེ་ནང་ལུ་ཨ་ནི་སྦེ་ ཕར་བདེ་ཆེན་པ་ཏྲ་ལས་ཏེ་ནི་ཁོང་ཞལ་གྲངས་དྲུག་ཏེ་ང་བཀལ་ཞལ་གྲངས་བདུན་སྦེ་ད་ནཱ་ཨ་ནི་སྦེ་འོང་ཡི། ད་ནངས་པ་ཏེ་ད་ལོ་ཤུལ་མ་སྐྱབས་རྗེ་རིན་པོ་ཆེ་ལུ་ཞུ་སྟེ་ལོ་སློབ་གྲྭ་ཁ་སྐོང་ཏེ་ད་རེས་ག་ར་བསྡོམས་ཏེ་ཁལ་གཅིག་དེ་ཅིག་རྩིས་ཡོད། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་བཞེངས་པའི་སྐབས་དགོན་པ་འདི་ནང་ལུ་སྣུམ་འཁོར་གྱི་ལམ་མེད་པར་དཀའ་ངལ་ཐོན་མི་ལུ་བརྟེན་ཏེ་བླམ་རྒྱ་མཚོ་གིས་དང་པ་ར་སོ་ནམ་ཞིང་ལམ་ཅིག་བསལ་ཡོདཔ་ཨིན་མས། ཏེ་ལམ་འདི་ད་ད་གིན་ཏེ་དེ་ལམ་འདི་བསལ་ནི་སྦེ་ནེམ་འབདཝ་ད་ཏེ་ཨ་ནཱ་ཡར་གྱི་དཔལ་འབྱོར་དང་བློ་རྐྱབ་འབདཝ་ད་ཏེ་ང་གི་ལིམ་ཅིག་འཚོལ་བར་སོང་འབདཝ་ད་ཁོ་སླབ་སྟེ་ཨ་ད་གི་ལིམ་གྱིས་དོ་མི་རིང་། དེ་བ་ལམ་ཅིག་ར་བསལ་ད་བྱག་མེད་པ་ཅིན་ཏེ་ལམ་སྦེ་བསལ་ད་པ་ཅིན་ཏེ་ཁོ་གིས་རུང་དུས་སང་ཏི་རུ་སྦོམ་ཅིག་བྱིན་ཏེ་ཏེ་ད་ཨ་ནེམ་སྦེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་ལམ་འདི་བསལ། ཏེ་དེ་ལས་ང་གིས་ལྷ་ཁང་འདི་འགོ་བཙུགས་བཙུགསཔ་ཨིན། ད་ཨ་ནི་འབདཝ་ད་ཏེ་གཞུང་གིས་མ་དངུལ་འདི་གནང་ནི་འདི་ད་གནང་ཡི། ཏེ་ད་ཏི་རུ་འབུམ་གཅིག་སྟོང་ཕྲག་ཁལ་གཅིག་957། བླ་མའི་གཟིམ་ཅུང་འདི་གི་ཤིང་ཆ་བཞུགས་བླ་མའི་གཟིམ་ཅུང་འདི་བཅོ་ནི་སྦེ་ད་སྦོམ་འདི་ར་འདི་བཅོ་མི་ཚུགས་ནི་མས། ཏེ་ཨ་ཙི་ལོ་བལྟ་ཞིནམ་ལས་བ་འཇུ་ལོ་ཤིང་ཤུལ་ལས་ནེམ་སྦེ་གེ་སོ། ད་ཨ་ནི་འབད་ཞིནམ་ལས་ཏེ་དེ་ལས་ང་ར་གིས་ད་ཤིང་ཆ་འགོ་བཙུགས་ཏེ་ཤིང་ཆ་རྐྱབ་སོངམ་རྐང་མེད་ཆུ་ཡར་སྤེལ་ལས་ལ། ཏེ་ཨ་ནི་སྦེ་རྐྱབ། ཏེ་ཨ་ནི་སྦེ་ལམ་འདི་ཕྱེད་དང་སྐོར་དང་ཅིག་བཏོན་སྦེ་སྦེ་ཏེ་ཨ་ནི་སྦེ་ལམ་འདི་ལུ་ཡོདཔ་འདི་འབུམ་12་དེ་ཅིག་ཡར་སོང་འདུག་ལགས། 12་དང་སྟོང་ཕྲག་60་དེ་ཅིག་ཨ་ནི་ཅིག་སྤྲོད་སྦེ་སྦེ་ཏེ་ལམ་འདི་བཏོན། ཨ་ནཱ་བསྐྱལ་སྦེ་སྦེ་ཏེ་ལམ་བཅོ་ཏེ་ཨ་ནི། ཏེ་བླ་མ་གིས་དེ་བསལ་ཞིནམ་ལས་ཏེ་ད་ང་བཅས་ར་ཁུ་བྱུག་ལ་ལྷ་ཁང་འདི་བཞེངསམ་ད་འདི་ཏེ་ད་སྟབས་བདེཝ་གནམ་མེད་ས་མེད་སྦོམ་ཡོདཔ་འདི་ཕར་བཞག། ཏེ་ང་བཅས་ནཱ་གི་ཁུ་བྱུག་ལ་གི་མི་སེར་ཏེ་གུང་པ་14་15་དེ་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཐོགས་ཅི་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ནཱ་ལས་དགོན་སྡེ་སྤང་ཤོར་དགོན་པ་གླང་མི་སེར་ཁ་བྱང་ནག་དགོན་པ་ཏེ་ནཱ་ལས་ཕར་ཤོ་བ་དགོན་པ་ཡོད་ཅིག་དགོན་སྡེ་ཁག་བཞི་དེ་ཚུ་ལུ་ཏེ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཅི། ད་ཨ་ནི་འབདཝ་ལས་ཏེ་ནི་ང་བཅས་ར་ཏེ་ག་ར་དགོན་སྡེ་འདི་བྱིན་རླབས་ག་དེ་ཅིག་ཆེ་སྟེ་གིས་འབད་རུང་ག་ར་རྐང་མེད་ཅིག་ཕུལ་བར་འགྱོ་དགོ་པས་མནོ་སྟེ་འབད་རུང་ཏེ་མི་འདི་ཚུ་ད་རེས་ནངས་པ་གི་མི་འདི་ཚུ་རྒྱུ་ག་ནི་ཅིག་ར་སྦོམ་སྟེ་ཡོད་རུང་ཏེ་ད་ལམ་འདི་མེད་པ་ཅིན་ཏེ་ཁོང་གིས་ཏེ་རྐངམ་སྤར་ཏེ་གིས་ཏེ་དང་པ་བཟུམ་སྦེ་དཀའཝ་སྤྱད་འགྱོ་ནི་རུང་གནམ་མེད་ས་མེད་ལཱ་ཁག་འདུག། ཏེ་ལམ་འདི་ར་ཡོད་ཤེས་ཏེ་འདི་ཏེ་ང་བཅས་ར་གི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་མི་སེར་ཆེ་འབྲིང་ཆུང་གསུམ་ག་ར་འབད་ཟེར་ཅི་རུང་ཏེ་དེ་ལས་ག་ར་གིས་དད་དང་མོས་གུས་བསྐྱེད་དེ་གིས་སྦེ་ད་ནཱ་ཁུ་བྱུག་ལ་གི་ལྷ་ཁང་འདི་ཕར་བཞག། ཏེ་གླང་མི་སེར་ཁ་དང་ཡར་ལས་ཕར་དགོན་སྡེ་གཞན་ཚུ་ནང་ལུ་ག་ར་གིས་ཏེ་ཞབས་ཏོག་འབད་བར་ལྷོད་ཚུགས་པས་ཟེར་ཞུ་ནི། ཨ་ནི་གི་ཕན་པ་གཅིག་གིས་མ་ཐོབ་ཕན་པ་ལྔ་དང་དྲུག་གནམ་མེད་ས་མེད་ཏེ་ཐོབ་མ་ཚད་ཅིག་ང་བཅས་མི་སེར་ལུ་ག་ར་ལུ་ཏེ་འབྲེལ་བ་འཐབ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི། ཏེ་ཁུ་བྱུག་ལ་དགོན་པའི་ལྷ་ཁང་དང་དགོན་ཁྱིམ་དེ་ལས་སློབ་གྲྭ་ཨ་ལུ་ཚུ་བཞུགས་སའི་གྲྭ་ཤག་ཚུ་ག་ར་གསརཔ་རྐྱབ་མི་ལས་བརྟེན་ཏེ་དེ་ནང་ལུ་དཀའ་ངལ་ལེ་ཤ་ཅིག་ཐོན་ཏེ་ཟད་འགྲོ་ས་ཡ་སྦེ་བཏང་ཡོདཔ་ལས་ད་རེས་གྲུབ་འབྲས་དེ་ཡང་ལེགས་ཤོམ་སྦེ་ཐོན་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནི་དང་དེ་ནང་ལུ་ལས་མགོན་གྱི་གསེར་སྐུ་ཅིག་བཞེངས་པའི་སྐབས་ལུ་ཡང་དད་ཅན་གྱི་མི་སེར་ཚུ་གིས་ཞལ་འདེབས་ཕུལ་མི་ལས་བརྟེན་ཏེ་མ་དངུལ་གྱི་དཀའ་ངལ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ད་རུང་ཕྱི་ལས་ནི་འབད་བ་གིས་ཏེ་ད་རུང་དྲག་ཤོས་ཚོགས་པའི་གི་སྔོན་མ་འབུམ་གཅིག་གནང་ཡི། ལོ་ཤུལ་ཤུལ་ཨ་ཞེ་ཕི་ད་དང་ཁོ་ར་ཆ་ཏེ་ང་ར་ཕར་ག་ནི་མ་ཞུ་རུང་ཁོ་གིས་ཁོ་ཁྱོད་ག་དེ་སྦེ་ར་འབད་འོང་ག་ཟེར་ཏེ་ང་ནི་འབད་ནི་ཟེར་ཏེ་རུང་འབུམ་གཉིས་གནང་སྟེ་འབུམ་གསུམ་ཡར་སོང་། ཏེ་དེ་ལས་ད་ནཱ་ལས་མགོན་སྐུ་གཅིག་བཞེངས་ཏེ་གསེར་སྐུ་ནེ་པཱལ་ལས་བཞེངས་བཏོན་འབདཝ་ད་ཏེ་ཨ་ནི་ལས་འབུམ་བརྒྱད་ཡར་སོང་། ཏེ་འབུམ་བཞི་རུང་དྲག་ཤོས་ཚོགས་པའི་གནང་ཡི། འབུམ་གཅིག་ང་ར་ལས་གཅིག་ལས་བརྒལ་བཏོན་མ་སོང་། འབུམ་གསུམ་ཨ་ནཱ་མཚམས་སངས་རྒྱས་བསྟན་འཛིན་ཟེར་ད་རིས་ནཱ་ཡོད་པ། ཞབས་དྲུང་སྐུ་བཞེངས་མི་ཨ་ནཱ་ཁོ་བཏོན་སྦེ་འབད་རུང་ཕར་ལས་སྐུ་ཡང་ཁོ་ནེམ་སྦེ་སྦེ་ཏེ་ཨ་ནི་སྦེ་བཏོན། ད་ལྟོ་ལས་མགོན་གྱི་སྐུ་འདི་ཨ་ནི་བཙུགས་ཚུགས་ཅི། ཏེ་མར་འོག་ཐོག་གི་སྐུ་འདི་གུ་ཨ་ནི་11ཞལ་ཕི་ཊ་11ཨ་ནི་ཨ་ནཱ་ད་ལྟོ་ང་ཏེ་དྲག་ཤོས་རྡོ་རྗེ་ནོར་བུའི་ཕོ་རྒནམ་ཅིག་སྦེ་ཨ་བྱིམ་ཚེ་རིང་ད་ལྟོ་ནཱ་ཡོད་སྐོར་གྱི་ཨམ་འདི་ཨམ། ཏེ་ཨ་ནི་རུང་ཁོ་གིས་ཏེ་གྲོགས་རམ་ཚུ་ཁོ་ར་ལས་བཏོན་ནེམ་སྦེ་ཨ་ནི་ཏེ་ཁོ་གིས་བཞེངས་གནང་། ད་ལྟོ་མར་ཕར་འདི་ཨ་ནི་ཕར་ཆ་ཐོག་ཆེ་ཏོག་ཡོད་མི་ཨ་ནི་ཏེ་ཐོག་ཁའི་ལྡེབས་རིས་འདི་རུང་ཁོ་རྐྱབ་བྱིན་མི། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཐོག་ཚད་གཉིས་དང་དེ་ནང་གི་ནང་རྟེན་ཡང་ལྷ་ཁང་ཐོག་གོང་མ་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་དང་སངས་རྒྱས་སྟོང་གི་ལྡེབས་རིས། དེ་ལས་བླམ་རྒྱལ་བ་གོངམ་ཚུ་གི་སྐུ་འདྲ་དང་ལྷ་ཁང་ཐོག་གཉིས་པའི་ནང་ལུ་ནང་རྟེན་གཙོ་བོ་སྟོན་པ་དང་ཞབས་དྲུང་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ། དེ་ལས་གདན་ས་བཅགས་གནང་མི་བླམ་ངག་དབང་ཆོས་རྒྱལ་དང་གཞན་མི་རྩ་ཆེ་བའི་རྟེན་ཚུ་ཡོདཔ་ཨིན་མས། ཏེ་ཁུ་བྱུག་ལ་དགོན་པའི་མཚན་གཅིག་འདི་ཆོས་སྐྱོང་ཕོ་བྲང་ཟེར་ཡང་སླབ་ཨིན་མས། ཏེ་ད་རེས་ནངས་པ་དགོན་པ་འདི་ནང་གི་ལྷ་ཁང་འདི་གསརཔ་བཞེངས་མི་ལས་བརྟེན་ཏེ་ཁོང་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་དང་སློབ་དཔོན་ཚུ་ཡང་སེམས་ཁར་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ད་ང་བཅས་འདི་ད་ནཱ་ཧེ་མ་འདི་ནཱ་ལུ་ལཱ་ཨ་ཙི་རེ་ཐོན་ཡོད་ལགས། ད་ད་ནངས་པ་གྲུབ་འབད་ཞིནམ་ད་ལཱ་མི་ཐོན། ད་ང་བཅས་དཔེ་ཆ་འདི་ལེགས་ཤོམ་སྦེ་ད་སོང་ནི་རེ་བ་སྦོམ་ཡོད་ཟེར་ཞུ་ནི་ལགས། ཧེ་མ་ལཱ་ག་ཅི་ཟེར། ཧེ་མ་ནཱ་ལུ་ད་ང་བཅས་ཨ་ཙི་རེ་རྡོ་མེདཔ་ད་རྡོ་རེ་ཨ་ཙི་རེ་ཆ་རོགས་འབད་དོ་ལགས། དེ་ལས་ཤིང་བཏོན་ནི་ཨ་ནི་ཚུ་ག་ར་ང་བཅས་ཀྱིས་ཆ་རོགས་འབད་དགོ་ཟེར་ཨིན་ལགས། ཁྱད་པར་སྦོམ་ར་ཡོད་ལགས། ཧེ་མ་འབད་བ་ཅིན་ཆབ་གསང་མེད། དེ་ལས་བཞག་ནི་གསོལ་ཁྱིམ་མེད། ཐབ་ས་འདི་ཚུ་ག་ར་ང་བཅས་ཡོད་ཞིནམ་ང་བཅས་ཀྱིས་ཆ་རོགས་འབད་འབད་དེ་ལས་ཕྱི་ཁ་ལས་ལས་མི་ཚུ་དེ་ལས་ང་བཅས་ཀྱིས་ཆ་རོགས་འབད་འབད་ཨ་ནི་སྦེ་བཅའ་བཅའ་སྦེ་ལགས། ཏེ་ད་ནངས་པ་འདི་ག་ར་གྲུབ་སྦེ་འབད་ཟེར་ང་བཅས་གནམ་མེད་ས་མེད་དགའ་ཡི་ལགས། ལྷ་ཁང་པུ་ར་རྒྱབ་ཨིན་ལགས། དེ་ལས་ཁྱིམ་ཡང་ལྕགས་ཤོག་ཁྱིམ་ཅིག་ཡོད་ལགས། ཨ་ནི་འདི་ར་ཨིན་ལགས། དེ་ལས་ནཱ་འོང་སྟེ་ད་མ་ཨ་ནི་རྐྱབ་ཅི་ལགས་ཁྱིམ། ད་ཨ་ནི་རྐྱབ་དེ་ལས་ལྷ་ཁང་འདི་ཅིག་ཨིན་ལགས། ཏེ་དགོན་པ་འདི་ནང་ལུ་གློག་མེ་དང་འཐུང་ཆུ་གི་མཐུན་རྐྱེན་ལེགས་ཤོམ་སྦེ་ཡོདཔ་ཨིན་རུང་ལམ་གྱི་དཀའ་ངལ་ཡོད་མི་ལས་བརྟེན་ཏེ་ཁོང་གིས་གཞུང་ལས་རེ་བ་ཟེར་རུང་། སྤྱི་ལོ་2003ལུ་ད་བླམ་རྒྱ་མཚོ་ཁོ་ར་གིས་ལམ་འདི་ཨ་ནི་སྦེ་མར་ལས་ཏེ་ནཱ་ལྷ་ཁང་བཙུགས་ནི་དོན་ལུ་ལམ་འདི་ཨ་ནི་སྦེ་ཟེར་ཏེ་ཟེར་ཏེ་ཡོད། ཏེ་ད་བྱང་ལ་ཕར་ང་བཅས་ད་ལམ་འདི་ད་རྩ་དང་པོ་ལས་བདག་འཛིན་འབད་མ་ཚུགས་པར་ཏེ་ཆར་པ་གིས་ད་ཤེལ་ག་རི་མ་ཐེག་ཨ་ནི་སྦེ་ཏེ་དཀའ་ངལ་ཨ་ནི་སྦེ་བྱུང་། ཏེ་དགུན་འདི་རང་ནི་ཏེ་གནམ་སྐམ་འབད་ནི་འདི་གིས་ང་བཅས་ནཱ་མར་ཨ་ལུ་ཚུ་འཁྱིད་སྦེ་སྦེ་ཏེ་སེལ་སེལ་ཨ་ནི་སྦེ། ཏེ་བྱཱར་འདི་ག་རི་མ་ཐེག་པའི་སྒང་ལས་ཏེ་ཨ་ལུ་ཚུ་ནཱ་འབདཝ་ར་ཏེ་ང་བཅས་ནཱ་མར་འབག་སྟེ་ཨ་ནི་སྦེ་འགྱོ་མར་སྨན་ཁང་ནང་དེ་སྦེ་བསྐྱལ་ཨ་ནི་སྦེ་དེ་སྦེ་འབདཝ། ཏེ་ད་གཞུང་ལས་ད་ཨ་ནི་གི་ག་རི་ལམ་གྱི་མཐུན་རྐྱེན་ཅིག་གནང་ཚུགསཔ་ཅིག་ཡོད་པ་ཅིན་ཏེ་ད་སྲོག་ལན་ཅིག་ནང་ཨ་ལི་ཀ་ཏ་ཅིག་གནང་ཚུགས་པ་ཅིན་ག་ནི་བ་བཀའ་དྲིན་ཆེ་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བླམ་རྒྱ་མཚོ་གི་འགོ་འདྲེན་ཐོག་ལས་མ་ཎི་དུང་སྒྲུབ་ཉིནམ་15འབད་མི་ཅིག་ཡང་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་འགོ་བཙུགས་ཏེ་ཡོདཔ་ལས་དེ་ནང་ལུ་མ་ཎི་བགྱང་མི་150དེ་ཅིག་འཛོམས་ཡོདཔ་ཨིན་མས། མ་ཎི་བགྱང་མ་འོང་ཧིང་ལགས། ཏེ་ཚེས་གཅིག་ཚེ་ལས་ཏེ་རང་གི་དོན་དག་འཛུགས་དགོ་པས། ཏེ་ཁྱེད་ནེབ་ཆུམ་ཅིག་འབག་སྦེ་འོང་ཡི་ལགས། ཉིནམ་རེ་སྟོང་ནང་ཁྲི་ཕྱེད་དང་གསུམ་ཙམ་བགྱང་དོ་ལགས། མ་ཎི་སྦེ་མས། དེ་ནང་སྨོན་ལམ་འདི་ག་དེ་སྦེ་ར་བཏབ་དོ། སྨོན་ལམ་འདི་ཏེ་ཚེ་ད་རེས་ནད་ཅིག་སྦེ་དུས་དུས་མ་ཏེ་འཕགས་པ་ཐུགས་རྗེ་ཆེན་པོའི་གོ་འཕང་ཐོབ་བཅུག་མནོ་བའི་སྨོན་ལམ་བཏབ་དོ་ལགས། ད་རང་ཚེ་གང་ཡིན་ཏེ་ཡ་དང་དཔེ་རུ་ཅོ་ཅུ་ཏེ་སྨོན་ལམ་བཏབ་དོ་ལགས། ཏེ་མ་ཎི་ཉིནམ་15ཚང་སྟེ་སྦེ་མཇུག་བསྡུ་བའི་གཟའ་སྐར་ཕུན་སུམ་ཚོགས་པའི་ཉིནམ་ལུ་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་ཁོང་མི་སེར་ཚུ་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་མཇལ་ཁ་གནངམ་དང་གཅིག་ཁར་མཐོང་གྲོལ་གྱི་རབ་གནས་འདི་ཡང་མཛད་གནང་ཡི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་རིང་ཚད་ཕིཊ་37དང་རྒྱ་ཚད་ཕིཊ་75འབད་མི་འདི་ཟད་འགྲོ་ཡོངས་བསྡོམས་འབུམ་17ལྷག་ཙམ་ཅིག་བཏང་ཐོག་ལས་བཞེངས་ཡོདཔ་ཨིན་མས། ཏེ་ད་ལྟོ་འདི་ནང་གི་སོང་སོང་མ་གི་འབུམ་17དེ་ཅིག་གི་17ལྷག་ཙམ་ཅིག་གི་ཏེ་རྩིས་ནང་ལེན་ཅིག་ཡར་སོང་། ཏེ་འདི་ནང་ལས་ད་ང་རའི་ཁ་ཐུག་ལས་ཏེ་འབུམ་13དེ་ཅིག་ང་རའི་ཁ་ཐུག་ལས་བཏང་ཡི། ཏེ་འབདཝ་ད་ཏེ་འབུམ་གཉིས་གསུམ་ཅིག་འབད་མི་ཅིག་ཏེ་ཤེས་མི་ཚུ་གིས་ག་གིས་ཏེ་ཡོད་པ་ཡར་མེད་པ་མར་སྦེ་ག་ཡང་རབ་རུབ་བཏང་སྟེ་ཏེ་བྱིན་བྱིན་དོ་ང་ལུ། འདི་འབད་ནི་འདི་གིས་རང་གཅིག་གིས་སྦེ་ཏེ་ད་མཐོང་གྲོལ་འདི་གྲུབ་པའི་ཟེར་རྩ་ལས་ཞུ་ནི་མེད། ག་ཡང་ར་ང་བཅས་ར་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་འབད་མི་ཚུགས་པས། ཏེ་རྒྱབ་སྐྱོར་འདི་ཡོདཔ་ལས་བརྟེན་ཏེ་ག་ཡོད་པ་གིས་ལ་ལུ་གིས་ཏི་རུ་སྟོང་ཕྲག་ 50 60 བྱིན། ལ་ལུ་གིས་འབུམ་སྦེ་བྱིན་མི་ཐོནམ་མས། ལ་ལུ་གིས་རྔམ་བཅུམ་སྦེ་བྱིན་མི་ཐོནམ་མས། ཨ་ནི་འབད་ནི་འདི་གིས་མཐོང་གྲོལ་འདི་བཞེངས་ཚུགས་མི་གི་མི་གིས་བཞེངས་ཚུགས་མི་གིས་ད་རེས་ནཱ་མཇལ་ཁ་ཕུལ་ཚུགས་མི་འདི་ར་ཏེ་རྩ་བ་ར་མི་སེར་ཚུ་ཧ་ཏུ་ལས་རྒྱབ་སྐྱོར་རོགས་ནི་འདི་གིས་ཏེ་ཨ་ནི་ལས་བརྟེན་ཏེ་ང་རྐྱངམ་གཅིག་གིས་ཏེ་མཐོང་གྲོལ་འདི་གྲུབ་སྟེ་རྩ་ལས་ར་བཞེངས་མི་ཚུགས་པས་ཟེར་ཞུ་ནི། རིགས་ལྔ་ཨིན། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཡང་། ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་འཕགས་པ་སྤྱན་རས་གཟིགས་འདི་གིས་ང་བཅས་ཀྱི་རིགས་དྲུག་གི་གནས་ནང་ལུ་སེམས་ཅན་འདི་ཚུ་འཁོར་བ་ལས་སྒྲོལ་ནི་གི་ཐབས་ག་དེ་སྦེ་མཛད་རུང་ཁོ་ར་གཅིག་གིས་གནམ་མ་མཐོངམ། ཏེ་དེ་ལས་ཕྱག་སྟོང་ཅིག་སྤྲུལ། ཕྱག་སྟོང་འདི་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་ཅིག་སྤྲུལ། སྤྱན་སྟོང་འདི་གིས་བསྐལ་པ་སྟོང་གི་སངས་རྒྱས་སྤྲུལ་ཏེ་གིས་ཏེ་ཨ་ནི་སྦེ་འགྲོ་དོན་མཛད་མཛདཔ་འབད་ནི་འདི་གིས་སྤྱིར་བཏང་དང་མ་འདྲ་བར་ཕྱག་སྟོང་སྤྱན་སྟོང་ཡོད་མི་འདི་ཨ་ནི། ཁོ་གི་ཕྱག་སྟོང་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་འདི་གིས་སེམས་ཅན་འཁོར་བ་ལས་འདྲེན། སྤྱན་སྟོང་ལས་སངས་རྒྱས་སྟོང་སྤྲུལ་ཏེ་ཏེ་སེམས་ཅན་འཁོར་བ་ལས་སྒྲོལ་བའི་ཐབས་ཨ་ནི་སྦེ་མཛད་མཛདཔ་འབད་ནི་འདི་གིས་ཏེ་སྤྱིར་བཏང་གཞན་དང་མ་འདྲ་བར་ཁོ་ལུ་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཨ་ནི། ཏེ་དགོན་པ་འདི་ནང་ལུ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་བཞེངས་དགོ་པའི་དམིགས་ཡུལ་གཙོ་བོ་འདི་ར། ད་ནཱ་ཁུ་བྱུག་ལ་མཐོང་གྲོལ་བཞེངས་དགོ་མི་དམིགས་ཡུལ་གཙོ་བོ་འདི་ར་ཏེ་བླམ་རྒྱ་མཚོ་གིས་ང་ལུ་ཐེངས་གཅིག་དང་གཉིས་གསུམ་དང་བཞི་གིས་མ་ཚད་པར་ཏེ་ད་འཕགས་པ་སྤྱན་རས་གཟིགས་འདི་ཁོ་ནཱ་ལྷ་ཁང་འདི་གྲུབ་ཞིནམ་ལས་ཏེ་ཁོ་གིས་འབད་ར་མི་ཚུགས་པས། ང་ལུ་བཞེངས་གནང་ཟེར། ཏེ་ཁོ་ང་ལུ་ལོག་ཤེས་ར་གསུངམ་ལས་བརྟེན་ཏེ་ང་ལུ་རྒྱུ་དང་དཔུང་མེད་དེ་འབད་ཟེར་རུང་ཏེ་ད་ང་གིས་འདི་གི་ཏེ་རྩ་འགེངས་ཏེ་འགོ་འདྲེན་འཐབ་དགོ་མི་འདི་ར་ཏེ་ང་བཅས་འབྲུག་རྒྱལ་ཁབ་འདི་ནང་པའི་ཆོས་ལྡན་རྒྱལ་ཁབ་ཨིནམ་མ་ཚད་འཕགས་པ་སྤྱན་རས་གཟིགས་ཀྱི་ཞིང་བཀོད་ང་བཅས་ར་རང་བཞིན་ཁ་ས་པ་ཎི་ལས་མར་རྒྱལ་སྲས་21ལས་རང་བཞིན་ཁ་ས་པ་ཎི་21འཁྲུངས། འདི་གི་བརྒྱུད་པ་ང་བཅས་ད་ལྟོ་ནཱ་ལས་ཞབས་དྲུང་ངག་དབང་རྣམ་རྒྱལ་དུས་སྟོན་ནང་གོ་ཡང་མར་རིམ་པ་བཞིན་དུ་སྦེ་བྱོནམ་ལས་བརྟེན་ཏེ་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ནང་རྟེན་འདི་ཏེ་འཕགས་པ་སྤྱན་རས་གཟིགས་རང་བཞིན་ཁ་ས་པ་ཎི་འབད་དེ་འབད། ཨ་ནི་འབད་ནི་ཞིང་བཀོད་འདི་ང་བཅས་འབྲུག་རྒྱལ་ཁབ་འདི་འཕགས་པ་སྤྱན་རས་གཟིགས་ཞིང་བཀོད་འབད་ནི་འདི་གིས་ར་ཏེ་ད་ཁོ་གི་ལུ་རྒྱབ་སྐྱོར་དང་འདྲཝ་སྦེ་ང་གིས་ཕན་མས་མནོ་སྟེ་སྦེ་ཏེ་རྩ་འགེངས་ཨ་ནེམ་ཅིག་ཕྱག་ཞུ་ཡི་ཟེར་ཞུ་ནི། ཁོང་ས་གནས་ཁག་གི་མི་སེར་ཚུ་ཡང་ལྷ་ཁང་གསར་སྒྲུབ་ཀྱི་རབ་གནས་དང་མཐོང་གྲོལ་མཇལ་ནི་དེ་ལས་སྐྱབས་རྗེ་རྗེ་མཁན་མཆོག་ལས་དབང་ཞུ་ནི་གི་དོན་ལས་ཁུ་བྱུག་ལ་དགོན་པ་ལུ་འཛོམས་ཡོདཔ་ཨིན་མས། དེ་ཚེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལྷ་ཁང་གསར་སྒྲུབ་ཀྱི་རབ་གནས་མཛད་ནི་གི་དོན་ལས་ཆིབས་གྲལ་གྱི་ཐོག་ལས་དགོན་པ་ལུ་གདན་འདྲེན་ཞུ་ཡི། དེ་ལས་རིམ་པ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་ཚུ་མཇུག་བསྡུ་ཞིནམ་ལས་ལྷ་ཁང་ནང་ལུ་སྦེ་གསུང་ཆོས་ཚུ་གནངམ་དང་གཅིག་ཁར་སྟ་གོན་དང་ཞིང་གཤེགས་པདྨའི་འཆམ་ཚུ་ཡང་གནང་ཡི། དེ་གི་སྐབས་ལྷ་ཁང་གི་ཕྱི་ཁར་ཡོད་མི་མི་སེར་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཁོང་ཞབས་བྲོ་རྐྱབ་མི་ཚུ་གིས་གླུ་གར་གྱི་མཆོད་པ་གཅིག་ཤུལ་གཉིས་ཤུལ་སྦེ་རྐྱབ་སྟེ་སྤྲོ་བ་འབྱུང་བཅུག་ནུག། ཏེ་དེ་ཚེ་ལྷ་ཁང་གི་རབ་གནས་མཛད་པའི་སྐབས་ཡང་མཐོང་གྲོལ་འདི་ཁོང་དད་ཅན་གྱི་མི་སེར་ཚུ་ལུ་མཇལ་ཁ་གནང་ཡི། ཏེ་སྐྱབས་རྗེ་མཆོག་གིས་ལྷ་ཁང་ནང་ལུ་གསུང་ཆོས་གནང་ཞིནམ་ལས་ལྷ་ཁང་དང་མཐོང་གྲོལ་གྱི་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་གནང་ཡི། ཏེ་ང་བཅས་ར་ལྷ་ཁང་དང་མཐོང་གྲོལ་དེ་ལས་ཁྱིམ་འདི་ཚུ་ག་ཅི་ར་འབད་རུང་ཚར་གཅིག་གསརཔ་བཞེངས་ཞིནམ་ལས་འདི་ལུ་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་རབ་གནས་མཛད་དགོ་པའི་དོན་དག་འདི་ཡང་། རབ་གནས་འབད་དགོ་པའི་དོན་དག་འདི་ང་བཅས་ཀྱིས་ད་རེས་ནངས་པ་ ང་བཅས་ར་ཚུ་གི་བློ་བཟོ་གིས་བཟོ་ནི་མ་ཚད་བཀའ་བརྒྱུད་གོང་མ་ཚུ་གིས་གསུངས་གསུངསམ་མེན་པར་ཞིན་ན་སངས་རྒྱས་ཚུ་ཁོང་ར་གིས་ར་རྟེན་ཆེ་ཆེ་ཆུང་ཆུང་ག་དེམ་ཅིག་ར་མཛད་དེ་འབད་ས་ཅི་རུང་ཏེ་རབ་གནས་ཅིག་མ་འབད་བ་ཅིན་ཏེ་རྟེན་འདི་ཡང་ད་ལྟོ་རྐྱབ་ནི་གི་གནས་སྦེ་འགྱོ་མི་བཏུབ། རབ་གནས་ཅིག་མ་འབད་ཚུན་ཚོད་ནང་འཁོད་ལུ་དེ་ནང་ལུ་ཏེ་རྟེན་ག་ཅི་ར་འབད་རུང་དེ་ནང་ལུ་འདྲེ་སྲིན་དང་འབྱུང་པོ་འདི་ཚུ་ཞུགས་ཏེ་གིས་ཏེ་དེ་ལུ་ཕྱག་འཚལ་མཆོད་པ་ཕུལ་འབད་བ་ཅིན་དེ་ནང་བདུད་ཀྱིས་བྱིན་གྱིས་བརླབ་ནི་མ་གཏོགས་སངས་རྒྱས་ཀྱིས་བྱིན་གྱིས་མི་བརླབ་པར་འབད་ནི་འདི་གིས་ཏེ་ཨ་ནི་རྟེན་འདི་བཞེངས་ཚརཝ་ཅིག་ར་ཨིན་ཅི་མིན་ཅི་རབ་གནས་འདི་མཛད་དགོ་པས། སངས་རྒྱས་ཁོ་ར་གིས་རབ་གནས་ཀྱི་རྒྱུད་ར་གསུངས་ཏེ་ཡོད་པས། ཏེ་ད་རེས་ནངས་པ་ང་བཅས་ར་གིས་ཨ་ནི་ལས་ཚུར་བཏོན་ཏེ་གིས་ཏེ་འབད་ཐངས་བཅའ་ཐངས་འདི་ཚུ་ཏེ་བཅའ་སྒྲིག་རྐྱབ་ནི་ཆོ་ག་བཏང་ནི་འབད་ཐངས་བཅའ་ཐངས་ག་ཅི་ར་འབད་རུང་ཨ་ནི་ལས་བཏོན་ནི་བཟོ་བཟོཝ་ཨིན་ཟེར་ཞུ་ནི། ཏེ་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་ཞིནམ་ལས་ཁོང་འགོ་འདྲེན་འཐབ་མི་ཚུ་གིས་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་ཉི་མའི་ལྟོ་ཡང་བྱིན་ནུག། དེ་ཚེ་རབ་གནས་རྟེན་འབྲེལ་གྱི་སྐབས་ལུ་ཁོང་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་མཐོང་གྲོལ་བཞེས་མི་ཚུ་ལུ་མཐོང་གྲོལ་དེ་ལེགས་ཤོམ་སྦེ་བཞེངས་གྲུབ་འབད་ཚུགས་མི་དེ་ལུ་བཀའ་དྲིན་དགའ་ཚོར་དང་གསོལ་རས་ཚུ་ཡང་སྐྱབས་རྗེ་མཆོག་གིས་ཕྱག་ལས་གནང་ཡི། དེ་ལས་ཁོང་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབང་ཡང་གནང་ཡོདཔ་ཨིན་མས། ཏེ་ཁོང་རབ་གནས་ཀྱི་རྟེན་འབྲེལ་འདི་ནང་ལུ་འོང་མི་མི་སེར་ཚུ་ཡང་མཐོང་གྲོལ་མཇལ་དབང་ཞུ་སྦེ་སེམས་ཁ་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། སེམས་དགའ་ལགས། ད་ང་བཅས་ར་ང་བཅས་ཀྱི་ཨ་ནི་སྦེ་ཏེ་མཇལ་དབང་ཞུ་མཐོང་གྲོལ་མཇལ་བླམ་མཇལ་དབང་ཞུ་སྦེ་སྦེ་ཏེ་འོང་མི་ལགས། ནཱ་མཐོང་གྲོལ་མཇལ་ཨ་ནི་སྦེ་ནཱ་གནམ་མེད་ས་མེད་སྤྲོ་ཏོག་ཏོ་འདུག་ལགས། ནཱ་སྔོན་མ་ལས་ནཱ་ལྷོད་མ་ལྷོད་ལགས། ཨ་ནི་ནཱ་ལྷོད་ད་ད་དང་པ་སྦེ་ལྷོད། དེ་ལས་ཏེ་ནཱ་མཐོང་གྲོལ་གསརཔ་ནཱ་ལྷ་ཁང་གསརཔ་སྦེ་ཏེ་གནམ་མེད་ས་མེད་སྤྲོ་ཆེ་ཏོག་ཏོ་འདུག་ལགས། ད་རུང་ང་བཅས་སེམས་ཁ་ལུ་གནམ་མེད་ས་མེད་སེམས་དགའ་ཡི་ལགས། ད་རུང་ནཱ་བླམ་དང་སློབ་དཔོན་ཆ་ཁྱབ་ཀྱིས་གནམ་མེད་ས་མེད་ནཱ་ལུ་མཐོང་གྲོལ་མཇལ་ཁ་གནང་། མི་སེར་ག་ར་ནཱ་ལུ་བཀུག་སྟེ་རྗེ་བཙུན་དབང་གནང་སྦེ་ཏེ་མཐོང་གྲོལ་ནི་ཅོག་མེད་ཉིནམ་ལས་ཏེ་རྒྱལ་ཁབ་ནང་ལུ་ཏེ་དམག་འཁྲུག་མུ་གེ་ཨ་ནི་ཚུ་ག་ར་ཞི་ནི་གི་རྟེན་འབྲེལ་ཅིག་བཟོ་བཅུག་ཟེར་ནི་གི་སྨོན་ལམ་བཏབ་དོ་ང་བཅས་ལགས། ཏེ་མཐོང་གྲོལ་འདི་ལོ་ཨ་རྟག་ར་རང་ཟླ་དང་པའི་ནང་ལུ་མ་ཎི་དུང་སྒྲུབ་དང་འཁྲིལ་ཏེ་ཁོང་མི་སེར་ཚུ་ལུ་ཚར་རེ་མཇལ་ཁ་གནང་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་མི་སེར་ཚུ་ཡང་ཁོང་རའི་གཡུས་སྒོ་འདི་ནང་ལུ་ཡོད་པའི་ཁུ་བྱུག་ལ་དགོན་པ་འདི་གསརཔ་བཞེངས་གནངམ་མ་ཚད། འདི་ནང་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་ཡང་བཞེངས་ཡོད་མི་ལུ་བཀའ་དྲིན་དགའ་ཚོར་ཡོདཔ་མ་ཚད་སེམས་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཁུ་བྱུག་ལའི་ལྷ་ཁང་འདི་ཏེ་གྲུབ། ད་རིས་ལས་ཏེ་གྲུབ་མ་ཚད་ཅིག་པོ་ཏེ་ང་བཅས་ར་ཏེ་སྦྱིན་བདག་དད་ཅན་ཚུ་གིས་མཐོང་གྲོལ་འདི་ཚུ་མ་ཏོག་ཏོ་སྦེ་ཏེ་རྒྱས་ཤིང་རྒྱསཔ་སྦེ་ང་བཅས་ར་ཏེ་སྤྱན་རས་གཟིགས་ཀྱི་ལྷ་ཚོགས་ཚུ་ཏེ་ང་བཅས་ར་བསྙེན་གནས་གསུམ་ཟེར་བའི་གཙོ་བོ་ར་དེ་ཨིན་མས། ཨ་ནི་ཚུ་གི་ལྷ་ཚོགས་ཚུ་རྒྱས་ཤིང་རྒྱསཔ་སྦེ་མ་ཏོག་ཏོ་སྦེ་ཏེ་མཛེས་ཤིང་མཛེས་པ་སྦེ་ཏེ་གྲུབ་གནང་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་རྗེས་སུ་ཡི་རང་ང་ར་དང་བཅས་པའི་ང་རའི་གི་མི་སེར་དགེ་བ་ཡར་རྒྱས་ཀྱི་ཏེ་ཚོགས་སྡེ་གི་འཐུས་མི་ག་ར་གི་ཁ་ཐུག་ལས་ནཱ་ལུ་ཏེ་བླམ་གི་ཆ་རོགས་སྦེ་མཛད་གནང་མི་གི་སྦྱིན་བདག་ཡོངས་ལུ་ཡང་ཏེ་ང་ར་དང་ང་རའི་གི་མི་སེར་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ནཱ་བླམ་རྒྱ་མཚོ་ཁོ་རའི་ཁ་ཐུག་ལས་གནམ་མེད་ས་མེད་གཟིགས་རོགས་སྦོམ་སྦེ་གནང་སྟེ་སྦེ་ད་ནཱ་གི་ལྷ་ཁང་འདི་གནམ་མེད་ས་མེད་ལྷ་ཡི་ཁང་བཟང་བཟུམ་སྦེ་གནམ་གྱི་ལྷ་ཡི་ཁང་བཟང་བཟུམ་སྦེ་གྲུབ་གནང་མི་ཁར་ལུ་ད་ད་རིས་བཀྲ་ཤིས་རབ་གནས་ཀྱི་མཛད་སྒོ་ནང་ལུ་ཡང་ཏེ་སྐྱབས་རྗེ་རྗེ་མཁན་ཁོ་ར་བྱོན་སྦེ་འབད་ནི་འདི་གིས་གནམ་མེད་ས་མེད་ང་བཅས་ར་ཏེ་གནམ་མེད་ས་མེད་སྐལ་བ་དང་ལྡན་ནུག་ཟེར་ཞུ་ནི་ལགས། དེའི་ཁར་ལུ་མི་སེར་འདི་ཚུ་གནམ་མེད་ས་མེད་སྤྲོ་བ་སྐྱེས་ཏེ་སྦེ་ཏེ་མི་སེར་ཡོདཔ་ཅིག་སྟོང་ཕྲག་ཀ་ཀོ་ཅིག་ནཱ་ཨ་ནི་སྦེ་འཛོམས་ཏེ་འདུག། ཏེ་དེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་སྦེ་ཞུ་རུང་ད་ཇི་སྲིད་འཁོར་བ་མ་སྟོངས་ཀྱི་བར་ལུ་ད་དགོན་སྡེ་འདི་ཨ་ནི་སྦེ་ར་མཛེས་ཆ་དང་ལྡན་ཏོག་ཏོ་སྦེ་ར་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་འབད་རུང་དེ་བཟུམ་གྱི་དགེ་བའི་ལཱ་འབད་བ་ཅིན་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོདཔ་མ་ཚད་རང་གི་ཚེ་འདི་ཕྱི་གཉིས་ཀའི་ལམ་བཟང་ཚུགསཔ་དང་འགྲོ་བ་སེམས་ཅན་ག་ར་གི་དོན་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོག་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57དེ་ཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་དགུ་པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོག་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་འཁོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637་དེ་ལས་ཀླད་ཀོར་233825་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལུ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་དང་སྤུ་ན་ཁ་གི་གཞུང་ལམ་གྱི་ཏེ་མཐའམ་བདའ་སྟེ་ལྕགས་ཀྱི་ར་བ་གུ་ཡོད་མི་ཚུ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་མི་ངོམ་ཚུ་བཟུང་ཡོདཔ་ཨིན་མས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཚ་དྲོད་ཡར་སེང་འགྱོ་སྟེ་སྦེ་ཏེ་དུས་ཅི་བྱཱར་གྱི་ཚ་དྲོད་འདི་ཡར་སེང་འགྱོ་མི་འདི་མཐོ་ཤོས་ཅིག་ཨིན་པའི་སྙན་ཞུ་སྤེལ་ནུག། ད་གནས་ཚུལ་ཁ་གསལ། སྤུ་ན་ཁ་གི་ཁྲིམས་སྲུང་འགག་པ་གིས་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་གྱི་ཏེ་མཐའམ་བདའ་སྟེ་ལྕགས་ཀྱི་རཝ་བཟུམ་སྦེ་བསྒོར་ཡོད་མི་ཚུ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་བཞི་བཟུང་ནུག། ཏེ་སྐྱེས་ལོ་29ལས་33གྱི་བར་ན་ལུ་འབད་མི་ཁོང་དོགས་པ་ཡོད་མི་ཚུ་ཡང་ཁ་ཙ་ནུབ་མོ་ལྷམ་པའི་རི་ལས་བཟུང་ཡོདཔ་ད་ཏེ་དེ་ཁར་ཁོང་གིས་བཏང་མི་སྣུམ་འཁོར་བོ་ལེ་རོ་དེ་ནང་ལུ་ཏེ་ལྕགས་ཀྱི་ཤགཔ་19ཨརཝ་རྐུ་ཡོདཔ་སྦེ་བལྟ་ཟེར་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་གཞུང་ལམ་བདའ་སྟེ་ཏེ་ལྕགས་ཀྱི་ར་བ་བསྒོར་ཡོད་མི་ཚུ་ཨརཝ་རྐུ་འབག་མི་ཐོན་དོ་ཡོད་པའི་གི་སྐོར་ལས་ཉོག་བཤད་ལྷོད་པའི་ཤུལ་ལུ་ཏེ་ཁོང་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཏེ་འགོ་དཔོན་ཚུ་དང་གཅིག་ཁར་ལུ་ཕྱི་རུ་གཞུང་ལམ་འདི་བདའ་སྟེ་ལྟ་རྟོག་འབད་ཡི་ཟེར་ཨིན་པས། ཏེ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་ཚུ་ཡང་གཅིག་གླ་འཁོར་གྱིས་དེད་ཡོདཔ་ད་གཅིག་ལྕགས་ཀྱི་ཚ་ལ་རྐྱབ་མི་ཏེ་དེ་ལས་གཉིས་སྒེར་སྡེ་གི་ནང་ལུ་ལཱ་འབད་མི་ཚུ་ཨིནམ་ད་ཁོང་ཆ་ཁྱབ་ཡང་ཏེ་ཐིམ་ཕུག་ལས་ལཱ་ཁག་སྦེ་ལྕགས་ཨརཝ་རྐུ་བར་ཏེ་འོང་ཡོདཔ་སྦེ་སྙན་ཞུ་འབད་ནུག། ཏེ་ཨིན་རུང་ཁྲིམས་སྲུང་འགག་པ་གིས་གནད་དོན་དེ་གི་ཐད་ཁར་ལུ་ཏེ་ད་རེས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་པས། བསམ་རྩེ་རྫོང་ཁག་ནོར་བུ་སྒང་རྒེད་འོག་སྐྱིད་ས་གླིང་དང་ཏེ་འདམ་བཞག་ས་གཡུས་ཚན་ཚུ་ནང་ལུ་སྡོད་མི་ཚུ་ཆུ་བྱ་རྐྱབ་ནི་དང་ཏེ་ཆུ་ཁར་འགྱོ་ནི་སྦེ་ཡོད་མི་འདི་ཏེ་ད་ལྟོ་ཡང་འབད་མ་ཚུགས་པར་ཡོདཔ་ཨིན་པས། ཏེ་དེ་ཡང་སྤྱིར་བཏང་གནམ་བྱཱར་ཌའི་ན་དང་ཏེ་དི་ཕུ་གཙང་ཆུ་འདི་གིས་གཡུས་ཚན་འདི་གཉིསཔོ་འདི་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལང་སྟེ་ར་སྡོད་དགོ་དོ་ཡོདཔ་ཨིན་པས། དེ་བཞིན་ཌའི་ན་གཙང་ཆུ་འདི་ཉེན་ཁ་དེ་ཅིག་མེད་དེ་ར་འབད་རུང་བྱཱར་ཆརཔ་རྐྱབ་སྟེ་གཙང་ཆུ་འདྲེས་པའི་སྒང་ལས་གཡུས་ཁའི་མི་ཚུ་ཚ་གྱང་ལང་དགོཔ་ཐོན་དོ་ཡོདཔ་སྦེ་བཤད་ཅི། 50, 60, 100. ང་བཅས་ནཱ་སྐྱིད་ས་གཡུས་ཁ་ལུ་ཁྱིམ་གུང་པ་60དེ་ཅིག་ཡོད། ཏེ་ཆུ་རུད་ཐོན་པ་ཅིན་གཡུས་ག་ར་བྱཱར་འབག་ནི་གི་ཉེན་ཁ་ཡོད། དེ་བཟུམ་སྦེ་ནོར་བུ་སྒང་སློབ་གྲྭ་ལྟེ་བ་འདི་ཡང་གཙང་ཆུ་གི་མཐའ་མ་ལས་མི་ཊར་600ལྷགཔ་ཅིག་གི་ས་ཁར་ཡོདཔ་ལས་གཙང་ཆུ་འདི་གིས་སློབ་གྲྭ་ལུ་ཉེན་ཁ་འདུག། Since the Diana River gets swollen up during the summer season, and then the ཌའི་ན་གཙང་ཆུ་འདི་བྱཱར་འདྲེས་དོ་ཡོདཔ་ལས་གཙང་ཆུ་གིས་ཡར་ཡར་ཨེབ་འོང་མས། ད་རུང་གཙང་ཆུ་འདི་གིས་ཌ་བར་གཡུས་ཚན་གྱི་ཆ་ཤས་ཅིག་ལུ་ཡང་གནོད་པ་བྱུང་ཡི། ཏེ་ག་དེམ་ཅིག་སྦེ་ཆུ་རུད་སྦོམ་སྦེ་ཐོན་པ་ཅིན་དེ་གིས་ང་བཅས་ཀྱི་སློབ་གྲྭ་ལུ་ཡང་གནོད་པ་བྱུང་ནི་གི་ཉེན་ཁ་ཡོད། Chances that this flood is going to affect our school. ཏེ་འདམ་བཞག་ས་གཡུས་ཚན་འདི་ཡང་དི་ཕུ་གཙང་ཆུ་གི་ཉེན་ཁ་ཡོདཔ་ཨིན་མས། དེ་ཡང་རྒེད་འོག་དང་འཁྲིལ་བ་ཅིན་དི་ཕུ་གཙང་ཆུ་ལུ་བརྟེན་ས་རུད་ཆད་མི་འདི་གིས་གཡུས་ཚན་འདི་ནང་གི་ཁྱིམ་གུང་པ་10དེ་ཅིག་ལུ་ཉེན་ཁ་ཡོདཔ་སྦེ་བཤད་ཅི། ནོར་བུ་སྒང་སློབ་གྲྭ་ལྟེ་བ་དེ་ལས་གཡུས་གཅིག་ལགས། དི་ཕུ་ཇོ་ར་ཟེར་སླབ་མི་གཅིག་ལགས། དེ་ལས་འདབ་པར་ཟེར་མི་གཉིས་འབདཝ་ད་ང་བཅས་ཀྱི་ནི་ནང་ལུ་མི་སེར་དང་དེ་ལས་ང་བཅས་ཀྱི་ཕཱརམ་ལེནཌསི་ལགས། ཨ་ནི་ཚུ་ཧ་ལམ་མེདཔ་བཏང་དཔ་གིས་ཧེ་མ་ཆུ་རུད་ཚུ་གིས་མེདཔ་བཏང་དཔ་གིས་ལོ་རྒྱུས་ཧ་ལམ་སྡོད་ནི་དེ་གིས་ང་བཅས་ཀྱིས་ད་ནི་ནང་ལུ་མི་ཊི་གེ་ཤཱན་ལགས་དྲག་པོ་བཙུགས་གནང་ཟེར་ང་བཅས་ཀྱིས་ཕར་ལུ་རྫོང་ཁག་ཚོགས་འདུ་ལུ་ཕུལ་ཡི་ལགས། ཏེ་གཡུས་ཚན་འདི་ཚུ་ནང་ཆུ་རུད་ཀྱི་ཉེན་ཁ་ཡོད་མི་ལུ་བརྟེན་རྫོང་ཁག་ཚོགས་འདུའི་ལྟ་རྟོག་ཚོགས་ཆུང་གིས་གནད་དོན་འདི་གི་ཐད་ཁར་བསྐྱར་ཞིབ་འབད་དེ་འདུག། དེ་སྒང་ཚོགས་ཆུང་གི་ཧོངས་ལས་གཡུས་ཚན་ཚུ་དང་སློབ་གྲྭ་འདི་ལུ་ཆུ་རུད་ཀྱི་ཉེན་ཁ་ཡོདཔ་ལས་ཆུ་རུད་བཀག་ཐབས་ཀྱི་ཐབས་ལམ་ཚུ་བཏོན་དགོཔ་ཨིན་མས། ཏེ་ད་རེས་ཌའི་ན་གཙང་ཆུ་གི་མཐའམ་བདའ་ཆུ་བྱ་ཀི་ལོ་མི་ཊར་2.5དང་དི་ཕུ་གཙང་ཆུ་གི་མཐའམ་བདའ་ཆུ་བྱ་མི་ཊར་200དེ་ཅིག་རྐྱབ་དགོཔ་ཡོདཔ་སྦེ་རྩིས་བཏོན་ཏེ་འདུག། ཨིན་རུང་ཐབས་ལམ་འདི་གི་དོན་ལུ་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་རྫོང་ཁག་ཚོགས་འདུ་གིས་རྐྱེན་ངན་འཛིན་སྐྱོང་ལས་ཁུངས་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་རྟེན་འབྲེལ་དང་འབྲེལ་ཏེ་ཏེ་ད་རེས་སག་སྟེང་རི་དྭགས་སྲུང་སྐྱོབ་ས་གོ་གི་འགོ་དཔོན་ཚུ་གིས་གྲོང་ཁྱིམ་མཚེས་བཞི་ཏེ་སག་སྟེང་རི་དྭགས་སྲུང་སྐྱོབ་ཀྱི་ས་གོ་གི་ཉེ་འདབས་ལས་ཕར་བཏང་ནུག། ཏེ་གྲོང་ཁྱིམ་མཚེས་ཕོ་གཉིས་དང་མོ་གཉིས་ཡོད་མི་ཚུ་ཡང་ཏེ་མེ་རག་འགྱོ་སའི་ལམ་ཁར་ས་གནས་ཀེག་ཏོམ་བྲང་ས་ཟེར་ས་ལུ་ཏེ་ཟླཝ་10ལྷགཔ་ཅིག་གི་རིང་ལུ་ས་ཆ་ཨེ་ཀར་6གི་ནང་ལུ་བཞག་ཡོདཔ་ཨིན་པས། ཏེ་གྲོང་ཁྱིམ་མཚེས་ཚུ་ཡང་ན་ཧིང་སྤྱི་ཟླ་11པའི་ནང་ལུ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལས་གནས་སྤོ་ཡོདཔ་ཨིན་པས། ད་ལྟོ་ཚུན་ཚོད་ཏེ་སག་སྟེང་རི་དྭགས་སྲུང་སྐྱོབ་ས་གོ་གིས་ཏེ་གྲོང་ཁྱིམ་མཚེས་བདུན་ནགས་ཚལ་ཚུ་ནང་ལས་ཕར་བཏང་ནུག། དེ་དང་གཅིག་ཁར་ཏེ་འགོ་དཔོན་ཚུ་གིས་གྲོང་ཁྱིམ་མཚེས་ཚུ་ག་ཏེ་ར་ཏེ་འཁྱམ་དོ་ཡོདཔ་ཨིན་ན་བལྟ་ནི་གི་དོན་ལུ་རེ་ཌར་ཀོ་ལར་ཟེར་མི་འཕྲུལ་ཆས་ཚུ་ཡང་བཏགས་ཡོདཔ་ཨིན་པས། ཏེ་རྒྱལ་སྤྱིའི་མཐའ་འཁོར་ཉམས་གསོ་ཚོགས་པ་གིས་འབྲུག་གི་རྒྱལ་ཡོངས་སེམས་ཅན་གྲོང་ཁྱིམ་མཚེས་འདི་ཏེ་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་ཨིན་པའི་ངོས་འཛིན་འབད་ནུག། དེ་ཡང་ཤ་བདའ་མི་དང་ཏེ་སེམས་ཅན་ཚུ་འཁྱམ་སའི་ས་གོ་ཚུ་མེདཔ་བཏང་ནི་དེ་གིས་ཨིནམ་སྦེ་བཀོད་ནུག། Main objective of our soft རོང་ཁྱིམ་མཚེས་ཚུ་སག་སྟེང་རི་དྭགས་སྲུང་སྐྱོབ་ས་གོ་ནང་བཏང་དགོ་མི་འདི་ཡང་སེམས་ཅན་འདི་ཤར་ཕྱོགས་ཁ་ཐུག་ལུ་ཡང་ཉམས་སྲུང་འབད་དེ་བཞག་ནི་གི་དོན་ལུ་ཨིན། འདི་ཡང་ག་དེམ་ཅིག་སྦེ་རྒྱལ་ཁབ་ཀྱི་ནུབ་ཕྱོགས་རྫོང་ཁག་ནང་ལུ་ཡོད་མི་རོང་ཁྱིམ་མཚེས་ཚུ་ལུ་སྟབས་མ་བདེཝ་རེ་ཐོན་པ་ཅིན་སེམས་ཅན་འདི་གི་གྱངས་ཁ་མར་ཕབ་འགྱོ་མ་བཅུག་པར་ཉམས་སྲུང་འབད་ནི་གི་དོན་ལུ་ཨིན། Always reintroduce this population to west. ལྷོད་མི་ཟླཝ་ནང་ལུ་གཞལམ་སྒང་ལུ་ཏེ་སྤྲོ་སྟོན་གྱི་ས་གོ་ཀ་རོ་ཀི་ཅིག་གི་བྱ་སྒོའི་ལམ་ལུགས་ལས་ཏེ་བརྒལ་བའི་གི་ཤུལ་ལུ་རྫོང་ཁ་སྤྲོ་སྟོན་ཚོགས་ཆུང་གིས་ཏེ་ཉེས་བྱ་དངུལ་ཀྲམ་22500་བཀལ་ནུག། ཏེ་དེ་ལྷོད་མི་ཟླཝ་གི་སྤྱི་ཚེས་24་གི་ཚེ་སྤྲོ་སྟོན་གྱི་ཏེ་ས་གོ་ནང་ལུ་དུས་ཚོད་ཁར་ལུ་མཇུག་བསྡུ་མ་བཏུབ་མི་ལུ་བརྟེན་ཏེ་གནས་སྐབས་ཅིག་སྒོ་བསྡམས་བཞག་ཡོདཔ་ཨིན་པས། ཏེ་ཀ་རོ་ཀི་དེ་ནང་ལུ་ཞིབ་དཔྱད་འབད་བའི་གི་སྐབས་ཕོ་སྐྱེས་དྲུག་དང་ཨམ་སྲུ་གཅིག་ཡོདཔ་སྦེ་བདའ་ཟུན་ཏེ་ཡོདཔ་མ་ཚད་ཕོ་སྐྱེས་ཚུ་ཏེ་སྨྱོ་རྫས་རྐྱེན་ཧ་སྤྱོད་སྡོད་དེ་ཡོདཔ་སྦེ་མཐོང་ནུག། ཏེ་དེ་དང་གཅིག་ཁར་ལུ་ད་རེས་ཁོང་སྨྱོ་རྫས་སྤྱོད་མི་ཚུ་བསླབ་སྟོན་འབད་བའི་བསྒང་ཡོདཔ་ཨིན་པས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཚ་དྲོད་དེ་ཡར་སེང་འགྱོ་སྟེ་དུས་ཅི་ཏེ་བྱཱར་གྱི་ཚ་དྲོད་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིན་པའི་སྙན་ཞུ་འབད་ནུག། དེ་ཡང་ཏེ་བྱང་ཕྱོགས་གླིང་ལུ་ཚ་དྲོད་ཆེ་ཤོས་དང་ཏེ་ལྷོ་ཕྱོགས་གླིང་ལུ་འབད་བ་ཅིན་དགུན་ཚ་དྲོད་རན་ཏོག་ཏོ་ཡོདཔ་ཨིན་མས། ཡུ་རོབ་སྤྱི་བསྡོམས་ཚོགས་པའི་གནམ་གཤིས་འགྱུར་བའི་ཞབས་ཏོག་གིས་སྙན་ཞུ་འབད་མི་དང་འཁྲིལཝ་ད་སྤྱི་ལོ་1940་ལས་འགོ་བཙུགས་སྤྱི་ཟླ་དྲུག་པ་ལས་བརྒྱད་པ་ཚུན་ཚ་དྲོད་རན་ཏོག་ཏོ་ཨིནམ་སྦེ་བཀོད་ནུག། དེ་ཡང་འཛམ་གླིང་ནང་ལུ་དུས་ཅི་བྱཱར་གྱི་དྲོད་ཤུགས་ཀྱི་ཚད་གཞི་དེ་ཌིག་རི་སེལ་སི་ཡཱསི་17་མ་ལངམ་ཅིག་ཨིནམ་སྦེ་བཤད་ཅི། ཏེ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ཀེ་ན་ཌ་དང་ཧ་ཝའི་ལུ་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་སྤྱིའི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་སྤྱི་ཟླ་བདུན་པ་མཇུག་བསྡུ་ལས་སྤྱི་ཟླ་བརྒྱད་པ་མཇུག་བསྡུ་ཚུན་ཚོད་ཉིནམ་རེ་གི་རྒྱ་མཚོ་གི་དྲོད་ཤུགས་ཀྱི་ཚད་གཞི་དེ་སྤྱི་ལོ་2016་ལུ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་མི་ལས་ལྷག་སྟེ་ཡར་སེང་སོང་ནུག་ཟེར་ཨིན་པས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་སླབ་མི་ནང་མི་ཚུ་གིས་ནགས་ལུང་འཕྲོ་མཐུད་དེ་ར་བཏོན་པ་ཅིན་གནས་སྟངས་དེ་ཧེང་སྐལ་ར་སྐྱོ་དྲགས་འགྱོ་འོང་ཟེར་ཨིན་པས། ཏེ་རྒྱལ་སྤྱིའི་གནས་ཚུལ་དང་འཁྲིལ་བ་ཅིན་ཚན་རིག་མཁས་མཆོག་ཚུ་གིས་སང་ཕོད་ད་རུང་ར་ཚ་དྲོད་ཧེང་སྐལ་ར་ཆེ་སུ་འགྱོ་ནི་ཨིནམ་སྦེ་སླབ་དེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་དང་སྤུ་ན་ཁ་གི་གཞུང་ལམ་གྱི་མཐའམ་བདའ་སྟེ་ཏེ་ལྕགས་ཀྱི་ར་བ་བསྒོར་ཡོད་མི་ཚུ་ཨརཝ་རྐུ་མི་ནང་ལུ་དོགས་པ་ཡོད་མི་མི་ངོམ་ཚུ་བཟུང་ཡོདཔ་ཨིན་པས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཚ་དྲོད་དེ་ཡར་སེང་འགྱོ་སྟེ་དུས་ཅི་བྱཱར་གྱི་ཚ་དྲོད་དེ་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་ཚེས་2་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་3་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་དམག་སྦྱོང་འགོ་བཙུགས་ནི་དང་ཕྱྭ་འགུགས་གཡང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་ཏེ་མི་མང་གསལ་བསྒྲགས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དབང་འདུས་ཕྱོགས་བལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་ཞལ་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་ཆད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ནང་། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་ཡོདཔ་བཞིན་གནས་ཁྱད་པར་ཅན་འདི་ནང་ལུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དྲག་མ་ཎི་འབུམ་སྡེ་འདི་འཛམ་གླིང་ཞི་བདེ་དང་འབྲུག་གི་སྤྱི་ནོར་དང་པོ་མི་དབང་མངའ་བདག་རྒྱལ་པོ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་དམག་འཁྲུག་དང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མི་ཉམས་པ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་ 21 ཅིག་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་གྱི་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་ 3 སྤྱི་ཟླ་ 9 པའི་སྤྱི་ཚེས་ 18 ལུ་འཛོམས་གནང་ཟེར་ཞུ་ནི་དང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་བཞེད་གནང་སྟེ་ཐུགས་སྨོན་གནང་ནི་གི་དོན་ལུ་བྱོན་གནང་ཟེར་མ་ཎི་དང་བཛྲ་གུ་རུ་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་ལས་སངས་རྒྱས་དབང་མོ། སྤ་རོ་བྱང་རྩེ་ལས་ཨམ་བདེ་སྐྱིད། གཡང་རྩེ་ཁམས་དྭངས་ལས་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་ཤོག་འཛིན་གྱི་སིར་ཇ་ན་གུ་རུང་། བཀྲ་ཤིས་གཡང་རྩེ་བཙན་ཁ་ལ་ལས་ཀརྨ་རྒྱལ་མཚན། དབང་འདུས་ཆུ་འཛོམས་ལས་པ་སངས་རྡོ་རྗེ། སྤ་རོ་ཨི་སུ་ན་ལས་རྡོ་རྗེ་དཔལ་འབྱོར། ལྷུན་རྩེ་ཨའུ་མཚོ་ལས་ཀརྨ། མོང་སྒར་ཁྲོམ་ལས་རིག་འཛིན་ལགས། སྤ་རོ་ཇ་པ་ན་ལས་འཆི་མེད་རྡོ་རྗེ། སྤུ་ན་ཁ་ཁུ་རུ་ཐང་ལས་ཨུ་རྒྱན་འཕྲིན་ལས། བཀྲ་ཤིས་གཡང་རྩེ་ཀླུ་ཆེན་ལས་ཚེ་རིང་བསྟན་འཛིན། ཐིམ་ཕུག་ཁྲོམ་ལས་ཀུན་དགའ། ལྷུན་རྩེ་སྟག་མོ་ཆུ་ལས་ཀརྨ་རྣམ་རྒྱལ་དང་བཀྲ་ཤིས་སྒང་ཨོ་རྫོང་རོང་ལས་འཇིགས་མེད་བསྟན་འཛིན་རྣམས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 77451831 དང་ 17752368 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་ 61 དེ་ཅིག་ནང་འགྱོ་ཞིནམ་ལས་གནས་དུས་སུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་དུས་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་ kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་ nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་ srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་ klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་དུས་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་དུས་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་ www.zhichar.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་ 77643757 དེ་ལས་རྩིས་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟེ་གི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་8པའི་ཚེས་1ལས་10ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་བདེ་མཆོག་32རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རེནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་མོང་སྒར་རྫོང་ཁག་ཀ་ལ་སྤང་སྤྱི་འོག་ནང་ལུ་སྦེ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་གཙོ་བོ་ར་ཏེ་ང་བཅས་ར་ཚྭ་བཟོ་དང་འབྲེལ་བའི་གི་ཏེ་ལཱ་འབད་མི་འདི་ཚུ་ལུ་དེ་གི་འཚོ་བའི་གནས་སྟངས་ནང་ལུ་འདི་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་ནཱ་ལས་ཕར་ང་བཅས་ར་སྤེལ་ཁང་གི་ཏེ་ཁ་ཐུག་ལས་འབད་དེ་འབད་ས་རུང་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་སྤྱིར་བཏང་ང་བཅས་ར་ཚྭ་བཟོ་དང་འབྲེལ་བའི་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་གྱི་ཐད་ལས་འབད་རུང་ཁོང་ལ་ཁོ་ར་གི་རིག་རྩལ་གྱི་ཐད་ལས་འབད་རུང་ཏེ་འདི་ཚུ་ག་དེ་སྦེ་ར་ཏེ་ནཱ་ལས་ཕར་མཛད་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ད་རེས་ཡང་ན་གཞི་ཚོགས་ནང་ལས་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་སྤེལ་ཁང་འདི་ག་དེ་སྦེ་གཞི་བཙུགས་འབད་ཡི་ག་ཏེ་དང་པ་ར་ཨ་ནི་ཅིག་སླབ་གནང་མི་ལགས། དྲི་བ་གི་ལན་མ་ཞུ་བའི་གི་ཧེ་མ་ར་ཏེ་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་གོ་སྐབས་ཅིག་ཏེ་གནང་འབདཝ་ད་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ང་ར་ཏཱ་ར་ཡ་ན་གི་ངོ་ཚབ་སྦེ་ནཱ་ཏེ་འོང་ཚུགས་མི་འདི་ཡང་ཏེ་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་གནང་ནཱ་ལྷོད་ཅི་ཟེར་ཞུ་ནི། ད་ང་བཅས་མོང་སྒར་ས་གནས་འདི་ད་ཀ་ལ་སྤང་སྤྱི་འོག་ནང་ལུ་ད་འབྲུག་ཚྭ་བཟོ་སྤེལ་ཁང་ཏེ་དུས་ཅི་ཏེ་ཏཱ་ར་ཡ་ན་གཞི་བཙུགས་མཛད་དེ་གིས་སྦེ་ལོ་ངོ་20ལང་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་ཏེ་ད་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཚྭ་བཟོ་སྤེལ་ཁང་འདི་ཏེ་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ཧེ་མ་ལས་ར་རོགས་རྒྱལ་ཡུམ་ཨ་ཞེ་རིན་པོ་ཆེ་གིས་ར་ཏེ་ད་གནམ་ལོ་2005ལས་ཨ་ནེམ་ཅིག་གི་ལོ་གྲངས་ལས་ར་ཏེ་ད་ཨ་ནི་བཟུམ་ལྟེ་བ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དགོ་པས་ཟེར། ཏེ་རོགས་ད་མི་རྒྱལ་ཡུམ་གྱིས་ཏེ་ཐུགས་བཞེད་གནང་། དེ་ལས་ད་ལས་འགུལ་ཕར་དང་ཚུར་ལས་འཚོལ་ཏེ་གིས་ར་ཏེ་ལོ་ངོ་ཏེ་ལེ་ཤ་ཅིག་ར་ཡར་སོ་ཡི་ལགས། ལགས། ཏེ་ཨིན་རུང་ཡང་ཏེ་ད་ཕར་ས་གོ་ནང་ལུ་འབད་དགོ་པའི་གི་ལཱ་འདི་ཚུ་ཏེ་ཧེ་མ་ལས་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ང་བཅས་ཀྱིས་ཏེ་ད་པར་ཤིང་གི་ད་བཙུགས་ནི་གི་ལས་རིམ་འདི་ཚུ་ཧེ་མ་ལས་ར་འགོ་འདྲེན་འཐབ། ཏེ་ད་རིས་བཟུམ་ཅིག་འབདཝ་ད་ཏེ་ད་ང་བཅས་ར་ས་གི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་ཕར་ལུ་ད་མཐུན་རྐྱེན་འདི་ཚུ་རྐྱབ་དགོ་མི་འདི་ཚུ་ག་ར་ཏེ་ད་ལྟོ་ཕར་ལུ་སྒྲུབ་སྟེ་གིས་སྦེ་ཏེ་ད་འདི་དང་གཅིག་ཁར་ལུ་ང་བཅས་ཀྱི་ཏེ་ད་འཕྲུལ་ཆས་ཀྱི་འདི་ཚུ་ཡང་ག་ར་ཚངམ་སྦེ་ཏེ་ད་ལྟོ་ཕར་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན། ད་ལྟོ་འབད་བ་ཅིན་ལགས། ད་ཚྭ་བཟོ་གི་སྤེལ་ཁང་ཟེརཝ་ད་ལུ་འདི་ད་ད་ལྟོ་ཚུན་ཚོད་མ་པ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ད་དུས་རབས་མིན་འདུག་ཟེར་ཞུ་ནི་ལགས། ད་རིས་འབདཝ་ད་ཨ་ནི་བཟུམ་མའི་གི་སྤེལ་ཁང་འདི་ཏེ་འགོ་དང་པ་གཞི་བཙུགས་འབད་འབདཝ་ད་ལུ་དེ་གིས་སྤྱིར་བཏང་མི་སེར་ལུ་དེ་ནང་ལུ་རིག་རྩལ་འདྲཝ་ཏེ་ང་བཅས་ར་གི་སྦྱོང་བརྡར་འདྲཝ་ག་ཅི་ག་ཅི་ར་འབད་ཚུགས་ག་ག་ཅི་ག་ཅི་འདྲཝ་ར་བྱིན་ཚུགས་ག་ཨ་ནི་ཅིག་སླབ་གནང་པ་ཅིན་ལགས། ལགས། ད་མ་གཞི་གི་ད་ཚྭ་བཟོ་གི་ལཱ་འདི་ང་བཅས་ར་ཏེ་ད་ཡོངས་གྲགས་ལུ་ང་བཅས་མོང་སྒར་རྫོང་ཁག་གི་ཏེ་རོགས་ཡར་ཁེངས་ཀྱི་ཏེ་མི་སེར་འདི་ཚུ་དེ་ལས་ང་བཅས་ར་གཞལམ་སྒང་རྫོང་ཁག་གི་འབད་དེ་འབད་རུང་ཏེ་ཁེངས་ཀྱི་མི་སེར་འདི་ཚུ་གིས་དུས་དང་ཕུ་ལས་ར་བཅའ་མར་གཏོགས་ཏེ་ནུག་པ་ལགས། ཚྭ་བཟོ་གི་ནང་ལུ། ཏེ་ཨིན་རུང་ཡང་ཏེ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ཚྭ་བཟོ་གི་ལས་རིམ་འདི་ཚུ་ལོ་གཅིག་བ་ལོ་གཅིག་མར་ཉམས་འགྱོ་ནི་གུ་ལྷོད་ནུག་ལགས། ཏེ་ད་ལྷོད་དགོ་མི་འདི་ཡང་ཏེ་དང་པ་དུ་རྒྱལ་ཁབ་ཀྱི་གོང་འཕེལ་གྱི་ལཱ་མ་ཧེ་བཟུམ་ཅིག་ཐོན་འོངམ་ལས་བརྟེན་ཏེ་གིས་སྦེ་འདི་ནང་ལུ་གཡོག་གི་གོ་སྐབས་མངམ་ཐོན། ལགས། ཏེ་ད་གཡུས་ཁ་གི་སོ་ནམ་པ་གི་མི་འདི་ཚུ་ཏེ་མང་ཆེ་ཤོས་ཅིག་ཏི་རུ་འབྱོར་པ་ཐོབ་ཚུགས་མི་གི་ཏེ་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཏེ་ཚྭ་བཟོ་ནང་ལུ་ངེས་ཏིག་བཅའ་མར་གཏོགས་མི་འདི་ཏེ་ང་བཅས་ར་ཕམ་རྒན་ཤོས་ཙང་ཙ་ཏེ་ཨ་ནི་སྦེ་ན་གཞོན་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས། ཏེ་ཨ་ནེམ་ཅིག་སྦེ་ཏེ་ད་ལུས་སོ་ནུག། ཏེ་ཨིན་རུང་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་སྦྱོང་བརྡར་ཡང་ཁག་མ་འདྲཝ་ཅིག་ཧེ་མ་ལས་ར་མཛད་དེ་འདུག། ཏེ་རོགས་རྒྱབ་སྐྱོར་གཞན་དང་གཞན་ཏེ་ཡིག་ཚང་འདི་ཚུ་གིས་གནང་སྟེ་ར་འདུག། དེ་དང་གཅིག་ཁར་ལུ་ང་བཅས་ཏཱ་ར་ཡ་ན་གི་ཏེ་ལོགས་སུ་ཅིག་སྦེ་ཏེ་ད་ཏཱ་ར་ཡ་ན་གཞི་བཙུགས་འབད་བའི་གི་ནམ་དུས་ནང་ལུ་ར་ཏེ་ང་བཅས་ད་གྲོང་གསེབ་ཀྱི་མི་སེར་འདི་ཚུ་གཅིག་ཁར་ལཱ་གཅིག་ཁར་འབད་དེ་འོང་ནི་འདི་གིས་ཏེ་ད་ང་བཅས་ཀྱིས་སྤྲོ་བ་ཐེབས་ལེན་ཞིནམ་ད་ཚྭ་བཟོ་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་དགོ་པས་ཟེར་ ཏེ་ཨ་ནི་གུ་གཞི་བཞག་སྟེ་གི་སྦེ་ཏེ་ད་ཚལ་བཟོ་སྦྱོང་བརྡར་སྤེལ་ཁང་ཅིག་ཕར་ལུ་གཞི་བཙུགས་འབད་དེ་གི་སྦེ་དེ་གིས་མ་འོངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚལ་བཟོ་གི་ལས་རིམ་དང་ལས་སྣ་ག་ཅི་བརྩམས་ཏེ་འབད་རུང་ཨ་ནི་ལྟེ་བ་གིས་སྦེ་འགོ་འདྲེན་འཐབ་ཞིན་ན་ལགས། གཡོག་གི་གོ་སྐབས་སྤྲོད་ནི་ཡོད་རུང་ན་གཞོན་འདི་ཚུ་ལུ་འདི་ལྟེ་བ་འདི་གིས་སྦེ་འགོ་འདྲེན་འཐབ་ཞིན་ན་ཏེ་ཁོང་ལུ་གཡོག་གི་གོ་སྐབས་ཡང་ཕུལ་ཚུགས་ནི་མས། འདི་དང་གཅིག་ཁར་ང་བཅས་ར་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་ཚལ་གྱི་ཅ་ཆས་འདི་ཚུ་ཡང་མ་འདྲཝ་སྦེ་དེང་སང་དང་འཁྲིལ་ཏེ་གི་སྦེ་ཏེ་ཨ་ནི་ཅ་ལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཟོ་ཞིན་ན་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ལུ་ཏེ་སྤྱན་འབུལ་ཕུལ་ནི་ཏེ་ཁོང་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་སྦོམ་སྦེ་ར་ཡོད། ཏེ་ད་ལྟེ་བ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ག་ར་ང་བཅས་ཏེ་ད་རུང་གཞུང་གི་ཁ་ཐུག་ལས་ཏེ་ད་ཁོང་ར་ཕྱག་ལཱ་མ་ལྷོད་བཟུམ་ཅིག་ཡོད་ནི་དེ་གིས་ཏེ་མངམ་ར་ཁོང་གིས་རུང་འཛིན་སྐྱོང་འཐབ་ནི་ནང་ལུ་ཏེ་ཁོང་གིས་གཙོ་བོ་བཏོན་ཏེ་ཏེ་ཨིན་རུང་ཡང་ད་ཚལ་བཟོ་གི་ནང་ལུ་ངེས་ཏིག་མ་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གཅིག་ཁར་ཏེ་འབྲེལ་གཏོགས་དང་འབྲེལ་བ་འཐབ་མི་འདི་ཏེ་ད་ལྟོ་ང་བཅས་གཞུང་མིན་ལས་ཚོགས་ཏེ་ཏཱ་ར་ཡ་ནང་ལུ་འགན་ཁུར་ཐེབས་སྦེ་ར་ཕོག་སྟེ་ཡོད། ཏེ་ང་བཅས་ཀྱིས་འབད་དེ་འབད་རུང་ཡང་མི་སེར་གྱི་དོན་ལུ་གཙོ་བོ་ཏེ་ད་ཁོང་ལུ་འོང་འབབ་ཅིག་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་ད་ཕྱག་ལཱ་ཡང་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་འདི་གིས་ཧེ་མ་བ་དྲག་སྦེ་ལགས། ཏེ་ཁོང་གི་འཚོ་བའི་གནས་སྟངས་འདི་ཡར་རྒྱས་གཏང་ནི་གི་སྦྱོང་བརྡར་འབད་དེ་འབད་རུང་ཁག་མ་འདྲཝ་སྦེ་ཕུལ་ནི་གི། ད་ཨ་ནི་ཚུ་ལོག་ལྟ་མ་ཤུལ་ལས་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ང་བཅས་ཀྱིས་ཚོརཝ་སྨོ་ཟེར་བ་ཅིན་ད་ཚལ་བཟོ་དང་འབྲེལ་བའི་གི་ད་ལཱ་འདི་ཚུ་འདི་མང་ཤོས་ཅིག་ང་བཅས་ར་གི་མཐའ་ཟུར་གྱི་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་ད་ཁེངས་རིགས་ནང་ལས་ཕར་སྡོད་མི་གི་ད་མི་སེར་འདི་ཚུ་གིས་འདི་ཚུ་བཟོ་སྟེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ཏེ་ཐོན་ཁུངས་འདི་ཚུ་དེ་སྦེ་ཐོན་ས་མཐོངམ་ཨིན་མས་ལགས། ད་རིས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ད་རིས་ལྟེ་བ་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། རིག་རྩལ་གྱི་གོང་འཕེལ་འགྱོ་ནི་གི་དོན་ལས་འདི་ཚུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། ཨ་ནི་བཟུམ་མའི་གི་ད་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཅིག། ལགས། ད་གཙོ་བོ་ར་ད་ལྟོ་ད་འཆར་གཞི་གི་ནང་ལུ་ལྷོདཔ་ད་ཏེ་ང་བཅས་ས་གི་ཁ་ཐུག་ལས་མ་དངུལ་གྱི་གྲོགས་རམ་འདི་ཏེ་ད་ཕར་ལྟེ་བ་གཞི་བཙུགས་འབད་ནི་རྐྱངམ་ཅིག་གུ་མེན་ལགས། ལགས། ད་ཁོང་གི་ཁ་ཐུག་ལས་མི་སེར་ལུ་སྦྱོང་བརྡར་འབད་ནི་གི་གོ་སྐབས་ཏེ་ཨ་ནི་ལས་འགུལ་གྱི་ནང་ལས་སྤྲོད་དེ་ཡོད་ལགས། ཏེ་ད་འདི་དང་གཅིག་ཁར་ལུ་ཁོང་མི་སེར་ལུ་ཁོང་ར་གི་ད་ཚལ་བཟོ་གི་ནང་ལུ་ཁག་ཆེ་བའི་གི་ཅ་ཆས་འདི་ཚུ་ཉོ་སྟེ་གི་སྦེ་ཏེ་ཁོང་ལུ་ཨ་ནི་སྦེ་སྤྲོད་དེ་ཡོད་ལགས། ཏེ་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་འབད་དེ་འབད་བ་ཅིན་ད་ལྟོ་རྒེད་འོག་གསུམ་གྱི་ནང་ལུ་ཏེ་ཁོང་སྡེ་ཚན་20ཡོད་ལགས། ལགས། ད་ཨ་ནི་སྡེ་ཚན་20འདི་ཏེ་ད་ང་བཅས་ཚལ་བཟོ་ལྟེ་བ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། ཏེ་ཁོང་འདི་ཚུ་ལུ་ཏེ་ད་ལྟེ་བ་འདི་གྲུབ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཁོང་ལུ་སྦྱོང་བརྡར་ཁག་ལེ་ཤ་སྦེ་བྱིན་ཏེ་ཡོད་ལགས། ཁོང་ལུ་ད་པར་ཤིང་བཙུགས་ནི་ལས་པར་ཤིང་གི་ལྕངམ་བཟོ་ནི་ལས་འགོ་བཙུགས་ཏེ་གི་སྦེ་ད་ཅ་ལ་བཟོ་ནི་གི་དེ་ལས་ད་པར་ཤིང་འདི་ཚུ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་དུས་ཚོད་ཐེབས་བཏོན་ཞིན་ན་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྦྱོང་བརྡར་འདི་ཚུ་ཁག་མ་འདྲཝ་སྦེ་སྤེལ། དེ་ལས་ང་བཅས་ལྟེ་བ་གི་སྐོར་ལས་ཡང་གོ་བ་བརྡ་སྤྲོད་འདི་ཚུ་ཁོང་ལུ་སྤེལ་ཏེ་གི་སྦེ་ད་མགྱོགས་པ་ར་མར་ལུ་ལྟེ་བ་ཅིག་གཞི་བཙུགས་འབད་ནི་ཨིན། ད་ལྟེ་བ་འདི་གིས་ཁྱོད་ལུ་ཏེ་མ་འོངས་ལུ་ཨ་ནེམ་ཅིག་ཁྱོད་ལུ་ཕན་ཐོགས་ཡོད་སྨ་རེ་ཟེར། ཏེ་ཁོང་ལུ་གོ་བ་བརྡ་སྤྲོད་སྤེལཝ་ད་མི་སེར་འདི་ཚུ་ཡང་གནམ་མེད་ས་མེད་ས་ལངས་ཏེ་གི་སྦེ་ཏེ་ད་ལྟོ་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོད་དེ་ཡོད་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚལ་བཟོ་གི་ལཱ་འདི་ཚུ་འབད་བའི་གི་ནམ་ལུ་ད་ཁོང་འདི་ནང་ལུ་ཏེ་ང་བཅས་ར་གི་ཏེ་ལག་ཤེསཔ་འདི་ཚུ་གིས་ཁོང་ཏེ་ལགཔ་གུ་བཀལ་ཏེ་གི་སྦེ་ར་དེ་སྦེ་བཟོ་སྟེ་གི་སྦེ་ད་ལྟོ་ཚུན་ཚོད་གནས་སྟངས་འདི་དེ་སྦེ་སྡོད་ནུག་པ་ལགས། ད་རིས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་འདི་ནང་ལུ་ད་ང་བཅས་ར་གི་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་འདི་ཚུ་ང་བཅས་ར་གི་ཅ་ཆས་འདི་ཚུ་ག་ཅི་བཟོ་སྟེ་གི་སྦེ་དེ་སྦེ་ཞུ་ད་ང་བཅས་ར་འཕྲུལ་ཆས་འདི་ཚུ་བཙུགས་ཏེ་གི་སྦེ་ཏེ་དེ་སྦེ་བཟོ་བའི་གི་ཏེ་ད་རིས་གནས་སྟངས་འདི་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ལྟེ་བ་གི་ཁ་ཐུག་ལས་འདི་ཚུ་འཕྲུལ་ཆས་འདི་ཚུ་ཡང་ཏེ་མཁོ་སྒྲུབ་འབད་དེ་གི་ཡོད་ག། ད་ནཱ་ལས་ཕར་ཕྱག་ལཱ་འདི་ཚུ་ག་ར་མང་ཤོས་ཅིག་འཕྲུལ་ཆས་གུ་བཀལ་ཏེ་གི་སྦེ་འབད་ནི་ཨིན་ན་ཨ་ནི་ཅིག་ལགས། ལགས། ད་ད་ལྟོ་གི་གནས་སྟངས་བཟུམ་ཅིག་ཏེ་བལྟ་འབད་བ་ཅིན་ཏེ་ད་ཚལ་བཟོ་གི་ཅ་ཆས་ཅིག་བཟོ་ནི་གི་དོན་ལུ་མི་གཅིག་གིས་འགོ་འདྲེན་འཐབ་སྟེ་སྡོདཔ་ཨིན་ལགས། ལགས། ད་ཚལ་འདི་ཡར་རི་ཁ་ལུ་འཐེན་ནི་ལས་འགོ་བཙུགས་ཏེ་གི་སྦེ་ཚལ་བཞོ་ནི་དེ་ལས་ཏེ་ད་ཅ་ལ་མ་བཟོ་བའི་གི་ཧེ་མ་ལཱ་འབད་དགོཔ་འདི་ཚུ་ག་ར་མི་གཅིག་གིས་འབད་དེ་ཏེ་ཅ་ལ་འདི་མ་གྲུབ་ཚུན་ཚོད་ཀྱི་བར་ན་ལུ་མི་གཅིག་བཅའ་མར་གཏོགས་ཏེ་ར་སྡོད་འོང་པ་ལགས། ལགས། ཏེ་ཨ་ནི་གི་གནས་སྟངས་ཅིག་གུ་ཡོད་ལགས། ཏེ་ཚལ་བཟོ་གི་ཏེ་གོང་ཚད་འབད་དེ་འབད་རུང་ད་ལྟོ་མི་མང་ཤོས་ཀྱིས་ར་ཏེ་ད་བསམ་འཆར་བསྐྱེདཔ་ཨིན་པས། ཚལ་བཟོ་གནམ་མེད་ས་མེད་གོང་ཡང་ཏེ་མངམ་ཨིན་པས་ཟེར། ཏེ་ད་ཨིན་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ལགས། ལགས། ཏེ་ད་དུས་ཡུན་འདི་མངམ་འགོར་བ་ལས་བརྟེན་ཏེ་གི་སྦེ་ཏེ་གོང་ཚད་འདི་ཏེ་ད་ཨིང་སྐད་ནང་འབད་བ་ཅིན་cost of production སླབ་མས། ཏེ་ཨ་ནི་འདི་ཏེ་ཡར་ཡོད་པ་ལས་བརྟེན་ཏེ་གི་སྦེ་གོང་ཚད་ཡང་ཏེ་ད་ཁྲིག་ཁྲི་གི་ཏེ་ཁོང་གཡུས་ཁ་གི་མི་འདི་ཚུ་གིས་རྐྱབ་ཨིན་པས། ད་ཨིན་རུང་ཡང་ད་ལྟེ་བ་འདི་གིས་ད་འཕྲུལ་ཆས་འདི་ཚུ་ལག་ལེན་འཐབ་ཐོག་ལས་འབད་དགོ་མི་རྒྱུ་མཚན་གཙོ་བོ་ར་ད་ཨ་ནི་སྔར་སྲོལ་གྱི་ལམ་ལུགས་འདི་ཏེ་ད་བཀོ་བཞག་ཞིན་ན་ང་བཅས་ར་དེང་སང་གི་ལམ་ལུགས་དང་འཁྲིལ་ཏེ་གི་སྦེ། ལགས། མེ་ཤིན་འདི་ཚུ་ཡང་ཅ་ཆས་འབད་དེ་འབད་རུང་མགྱོགས་པ་མགྱོགས་པ་བཟོ་ཚུགས་མི་གི། ལགས། དཔེར་ན་འབད་ན་ཚྭ་བཞོ་ནི་ལས་འགོ་བཙུགས་ཏེ་གི་སྦེ་ང་བཅས་འཕྲུལ་ཆས་ལག་ལེན་འཐབ་ཐོག་ལས་འབད་ནི་ཨིན་ལགས། ལགས། ད་ཨ་ནི་ལྟེ་བ་ནང་ལུ་ད་ང་བཅས་ཚྭ་བཞོ་ནི་གི་ད་འཕྲུལ་ཆས་དེ་ལས་ད་པ་ཤི་འདི་ཚུ་ད་བཀག་ནི་གི་འཕྲུལ་ཆས་ཡོད་ལགས། ཏེ་འདི་ནང་དོན་ཉིད་ལས་ད་ང་བཅས་ཀྱི་ཁག་ཆེ་ཤོས་འདི་ར་ད་ཚྭ་བཟོ་གི་ཅ་ཆས་འདི་ཚུ་ཚེ་རིངམོ་སྦེ་དུས་ཡུན་མངམ་སྦེ་ལག་ལེན་འཐབ་བཏུབ་བཟོ་དགོཔ་འདི་ཁག་ཆེ་ཡོདཔ་ལགས། ད་ཨ་ནི་བཟོ་ནི་གི་དོན་ལས་ད་སྨན་བཅོས་ཀྱི་ཏེ་ད་འཕྲུལ་ཆས་ལྷོད་དེ་ཡོད་པས་ལགས་ང་བཅས་ལྟེ་བ་ནང་ལུ། ད་གཙོ་བོ་ར་ང་བཅས་ཚྭ་བཟོ་ཟེརཝ་ད་མི་གི་སེམས་ཁ་ལུ་ར་ཏེ་ད་འདི་དུས་ཡུན་ཐུང་ཀུ་ཅིག་ལག་ལེན་འཐབ་བཏུབ་པའི་གི་ཚོར་བ་ཅིག་ག་ར་གིས་ཤརཝ་ཨིན་པས། ཏེ་ཨ་ནི་འབད་ནི་དེ་གིས་ད་ང་བཅས་ཨ་ནི་སྨན་བཅོས་འདི་ལེགས་ཤོམ་སྦེ་ང་བཅས་མཐར་ཕྱིན་སྦེ་ལྟེ་བ་གིས་འབད་ཞིན་ན་མི་སེར་ལུ་ཏེ་ཨ་ནི་སྤྲོད་ཚུགས་པ་ཅིན་ཏེ་ད་ཨ་ནི་ཅ་ཆས་འདི་ཚུ་ཏེ་ཁོང་ར་ཏེ་ལོ་མང་ཡི་བཟུམ་ཅིག་ཏེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་དམིགས་པ་ཨིན་ལགས། ཏེ་ཨ་ནི་འབད་ནི་དེ་གིས་ད་དུས་ཚོད་འབད་དེ་འབད་རུང་མགྱོགས་པ་ཚ་ངེས་གཏན་བཟོ་ནི་གི་ད་ཅ་ལ་མང་ཉུང་འབད་དེ་འབད་རུང་ད་ཨ་ཙི་མངམ་སྦེ་ལགས། ད་བཏོན་ཚུགས་པའི་གི་ཏེ་དུས་སྐབས་ཅིག་ད་ང་བཅས་ཀྱི་ལྟེ་བ་གིས་སྦེ་བཟོ་ཚུགས་པ་ཅིན་ཏེ་ཚྭ་བཟོ་གི་ཅ་ལ་གི་གོང་ཚད་འབད་རུང་ཏེ་རན་ཏོག་ཏོ་སྦེ་འགྱོ་ནི་གི་གོ་སྐབས་འདུག། ཏེ་མི་སེར་ལས་འབད་དེ་འབད་རུང་ཧེ་མ་དཀའཝ་སྤྱད་དོ་བཟུམ་སྦེ་ད་རེས་དཀའཝ་སྤྱད་མི་དགོ་ལགས། ལགས། ད་ག་ར་ལྟེ་བ་གིས་སྦེ་ཁོང་ར་ཏེ་མི་སེར་འདི་ཚུ་ཕར་ལྟེ་བ་ནང་འོང་། ད་ཁོང་ར་ཅ་ལ་མ་བཟོ་བའི་གི་ཧེ་མ་འབད་དགོ་མི་ལཱ་འདི་ཚུ་ག་ར་ལྟེ་བ་ནང་ལས་ད་ཞབས་ཏོག་ལེན་ཚུགས་པས་པ་ཁོང་གིས། ད་ག་དེ་སྦེ་སྨོ་ལགས། ད་དཔྱེ་བཟུམ་ཅིག་སྦེ་ཞུ་གེ་ལགས། ད་རྒེད་འོག་ཅིག་ནང་གི་ང་ར་ཚྭ་བཟོ་ནང་ལུ་ལཱ་འབད་མི་གི་མི་ངོམ་བཟུམ་ཅིག་ད་ང་ར་ཅིག་ཨིན་པ་ཅིན་ད་རིས་ང་གིས་ནཱ་ཏེ་ཕར་ཏེ་མོང་སྒར་རྫོང་ཁག་ད་ཀ་ལ་པང་གི་ཏེ་སྤྱི་འོག་ནང་ལུ་འོང་འདི་ནང་ལུ་ཏེ་ཚྭ་བཟོ་ལྟེ་བ་ནང་ལུ་ད་སྤེལ་ཁང་ནང་ལུ་འོང་སྟེ་གི་སྦེ་དེ་ལས་ང་གིས་འདི་ནང་ལུ་འོང་ཆོག་འོངམ་ཅིག་ལགས། དེ་ལས་ང་ར་གི་ཚྭ་བཟོ་གི་ལཱ་འདི་ཏེ་འབད་ནི་གི་ཏེ་འབད་ཆོག་མ་ཆོག་ག་དེ་སྦེ་ཨིན་ན། ཡང་ཅིན་འདི་ནང་ལུ་ཐོ་བཀོད་རེ་འབད་དེ་གི་སྦེ་ཏེ་འདི་ནང་ལུ་དེ་སྦེ་འཛུལ་ཞུགས་འབད་དགོ་ག་དེ་སྦེ་ཨིན་ལགས་ཨ་ནི་ཅིག། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་ད་སྤེལ་ཁང་ནང་ལུ་ད་ཁོང་ང་བཅས་མོང་སྒར་རྫོང་ཁག་ནང་ར་སྡེ་ཚན་20ཡོད་ལགས། ལགས། ཏེ་ད་འདི་དང་གཅིག་ཁར་གཞལམ་སྒང་རྫོང་ཁག་ལུ་ར་ད་སྡེ་ཚན་15དེ་ཅིག་ཡོད། ཏེ་ད་ཞབས་ཏོག་འདི་ང་བཅས་མོང་སྒར་རྫོང་ཁག་རྐྱངམ་ཅིག་མེན་ལགས། ད་གཞལམ་སྒང་རྫོང་ཁག་གི་ཚྭ་བཟོ་གི་བཅའ་མར་གཏོགས་མི་འདི་ཚུ་ང་བཅས་ཕར་ལྟེ་བ་ལུ་འོང་སྦེ་ཞབས་ཏོག་འདི་ཕུལ་ཚུགས་ལགས། ལགས། ཏེ་ད་ད་ལྟོ་ང་བཅས་ཀྱི་ནང་ལུ་ཡོད་མི་གི་སྡེ་ཚན་ཁོང་འདི་ཚུ་གིས་འདི་ད་མང་ཆེ་ཤོས་ཀྱིས་ཁོང་གིས་ཤེས་པ་ལགས། ལྟེ་བ་འདི་ད་ས་གནས་ག་ཏེ་ཨིན་ན། ལགས། ཏེ་ཞབས་ཏོག་ག་བཟུམ་ཅིག་ཁོང་གིས་ཐོབ་ཚུགས་ག། ཏེ་ད་ཁོང་ར་ཕར་ལྟེ་བ་ནང་འོང་ཞིན་ན་ཏེ་ཁོང་གིས་ཧེ་མ་ལས་ར་ཕར་ད་འཛུལ་ཞུགས་འབད་དགོ་ལགས། ལགས། ཏེ་ད་ལྟོ་ང་བཅས་ཀྱི་འོག་ལུ་ཡོད་མི་འདི་ཚུ་ཏེ་ག་ར་ང་བཅས་ཀྱི་ད་འཐུས་མི་སྦེ་མེམ་བར་སྦེ་འཛུལ་དགོ་པས་ན་ལགས། མེམ་བར་སྦེ་འཛུལ་དགོ་ལགས། ལགས། འཐུས་མི་སྦེ་འཛུལ་དགོ། ཏེ་ང་བཅས་ཀྱི་སྡེ་ཚན་གྱི་འཐུས་མི་སྦེ་འོང་ཞིན་ན་དེ་ལས་རྐྱངམ་ཅིག་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ཕུལ་འོང་། ལགས། ཨིན་རུང་ཡང་ཏེ་ད་འཐུས་མི་མེན་རུང་ཡང་ང་བཅས་ཀྱི་ཞབས་ཏོག་འདི་ཏེ་ཁོང་ལུ་སྤྲོད་ཚུགས་ལགས། ལགས། ཏེ་ད་ཁོང་མར་ལུ་ཏེ་ས་གོ་ནང་ལྟེ་བ་ནང་འོང་ཞིན་ན་མར་སྡོད་སྦེ་ཏེ་མར་ལུ་ཏེ་ལཱ་འབད་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། མར་ལུ་ཏེ་ཉལ་ཁང་འབད་དེ་འབད་རུང་ཏེ་མར་སྡོད་ས་གི་ས་གོ་ཡང་དགའ་ཏོག་ཏོ་ག་ཅི་ར་འབད་རུང་མཐུན་རྐྱེན་ཚངམ་སྦེ་མར་ལུ་ཡོད། ཏེ་ཁོང་ར་ཅ་ལ་རྒྱུ་མ་བཏུབ་ཚུན་ཚོད་མར་སྡོད་སྦེ་བཟོ་ནི་ཟེར་རུང་སྟབས་མ་བདེཝ་ག་ནི་ཡང་མེད་ལགས། ལགས། ད་ལྟེ་བ་གིས་སྦེ་ཁོང་ལུ་ཞབས་ཏོག་ཕུལ་འོང་། དེ་ཨིན་རུང་ཡང་ཁོང་ལུ་འཐུས་ཏེ་ཨ་ཙི་རེ་ཕོག་སྟེ་སྡོད་འོང་ལགས། ལགས། ཏེ་ད་ལྟོ་འཐུས་ཀྱི་སྐོར་ལས་ང་བཅས་ཏེ་ལེགས་ཤོམ་ཅིག་སྦེ་ད་ལྟོ་ལེགས་ཤོམ་ཅིག་སྦེ་ཐག་བཅད་མ་ཚུགས། ཨིན་རུང་ཡང་ཏེ་མི་སེར་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ལགས། འཐུས་ཏེ་ཉུང་སུ་ཅིག་སྦེ་ཏེ་ཁོང་ལུ་ཏེ་བཀོད་ནི་གི་ཨ་ནི་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད། ཏེ་ད་ཁོང་ར་གིས་མར་ལུ་ཏེ་ད་འོང་ཞིན་ན་ཅ་ལ་འདི་ཚུ་ག་ར་མར་ལུ་ལཱ་ཧེ་མ་ལས་འབད་དགོ་མི་ལཱ་འདི་ཚུ་མར་ལྟེ་བ་ནང་འབད། ཏེ་ད་འབད་ཚར་མི་འདི་ཚུ་ལོག་སྟེ་གཡུས་ཁར་འབག་སྦེ་ཏེ་ཁོང་ར་ཅ་ལ་ཡར་གཡུས་ཁར་བཟོ་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། དེ་ཡང་ང་བཅས་ཀྱིས་ཞབས་ཏོག་ཕུལ་འོང་། ཏེ་ཅ་ལ་འདི་བཟོ་ཚར་སྦེ་ད་ལྟེ་བ་ནང་འོང་དགོ་ལགས་ལོག་སྟེ། ལགས། ཏེ་ཨ་ནི་འདི་ད་ཅ་ལ་གི་སྤུས་ཚད་དང་བཟོ་རྣམ་འདི་ཚུ་ག་དེ་སྦེ་འདུག་ག་ལགས། ཞིབ་དཔྱད་འབད་ཞིབ་དཔྱད་འབད་དགོ་སྨོ་ཚར་ཅིག་ལགས། ལྟེ་བ་གིས་ཞིབ་དཔྱད་འབད་འོང་། ཏེ་ད་ལྟོ་འདི་ང་བཅས་ཀྱིས་ད་ཅ་ལ་འབད་དེ་འབད་རུང་ཡང་ཏེ་བཟོ་རྣམ་མ་འདྲཝ་མ་འདྲཝ། སྤུས་ཚད་འདི་ཚུ་མ་འདྲཝ་མ་འདྲཝ་སྤུས་ཚད་འདི་ཚུ་ག་དེ་སྦེ་ཨིན་ན། སྤུས་ཚད་འབད་དེ་འབད་རུང་མ་འདྲཝ་མ་འདྲཝ་སྦེ་ཐོན་འོང་མས་པ་ལགས་ང་བཅས། ལགས་ལགས། ཏེ་ད་ཚ་བཟོ་བཟོ་མི་འདི་ག་ཨིན་ན་མ་ཤེས། བཙོང་མི་སོ་སོ། བཟོ་མི་སོ་སོ། ཏེ་ད་ང་བཅས་ཀྱི་ལྟེ་བ་གི་དམིགས་པ་ཅིག་འདི་ད་རུང་ཚ་བཟོ་བཟོ་མི་མི་འདི་ཏེ་བཟོ་མི་གི་མིང་གཏམ་འདི་ར་སྟོན་དགོ་ཡོད་པ། ལགས་ལགས། ད་ཨ་ནི་གི་དམིགས་པ་ཅིག་ད་ང་བཅས་ཀྱིས་ཁོང་གི་སྤུས་ཚད་འདི་ལེགས་ཤོམ་སྦེ་ཏེ་ལོ་རིན་ཆད་མེད་པར་ཨ་ནི་སྦེ་སྟོན་ད་པ་ཅིན་ཁོང་ལུ་ང་བཅས་ཀྱིས་ཏེ་ད་ངོས་འཛིན་གྱི་རྟགས་མ་འདི་ཚུ་ང་བཅས་ལྟེ་བ་གིས་སྦེ་ཕུལ་ཞིན་ན་ཏེ་ད་ཁོང་ར་ཚོང་འབྲེལ་ག་ཅི་འཐབ་སྟེ་འབད་རུང་ལྟེ་བ་ལས་བརྒྱུད་དེ་གིས་སྦེ་ཏེ་འཐབ་ནི་གི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་སྦེ་བཟོ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ང་བཅས་ཀྱི་ལྟེ་བ་གིས་བསྐྱེད་དོ། ཏེ་ད་མི་སེར་གྱིས་འབད་དེ་འབད་རུང་ཏེ་ཞབས་ཏོག་ལེན་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ལགས། ལགས། ད་ཁོ་ར་གི་རིག་རྩལ་འདི་ཚུ་མ་པ་ད་ལྟོ་ཁོ་ར་གི་ད་སྔོན་མ་ དང་ཕུ་ལས་ར་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ང་བཅས་ར་དང་པ་ལམ་སེལ་ལུ་ཡང་ཕན་ཐོགས་པའི་གི་ད་ཨ་ནི་ཅིག་ཨིན་མས་ལགས། ད་གཉིས་པ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་ལྟོ་ཚུན་ཚོད་ཏེ་ལག་བཟོ་ཁོ་ར་གི་ཁ་ཐུག་ལས་དེ་སྦེ་ར་ཏེ་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་ག་ཅི་ར་བཟོ་སྟེ་གི་སྦེ་དེ་སྦེ་ཞུ་རུང་ཁོ་ར་དེ་སྦེ་ར་བཟོ་སྟེ་གི་སྦེ་སྡོད་ནུག་པ་ལགས། ཕར་ལས་འབུ་ཅིག་འཇུ་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་འབད་བ་ཅིན་དེ་སྦེ་སྡོད་ནུག་ལགས། ད་རེས་འབད་བའི་སྒང་ལས་ད་ང་བཅས་ར་གི་ཡོན་ཏན་འདི་ཚུ་ཡང་གསརཔ་ཐོན་ནི་མས་པ་ལགས། ང་བཅས་ར་གི་ཏེ་འབྲུག་ཚ་བཟོ་སྤེལ་ཁང་གི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་བྱིན་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་ཅིག་བྱིན་ཚུགས་ག། སྦྱོང་བརྡར་བྱིན་མི་གི་ཁྱད་ཆོས་འདི་ཚུ་ག་དེ་སྦེ་ཡོད་ག། གཅིག་ང་བཅས་ར་གི་གཙོ་བོ་ང་བཅས་ར་ད་སྦྱོང་བརྡར་བྱིན་མི་གི་སློབ་སྟོན་པ་འདི་ཚུ་ཨིན་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཁྱད་ཆོས་དགོ་པས་པ་ལགས། ཁོང་གིས་རིག་རྩལ་ག་དེམ་ཅིག་ཤེསཔ་ཨ་ནེམ་ཅིག་ཕར་ཏེ་བསྟན་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་ཅ་ཆས་ཀྱི་ཐད་ལུ་འབད་རུང་སྤུས་ཚད་དང་ལྡནམ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་བྱིན་མི་ད་ང་བཅས་ར་སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། ཨ་ནི་ཚུ་གསུང་གནང་། ད་ལྟོ་གི་ནང་ལུ་ལྷོདཔ་ད་ང་བཅས་ཀྱི་ཏེ་ད་སཱག་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་ང་བཅས་རྫོང་ཁག་གཉིས་ཀྱི་ནང་ལས་གཞལམ་སྒང་དང་ང་བཅས་མོང་སྒར་གྱི་རྫོང་ཁག་གཉིས་ཀྱི་ནང་ལས་ཏེ་ཁོང་མི་ངོམ་18་ཏེ་ང་བཅས་མར་ལུ་ཏེ་སྦྱོང་བརྡར་འབད་བར་བཏང་ཡི་ལགས། ལགས། ཏེ་མར་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་ཟླཝ་གཉིས་ཀྱི་ནང་ལུ་བཏང་ཡི། ལགས། ཏེ་ད་སྦྱོང་བརྡར་འདི་ཁོང་གིས་མངམ་ར་ང་བཅས་ཀྱི་ཏེ་ད་ཚ་བཟོ་གི་ནང་ལུ་ཅ་ལ་བཟོ་ནི་གི་ཏེ་སོ་སོ་འདི་ང་བཅས་ཀྱི་ཏེ་ད་ཀ་ཊི་དང་ཌི་ཊི་ད་ཕར་ནི་ཅར་ཟེར་སླབ་མས། ལགས། ད་ཨ་ནི་ཕར་ནི་ཅར་ནང་ལུ་གཙོ་བོ་བཏོན། ཏེ་གསུམ་པ་ཟེརཝ་ད་ང་བཅས་ཀྱི་ཏེ་ད་པ་ཤི་ལས་བརྟེན་པའི་གི་ད་ཁྱིམ་རྐྱབ་ནི་གི་ཀོན་སི་ཊ੍རག་ཤཱན་གྱི་ནང་ལུ་ཡང་ཏེ་ང་བཅས་ཀྱིས་ད་ལས་རིམ་གསུམ་སྦེ་བཟོ་ཞིན་ན་ཏེ་ཁོང་མར་ལུ་བཏང་ཡི་ལགས། ལགས། ཏེ་ཟླཝ་གཉིས་མར་སྦྱོང་བརྡར་འབད་དེ་མར་ལས་ར་ཏེ་ཁོང་ར་སློབ་སྟོན་པ་གི་ངོས་འཛིན་ཅིག་མར་ལས་ར་གནང་སྟེ་གི་སྦེ། ལགས། ཏེ་ད་རེས་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ལོག་སྟེ་ར་ཁོང་ལྷོད་དེ་ཡོད། ཏེ་ཁོང་ལྷོད་དེ་དོ་རུང་ཁོང་ར་གི་རང་ས་གི་ས་གོ་ནང་ལུ་སྦྱོང་བརྡར་ཁག་ལེ་ཤ་ཅིག་སྦེ་ང་བཅས་འགོ་འདྲེན་འཐབ་ཅི་ལགས་ཁོང་གི་དོན་ལུ། ཏེ་ཁོང་གིས་ཁོང་ར་གི་ས་གོ་ནང་ལུ་ཁོང་ར་གི་སྡེ་ཚན་ནང་ལུ་ཡོད་མི་གི་ཏེ་ཆ་རོགས་འདི་ཚུ་ལུ་ཁོང་གིས་ཏེ་མར་ལྷབ་མི་འདི་ཚུ་ནཱ་ཏེ་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ། ལགས། རིག་རྩལ་འདི་ཚུ་སྤེལ་ནི་གི་གོ་སྐབས་སྦེ་ཁོང་ལུ་ཕུལ། ཏེ་ད་ཨ་ནི་མི་ངོམ་18་འདི་ང་བཅས་ལྟེ་བ་ནང་ལུ་འཛུལ་ཞུགས་འབད་དེ་ཨིན་ཡོད་ལགས་ད་ལྟོ། ལགས། ཏེ་ད་ཁོང་འདི་ཚུ་ཏེ་ད་པར་མ་ནེནཊ་སྦེ་མེན་པར་ཏེ་ད་ང་བཅས་སྦྱོང་བརྡར་འོངམ་ད་འོངམ་ད། ལགས། ཏེ་ཁོང་འདི་ཚུ་ཏེ་བཀོད་རྒྱ་སྦེ་འབོ་ཞིན་ན་ཏེ་ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་ནི་གི་ཏེ་ལས་རིམ་འདི་ཚུ་ང་བཅས་ཀྱིས་བཟོ་སྟེ་ཡོད། ཏེ་ད་ཁོང་འབད་དེ་འབད་རུང་སློབ་སྟོན་པ་འདི་ཚུ་གིས་འབད་དེ་འབད་རུང་ཡང་ཏེ་ཁོང་ར་གནམ་མེད་ས་མེད་སེམས་དགའ་སྟེ་འདུག་ད་ལྟོ། ཏེ་ད་ཁོང་ར་གི་འོང་འབབ་བཟོ་ནི་གི་ཏེ་གོ་སྐབས་ཅིག། གཉིས་པ་འདི་ཁོང་ར་གི་རིག་རྩལ་འདི་ཏེ་ཁོང་ར་གི་ནང་ན་ར་མ་བཞག་པར། ལགས། ཏེ་གཞན་མི་ལུ་སྤེལ་ནི་གི་གོ་སྐབས་ཅིག་ཏེ་ཨ་ནེ་སྦེ་ལྟེ་བ་གིས་སྦེ་བཟོ་སྟེ་གི་སྦེ་ཏེ་ཁོང་ལུ་ཨ་ནེ་སྦེ་ཕུལ་ནི་ཨིན་ལགས་ད་ལྟོ། ལགས། ད་ཚ་བཟོ་གི་འདི་ནང་ལུ་ད་ཐོན་ཁུངས་འབད་བ་ཅིན་ད་ཅ་ཆས་འབད་བ་ཅིན་ག་ཅི་ག་ཅི་ར་བཟོ་ཚུགས་པས་ག། ད་རེས་ལྟེ་བ་གཞི་འཛུགས་འབད་ཞིནམ་ལས་ཚུར་དོ་རུང་ར་ཏེ་ང་བཅས་ར་གི་ད་ནཱ་ལྟེ་བ་གི་ཁ་ཐུག་ལས་འབད་རུང་ད་སོ་སོ་སྦེ་མ་འདྲཝ་འདི་ཚུ་ཡང་བཏོན་ཚུགས་ནི་བཟུམ་ཅིག་མཐོང་མས་ག་ལགས། ལགས། ཐོན་ཁུངས་འདི་ཚུ་ག་དེ་སྦེ་ཅིག་ལགས། ལགས། ད་ང་བཅས་ཚ་བཟོ་གི་ནང་ལུ་བལྟ་སྦེ་གནས་སྟངས་བལྟ་སྦེ་འབདཝ་ད་ང་བཅས་ད་མི་སེར་མང་ཆེ་ཤོས་ཀྱིས་ཏེ་ད་གཟིགས་ཡང་གཟིགས་ཚུགས་འོང་། ཏེ་ད་ང་བཅས་ཀྱི་མངར་ཟས་ཀྱི་ཅ་ལ་རྐྱངམ་ཅིག་སྦེ་བཟོ་སྟེ་མེན་པ་ལགས། ལགས། ད་དཔེར་ན་འབདན་བང་ཅུང་ཨིན་པས། ཏེ་ད་ལག་ཅུང་ཨིན་པས། ད་ཨ་ནི་གཉིསཔོ་འདི་ཨ་ཙི་ཅིག་ཡང་འགྱུར་བཅོས་མ་འགྱོ་བས་ཟེར་ཨིན་ལགས། ད་ལྟོ་ཚ་བཟོ་ནང་ལུ་བཅའ་མར་གཏོགསཔ་འདི་ལོ་མང་ཧེང་བཟོ་སྦེ་ཡར་སོ་ནུག། ལགས། འདི་ནང་ལུ་འབྲེལ་གཏོགས་འབད་མི་མིན་ནུག། ལམ་སྟོན་བསླབ་བྱ་བྱིན་མི་ག་ཡང་མིན་ནུག་པ་ལགས། ཏེ་ད་དེང་སང་དང་འཁྲིལ་བའི་གི་ཅ་ཆས་འདི་ཚུ་བཟོ་དགོཔ་མི་སེར་གྱིས་ཁག་ཆེཝ་འདི་མི་ཤེས་པས་ལགས། ལགས། ཏེ་ད་ཨ་ནི་མ་ཤེས་པ་ལས་བརྟེན་ཏེ་གི་སྦེ་ད་མངར་ཟས་ཀྱི་ཅ་ལ་འདི་ཏེ་ཨ་ནེ་སྦེ་ར་ད་སྤུས་ཚད་འབད་དེ་འབད་རུང་བཟོ་རྣམ་འབད་རུང་ཨ་ཙི་ཅིག་ར་འགྱུར་བཅོས་མ་འགྱོ་བར་འདུག་པ། སྔར་ག་ཨིནམ་སྦེ་ར་ཨོ་ཏེ་སྔར་ག་ཨིནམ་སྦེ་ར། ཏེ་ད་ཨ་ནི་ཅིག་ང་བཅས་ཀྱིས་ད་འགྱུར་བཅོས་འབད་ཚུགས་པ་ཅིན་ཟེར་ད་དམིགས་པ་འདི་ཨ་ནི་གུ་བསྐྱེད་དེ་ཨིན་ལགས་ལྟེ་བ་འདི་གིས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་རིམ་ཏེ་ད་མངར་ཟས་ཀྱི་ཅ་ལ་རྐྱངམ་ཅིག་བཟོ་མ་སྡོད་པར། ལགས། ཏེ་ང་བཅས་ར་དེང་སང་གི་ནང་ལུ་ཏེ་ད་ཅ་ལ་འབག་བཏུབ་པའི་གི་བཱསི་ཀེཊ་འདྲཝ་ཏེ་ཅ་ལ་བཀང་ནི་གི་ང་བཅས་སྨོ་ལགས་ཕུ་རུཊ་བཱསི་ཀེཊ་ལོ། ཏེ་ཨ་ནི་འདི་ཚུ་ཏེ་ཧེ་མ་བཟོ་བཟོཝ་མིན་ནུག་ལགས། ལགས། ཏེ་ད་ང་བཅས་ཀྱིས་བལྟ་སྟེ་འབད་རུང་ཡང་ཏེ་ཨ་ནི་ལས་འགུལ་འདི་གིས་གནམ་མེད་ས་མེད་ཕན་ཐོགས་བྱུང་ནུག་ཟེར་ང་བཅས་ཀྱིས་ཏེ་ད་མཐོང་ཡང་མཐོང་ཚུགས་པས། ཏེ་ད་ད་རེས་ནངས་པ་ད་ནཱ་མར་ཀེཊ་ནང་འབད་དེ་འབད་རུང་ཡང་ཏེ་ཨ་ནི་ཅ་ལ་འདི་ཚུ་ལགས། ཏེ་ག་ར་གིས་ད་བསྣམ་ཡང་བསྣམ་ནུག་སྨོ། ཟེར་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་དེ་འབད་རུང་ད་དེ་བ་དྲག་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་ད་གཙོ་བོ་ར་ད་ང་བཅས་ཀྱི་ཚ་བཟོ་གི་ནང་ལུ་ད་ཚ་བཟོ་གི་ད་ཅ་ལ་བཟོ་ནི་གི་གཅིག། གཉིས་པ་འདི་ང་བཅས་ཀྱི་ཏེ་ད་ཕར་ནི་ཅར་ནང་ལུ་གཙོ་བོ་བཏོན་ནི་ཨིན་ལགས། ཏེ་ད་རྐང་ཁྲི་དང་སྒྲིག་ཁྲི་ཏེ་འདི་ཚུ་ང་བཅས་ཀྱིས་མ་འདྲཝ་མ་འདྲཝ་བཟོ་ཞིན་ན་ཏེ་ད་པ་ཤི་ལས་བརྟེན་པའི་གི་ད་ང་བཅས་ཀྱི་པ་ལང་དེ་ལས་ད་སྒྲིག་ཁྲི་རྐང་ཁྲི་འདི་ཚུ་ཏེ་བཟོ་རྣམ་འབད་རུང་རྒྱ་ཆེ་ཆེ་ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ནཱ་ཐིམ་ཕུག་བཟུམ་ཅིག་ནང་ང་བཅས་ཀྱིས་བསྐྱལ་ཚུགས་པ་ཅིན་ཏེ་ད་ག་ར་གིས་སྤྲོ་བ་ལེན་ནི་མས་པ་ལགས། ལགས། ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་ཏེ་ད་ཚར་གསུམ་དེ་ཅིག་ར་ང་བཅས་ཀྱི་ནང་ལུ་ཏེ་འགྲེམས་སྟོན་ནང་ལུ་བཅའ་མར་གཏོགས་ཡི་ལགས། ལགས། ཏེ་བཅའ་མར་གཏོགསཔ་ད་མི་གིས་ ཝའི་ཨ་ནི་ཅ་ལ་འདི་ཧེ་མ་མཐོང་ར་མ་མཐོང་ཟེར། ལགས། ད་རིས་ད་ང་བཅས་ཏཱ་ར་ཡ་ན་གི་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཨིན་ན་ལགས། ག་དེ་སྦེ་དེ་ནང་ལུ་ག་དེ་སྦེ་ནཱ་བུ་གིས་ད་ཚོང་འདི་ཚུ་འབག་འོང་མི་གི་ལོ་རྒྱུས་མེད་པ་ལགས། ལགས། ད་རིས་ང་བཅས་ར་གི་ཚར་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་འབག་འོང་འབདཝ་ད་ལུ་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག། ད་ད་རིས་ཀྱི་འབདཝ་ད་ང་བཅས་ཀྱིས་ད་ཤོ་ཐེངས་གསུམ་ཡར་སོ་ཡི་ལགས། ལགས། ཏེ་ད་ང་བཅས་ཀྱི་ནད་ཡམས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འགྲེམས་སྟོན་ཏཱ་ར་ཡ་ན་གི་འགྲེམས་སྟོན་འདི་ཏེ་ལོ་གཉིས་གསུམ་དེ་ཅིག་ར་འགོ་འདྲེན་འཐབ་མ་ཚུགས། ལགས། ཏེ་ད་དུས་ཅི་ལས་འགོ་བཙུགས་ནི་ཏེ་ད་གནམ་མེད་ས་མེད་མི་སེར་འདི་ཚུ་ཡང་ས་ལང་སྟེ་ཏེ་བཀའ་དྲིན་དགའ་ཚོར་ཨ་ནི་སྦེ་བསམ་ཨིན་པས། ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ད་ན་ཧིང་ཤོ་ཐེངས་གཉིས་པ་འདི་ང་བཅས་ཀྱིས་ཨིན་ཧའུསི་སྦེ་སེ་ལེ་བྲེ་ཤཱན་ཆུང་ཀུ་ཅིག་འབད་ཡི་ལགས། ལགས། ཏེ་ད་ཕྱི་ཁ་གི་མི་འདི་ཚུ་ལུ་གནམ་མེད་ས་མེད་ཏེ་ཁྱབ་བསྒྲགས་མ་འབད་བ་ཅིན་ང་བཅས་ར་མར་ལྟེ་བ་ནང་ལུ་སྦེ་ཨ་ནི་སྦེ་ཡིག་ཚང་ནང་ལུ་སྦེ་འབད་ཡི། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མི་གི་བསམ་འཆར་དང་དེ་ལས་ཏེ་ཁོང་གི་སྤྲོ་བ་དང་དང་བླངས་འདི་ཚུ་ཐེབས་སྦེ་ར་སྐྱེས་ཏེ་ལགས། ལགས། ཏེ་ད་རྐང་ཁྲི་ལོ་ཏེ་ང་བཅས་ཀྱི་པ་ལང་ལོ་ཏེ་ཨ་ནི་འདི་ཚུ་འདི་ཏེ་ད་པ་ཤི་ལས་ཨེམ་ཅིག་པ་ཤི་གིས་བཟོ་བཏུབ་ཟེར་མི་ཅིག་མནོ་བསམ་ར་མ་བཏང་མས་ལགས། ཁོང་གིས་མནོ་བསམ་ར་མ་བཏང་མས་པ་ལགས། ཏེ་ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཨ་ནི་བཟུམ་སྦེ་བཟོ་ནཱ་སྤྱན་འབུལ་འབདཝ་ད་ཁོང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ཝའི་པ་ཤི་གིས་སྨོ་རོགས་ཤིང་བཟུམ་སྦེ་ཨ་ནི་སྦེ་བཟོ་བཏུབ་ནི་མས་ཟེར། ལགས། ལྕགས་བཟུམ་སྦེ་ཨ་ནི་བཟུམ་སྦེ་འཐེན་བཏུབ་ནི་མས་ཟེར། ཁོང་གི་རེ་བ་ཡང་ཨ་ནི་བཟུམ་སྦེ་ཨིན་མས་པ་ལགས། ལགས། ད་ང་བཅས་ཀྱིས་འབད་དེ་འབད་རུང་ད་ཅ་ལ་འདི་བཟོ་ཚར་ཡི། ད་སྤུས་ཚད་གུ་ཤུགས་བཏོན་དོ་ལགས་ང་བཅས་ཀྱིས། ད་སྤུས་ཚད་འདི་མི་སེར་གྱིས་ཏེ་ད་ཤིང་གིས་འབད་ཚུགས་པ་པ་ཤི་གིས་ག་ཅི་འབད་མི་ཚུགས་ནི་ཟེར་མི་ཅིག། ཏེ་མི་སེར་གྱིས་འབད་དེ་འབད་རུང་ད་ཤིང་དང་འདྲ་འདྲ་སྦེ་ད་པ་ཤི་གི་ཅ་ཆས་འདི་ཚུ་ལུ་སྤྲོ་བ་ཐེབས་སྦེ་ཏེ་ལེན་གནང་འོང་མནོ་བའི་གི་ཏེ་ང་བཅས་ཀྱི་ཧོངས་ལས་འབད་དེ་ཏེ་གནམ་མེད་ས་མེད་རེ་བ་སྦོམ་སྦེ་ར་ཡོད། ཏེ་མི་སེར་གྱིས་འབད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ཅིག་གི་ཏེ་ད་ག་ར་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་ལགས། ཏེ་ཨ་ནི་ཞུ་ནི། ད་ཅི་ག་ཅི་གི་ཐད་ལུ་འབད་རུང་ང་བཅས་ར་གི་ཅ་ཆས་འདི་ཚུ་བཟོ་དོ་གི་འབད་དེ་ཞུ་རུང་ཐོན་ཁུངས་ག་ཅི་ར་ཡོད་དེ་གི་འབད་དེ་ཞུ་རུང་ང་བཅས་ར་གིས་ཤུགས་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་མཇུག་མཐའ་མཇུག་ད་ལྷོད་པའི་སྒང་ལས་ང་བཅས་ར་ཚོང་འབྲེལ་འཐབ་ནི་འདི་མས་པ་ལགས། ཚོང་འབྲེལ་འཐབ་ས་གི་ས་ཁོངས་ཅིག་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ང་བཅས་ར་གིས་ནཱ་ག་དེམ་ཅིག་ཏེ་བཏོན་ཚུགས་ཚུགས་བཟོ་སྟེ་གི་འབད་དེ་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་དཀའ་ངལ་སྦོམ་ཅིག་འདི་ལས་བརྟེན་ཏེ་གི་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ཁོང་ཚར་བཟོ་ནང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཚོང་འབྲེལ་ག་དེ་སྦེ་འཐབ་སྟེ་ནི་ག། ད་རིས་ཏེ་ཚར་བཟོ་སྤེལ་ཁང་གི་ཁ་ཐུག་ལས་སྤེལ་ཁང་འདི་གཞི་བཙུགས་འབད་ཞིནམ་ལས་འདི་ཚུ་ཚོང་འབྲེལ་འཐབ་ས་གི་ས་ཁོངས་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག་ཨ་ནི་ཅིག་ལགས། ད་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་ད་ཁོང་གིས་ཚར་བཟོ་གི་ཅ་ལ་འདི་ཚུ་བཟོ་ཚརཝ་ཅིག་ར་རོགས་ཕྱི་ཁ་གི་མི་གཡུས་ཁ་ར་འོང་སྦེ་ཉོ་འབག་མས་པ། ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་མེན། ད་ཨ་ནི་མི་ཌལ་མེན་གྱི་ད་ཁེབ་ས་མང་ཆེ་ཤོས་ཅིག་ཁོ་གིས་འབག་འགྱོཝ་མས་པ། ལགས་ལགས། ཏེ་རོགས་ཅ་ལ་བཟོ་མི་ཉེ་ཏིག་འདི་གཡུས་ཁའི་མི་སྦེ་ཁེ་ཕན་དང་ཁེབ་ས་མངམ་ར་ཁོང་ཐོབ་དགོ་པས་ལགས། གཞན་འབད་བ་ཅིན་ལགས། འོང་ལགས། གཞན་འབད་བ་ཅིན། ཏེ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་ཁོང་གིས་ཨ་ནི་སྦེ་འབདཝ་ཨིན་པས། ཏེ་ད་ང་བཅས་ལྟེ་བ་གིས་ཏེ་ཨ་ནི་ལས་འགུལ་གྱིས་སྦེ་ཏེ་ཁོང་ལུ་ད་ང་བཅས་ཀྱི་ཚོང་ལམ་གྱི་རྒྱབ་སྐྱོར་ཏེ་ཁག་ལེ་ཤ་ཅིག་ཕུལ་ཡི་ལགས། ལགས། རྫོང་ཁག་ནང་ཕུལ། རྫོང་ཁག་གི་ཚེས་བཅུ་དང་འགྲེམས་སྟོན་ཡོད་པ་ཅིན་ཏེ་ཕར་ནང་ར་བཅའ་མར་གཏོགས། ཏེ་ང་བཅས་ཀྱིས་ཁོང་ལུ་ཏེ་འགྱོ་ནི་གི་ཟད་འགྲོ་ལས་འགོ་བཙུགས་ཏེ་གི་མར་སྡོད་ནི་གི་ཏེ་ཟད་འགྲོ་ལས་འགོ་བཙུགས་ཏེ་གི་སྦེ་ང་བཅས་ཀྱིས་ལས་འགུལ་གྱི་ཁ་ཐུག་ལས་ཕུལ་ཡི་ལགས། ཏེ་ཕུལ་ཚར་སྦེ་ད་ཁོང་ར་གིས་མར་ལས་འོང་འབབ་ཐོབ་མི་འདི་ཁ་ཕར་རིལ་བ་ཁོང་ར་གི་ཏེ་འོང་འབབ་སྦེ་ལགས། ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ད་ནཱ་རྒྱལ་ས་ལྟེ་བ་བཟུམ་ཅིག་འབད་དེ་འབད་རུང་ཐིམ་ཕུག་ཚེས་བཅུ་གི་སྐབས་ལུ་ཡང་ང་བཅས་ཀྱིས་ཏེ་གོ་སྐབས་ལེན་ཏེ་ནཱ་ལུ་འབད། ཏེ་ད་འགྲེམས་སྟོན་ཁག་གཉིས་གསུམ་ནང་ལུ་ར་ང་བཅས་ཀྱིས་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགས་འབདཝ་ད་ཚར་བཟོ་གི་ཅ་ལ་འདི་མེདཔ་མ་གཏོགས་ཡོད་པ་ཅིན་ཏེ་ད་ལྟོ་ར་ཏེ་བཙོང་ཚུགས་པའི་གི་ཏེ་ཅ་ཆས་ཅིག་ཨིན་པས་ཟེར་ཏེ་ཁོང་ར་མི་སེར་གྱིས་ཧ་གོ་ཡི། ཏེ་ད་ང་བཅས་ཀྱིས་འབད་དེ་འབད་རུང་ཡང་ཏེ་ཚོང་ལམ་གྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་གིས་ཏེ་ཁོང་ལུ་ཚོང་འབྲེལ་གྱི་ཏེ་ད་དཔེར་ན་འབདན་ད་ང་བཅས་ཀྱི་ཅ་ལ་འདི་ད་ཨ་ནི་བཟུམ་ཅིག་བཟོ་དོ་ཟེར་ལྟེ་བ་འདི་གིས་ཁོང་ལུ་ང་བཅས་ཀྱི་འབྲུག་རྒྱལ་ཁབ་ཅིག་ལུ་ཁྱབ་བསྒྲགས་འབད་འོང་པ་ལགས། ད་ལྟེ་བ་གི་ཅ་ལ་གསརཔ་ཨ་ནི་བཟུམ་ཅིག་བཟོ་སྟེ་ཡོད་མས་ཟེར། ལགས། ཏེ་ང་བཅས་ཀྱི་གདོང་དེབ་ཕེསི་བུཀ་ནང་འབད་དེ་འབད་རུང་ག་ཏེ་འབད་རུང་ད་ང་བཅས་ར་ད་ཡིག་ཚང་གི་ཁ་ཐུག་ལས་ད་ང་བཅས་ཀྱི་ད་རུང་ལྟེ་བ་གི་ནང་ལུ་ང་བཅས་ཀྱི་ད་གདོང་དེབ་ཀྱི་ཨ་ནི་ཅིག་ཡོད་ལགས་པེཇ། ལགས། ད་ཚར་ཟེར་ཡོད་པས། ད་ཨ་ནི་ཚར་པེཇ་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཅ་ལ་ག་ཅི་ག་ཅི་ཐོབ་ག་ག་ར་ཨ་ནི་ནང་ལུ་ལགས། གཟིགས་ཚུགས་ལགས། ལགས། ཏེ་ད་ཨ་ནི་ནང་ལུ་བཙུགསཔ་ཅིན་མི་སེར་གྱིས་ད་ང་བཅས་ལུ་བརྒྱུད་འཕྲིན་འོང་མས་པ་ཨོར་ཌར། ལགས། ད་ང་ལུ་ཅ་ལ་ཨ་ནི་བཟུམ་ཅིག་དགོ་པས་ཨ་ནི་བཟོ་ཚུགས་ག་ཟེར། ད་ལྟོ་འདི་ང་བཅས་ཀྱི་གནས་སྟངས་ནང་ལུ་ཁྲམ་ཁྲམ་ས་ཕར་ཏེ་ཅ་ལ་བཟོ་མི་འདི་ལུ་ཏེ་ཨ་ནི་སྦེ་འགྱོ་དོ་པ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་ལོག་འཕྲོ་མཐུད་དེ་ཅིག་ཞུ་གེ་ལགས། ད་རིས་ད་ཨ་ནི་བཟུམ་སྦེ་གི་ད་རིས་ནཱ་ཏེ་ང་བཅས་ར་ཚར་བཟོ་སྤེལ་ཁང་འདི་གཞི་བཙུགས་འབད་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ཨ་ནི་བཟུམ་སྦེ་གི་ད་མི་སེར་འདི་ཚུ་ལུ་ཡང་གོ་སྐབས་ཐོབ་ནི་མས། དེ་ལས་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ག། སྤྱིར་བཏང་འདི་གི་ད་འཚོ་བའི་གནས་སྟངས་ལུ་ད་ལྟོ་ཚུན་ཚོད་ད་ཁོ་ར་གི་ཏེ་དེ་སྦེ་སྡོད་མི་འདི་གུ་ཏེ་འཚོ་བའི་གནས་སྟངས་གུ་ཡང་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་ཅིག་གསུང་གནང་། ལགས། ད་མི་སེར་འདི་ཚུ་འདི་ད་ག་ར་ཚ་ལངས་ཏེ་ཡོད་ལགས། ལགས། ད་ལྟེ་བ་འདི་གིས་ཏེ་ང་བཅས་ཀྱིས་གོ་བརྡ་སྤྲོད་མ་བཏུབ་བཏུབ་སྦེ་འབད། ཏེ་ཁོང་གིས་འབད་དེ་འབད་རུང་ཝའི་ལྟེ་བ་ཨ་ནི་བཟུམ་ཅིག་ཡོད་དེ་འབད་བ་ཅིན་ང་བཅས་ཚོང་རྐྱབ་ནི་ཡང་འཇམ་ནི་མས་ཟེར། ཏེ་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་ནི་མས་ཟེར། ད་ལྟོ་སྤྲོ་བ་མ་བསྐྱེད་མི་འདི་ག་ར་ང་བཅས་ར་མངར་སེལ་སྦེ་འབད་དགོ་པས། ལགས། མངར་སེལ་གྱི་ལམ་ལུགས་དང་འཁྲིལ་འབདཝ་ད་དུས་ཡུན་ཡང་མངམ་དགོ། ཚལ་མ་ནང་འགྱོ་དགོ་པས། ལགས། ཏེ་ད་ཨ་ནི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་སྤྲོ་བ་བསྐྱེད་མི་བཏུབ་པས་ལགས། ན་གཞོན་འདི་ཚུ་ག་ར་རོགས་ཁྲོམ་ཁ་ལས་ཕར་ལཱ་འཇམ་ཏོང་ཏོ་ཡོད་མི་ཙང་ཙང་འབད་དགོ་མནོ་མི་ཙང་ཙང་མས་སྨོ་ལགས། ད་ང་བཅས་ལྟེ་བ་གི་འཕྲུལ་ཆས་འདི་ཚུ་བཙུགས་འབདཝ་ད་ད་ན་གཞོན་འདི་ཚུ་སྤྲོ་བ་ཐོན་ནི་མས་པ་ལགས། ལགས། ད་ཁོང་ཧེ་མ་བཟུམ་སྦེ་དཀའཝ་སྤྱད་མ་དགོ་ནི་དེ་གིས་ལགས། ད་ག་ར་རོགས་འཕྲུལ་ཆས་ཀྱིས་འབད་ད་ད་ངེས་ཏིག་ད་ཅ་ལ་བཟོ་ནི་རྐྱངམ་ཅིག་ལགཔ་གིས་ར་འབད་དགོ། ལགས། དེ་འབདཝ་ད་ཏེ་ད་ལཱ་གཞན་མི་ཁེ་གུ་བཏོན་འབད་དགོ་མི་འདི་ཚུ་ག་ར་རོགས་ཏེ་འཕྲུལ་ཆས་འདི་གིས་འབད་ད་པའི་སྒང་ལས་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལགས། ད་དྲི་བ་མཇུག་སྦེ་དེ་ནང་ལུ་གོ་སྐབས་ཅིག་ཕུལ་གེ་ལགས། ད་རིས་ཏེ་ཚྭ་བཟོ་དང་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་ཡོད་རུང་ཅིག་ད་ང་བཅས་ར་གི་ད་རིས་ད་ཚྭ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་བཟོ་བའི་སྒང་ལས་མང་ཤོས་ཅིག་དགོཔ་ད་ང་བཅས་ར་གི་རྒྱུ་ཆ་ངོ་མ་འདི་པགས་ཤིང་འདི་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་འཛིན་སྐྱོང་འབད་དེ་གིས་སྦེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་མཛད་དོ་ག། ད་ཏེ་མཇུག་ཅིག་ལགས། ད་ང་བཅས་ཚྭ་བཟོ་གི་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། ད་གཙོ་བོ་ར་རྒྱུ་ཆ་འདི་དགོ་པས། ཏེ་ད་རྒྱུ་ཆ་འདི་ཏེ་གཅིག་ལས་བལྟ་བ་ཅིན་རོགས་ཕྱི་རྒྱལ་ཁབ་ནང་ཡང་ཏེ་ཕྱིར་ཚོང་འབད་བའི་གི་ལོ་རྒྱུས་ཡང་གོ་དེས་ལགས། ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ཡང་ཁག་ཆེ་ས་ཕྱིར་ཚོང་འབད་དེ་གནམ་མེད་ས་མེད་སྟབས་མ་བདེཝ་ཅིག་འདུག། དེ་ཡང་གཟིགས་དགོཔ་ཅིག་ཁག་ཆེ། ད་ང་བཅས་ར་ནང་འཁོད་ནང་ཡོད་མི་གི་འདི་ཚུ་འདི་ང་བཅས་ཀྱིས་ཏེ་ཁོང་ལུ་ད་གོ་བརྡ་སྤྲོད་ལས་རིམ་འདི་ཚུ་སྤེལ་ཏེ་ཚྭ་འབད་དེ་འབད་རུང་འཛིན་སྐྱོང་ལེགས་ཤོམ་འཐབ་དགོ་མས་ཟེར། ཨ་ནི་སྦེ་འཐབ་དགོ་ཟེར། ཏེ་པགས་ཤིང་འབད་དེ་འབད་རུང་བཙུགས་ཐངས་ཨ་ནི་སྦེ་ཨིན་ཟེར། འབད་ཐངས་ཨ་ནི་སྦེ་ཨིན་ཟེར། ཏེ་ག་ར་ང་བཅས་ཀྱིས་ལམ་ལུགས་དང་ལམ་སྟོན་འདི་ཚུ་ཁོང་ལུ་མ་བཏུབ་བཏུབ་སྦེ་སྤྲོད། ཏེ་ཁོང་ར་གིས་འབད་དེ་འབད་རུང་པགས་ཤིང་ཧེ་མ་ཧེ་མ་དང་ཕྱདཔ་ད་ད་རེས་བཟུམ་ཅིག་འབད་དེ་འབད་བ་ཅིན་གནམ་མེད་ས་མེད་པགས་ཤིང་བཙུགས་ནི་ནང་ལུ་སྤྲོ་བ་ལེན་དེས་ལགས། མི་སེར་གྱིས་འབད་དེ་འབད་རུང་ཏེ་ཁོང་ར་གི་འོང་འབབ་གཙོ་བོ་འདི་ནང་ལས་ཨིན་ཟེར། ཏེ་ཨ་ནི་སྦེ་འབད་ནི་དེ་གིས་ད་ང་བཅས་ལས་འགུལ་གྱི་ཕན་ཏེ་ད་སྦོམ་སྦེ་ར་ཐོགས་ནུག་ཟེར། ཏེ་རོགས་གཞུང་གི་ཁ་ཐུག་ལས་ཏེ་རོགས་ཕོ་རེསཊ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཏེ་རོགས་མི་སེར་གྱིས་ཡང་ཏེ་སྤྲོ་བ་ཐེབས་སྦེ་ར་ལེན་ཏེ་ཏེ་ད་ང་བཅས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ད་གཞུང་དང་གཅིག་ཁར་མཉམ་འབྲེལ་སྦེ་ཏེ་ལཱ་འབད་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ཏེ་གཞུང་གིས་འབད་དེ་འབད་རུང་ཏེ་ང་བཅས་ལུ་ཏེ་ད་ལྟེ་བ་ནང་ལུ་ད་ལྟེ་བ་རྒྱབ་སྐྱོར་ཅིག་ཏེ་ད་གཞུང་གི་ཧོངས་ལས་འབད་དེ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ཀ་ལ་སྤང་གི་ཏེ་སྤྱི་འོག་གི་ནང་ལུ་སྦེ་ད་དེ་ནང་ལུ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་ར་ཏེ་ཚྭ་བཟོ་གི་ལཱ་འདི་ཚུ་ཏེ་ང་བཅས་ར་གི་ད་མི་གིས་ད་ང་བཅས་ར་ལགཔ་གིས་སྦེ་ར་ཏེ་དེ་སྦེ་བཟོ་སྡོདཔ་ཨིན་མས་ལགས། ད་རིས་འབད་བའི་སྒང་ཏེ་དེ་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་ནང་ལུ་ཏེ་ང་བཅས་ར་ཏེ་སྤེལ་ཁང་གི་ཁ་ཐུག་ལས་འཕྲུལ་ཆས་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ད་ནཱ་ལས་ཕར་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་སྤྱིར་བཏང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཡོད་གི་ཏེ་ཐོགས་ནི་གི་ཏེ་དེ་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་8པའི་ཚེས་1ལས་10ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་བདེ་མཆོག་32རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བི་ཨར་ཨེཕ་སིས་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིཔ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012 དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ ཡང་ན་ཆུ་རུད་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་ཞིག་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཆོས་རའི་བཟའ་ཟླ་ཡང་ན་ཆོས་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་བཞུགས་ཀྱི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཆོས་ར་འགྲེམས་ཐོ་རྒྱུན་བཞུགས་ཀྱི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱུན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཆོས་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཆོས་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཆོས་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཆོས་རའི་འགྲེམས་ཐོ་རྒྱུན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ་ཆོས་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཆོས་རའི་བཟའ་ཟླ་ཡང་ན་ཆོས་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱུན་ཤོག་གི་ཐོབ་དབང་མེད། མཇུག་ར་ཆོས་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱུན་ཤོག་འདི་རྒྱལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱུན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57དེ་ཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་དགུ་པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོག་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637 དེ་ལས་ཀླད་ཀོར་2338250་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཡང་ཏེ་མཐའ་འཁོར་དང་གནམ་གཤིས་འགྱུར་བའི་གི་རྒྱལ་ཡོངས་མཐུན་འགྱུར་གྱི་འཆར་གཞི་འདི་བརྩམས་ཡོདཔ་ཨིན། སྤྱི་ལོ་2016ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་གངས་གཟིག་གི་ཏེ་གྱངས་ཁ་འདི་བརྒྱ་ཆ་40མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་པས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཚ་དྲོད་ཡར་སེང་འགྱོ་སྟེ་ཏེ་དུས་ཅི་བྱཱར་གྱི་ཚ་དྲོད་ཡར་སེང་འགྱོ་མི་འདི་མཐོ་ཤོས་ཅིག་ཨིན་པའི་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། སྤྱི་ལོ་2022དང་2023གྱི་ཏེ་རྒྱལ་ཡོངས་གངས་གཟིག་གི་ཞིབ་འཇུག་དང་འཁྲིལཝ་ད་རྒྱལ་ཁབ་ནང་ལུ་གངས་གཟིག་134ཡོད་པའི་ཐོ་བཀོད་འབད་ནུག། ཏེ་དེ་སྤྱི་ལོ་2016ལུ་ཞིབ་འཇུག་འབད་མི་དང་འཁྲིལཝ་ད་གངས་གཟིག་གི་ཏེ་གྱངས་ཁ་འདི་བརྒྱ་ཆ་40མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་པས། ཏེ་ད་རེས་འཛམ་གླིང་ནང་ལུ་གངས་གཟིག་4000དེ་ཅིག་ལས་བརྒལ་མེདཔ་ད་དེ་ཚུ་ཡང་ཏེ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་12ཀྱི་ནང་ལུ་ཡོདཔ་ཨིན་མས། ཏེ་རྒྱལ་སྤྱིའི་མཐའ་འཁོར་སྲུང་སྐྱོབ་ཀྱི་ཏེ་ཐོ་གི་ནང་ལུ་གཅན་གཟན་འདི་རབས་ཆད་ནི་གི་ཉེན་ཁ་ཡོད་པའི་དབྱེ་ཁག་གི་ནང་ལུ་ཚུད་དེ་འདུག། ཏེ་དེ་མི་ཚུ་གིས་གཅན་གཟན་དེ་ཚུ་འཁྱམ་ས་གི་ས་གོ་མེདཔ་བཏང་མི་དང་ཤ་བདའ་མི་ཏེ་དེ་ལས་གནམ་གཤིས་འགྱུར་བ་ལུ་བརྟེན་ཏེ་ཉེན་ཁ་བྱུང་དོ་ཡོདཔ་ཨིན་པས། ཏེ་འཛམ་གླིང་ནང་ལུ་གངས་གཟིག་གི་གྱངས་ཁ་མར་ཕབ་འགྱོ་དོ་ཡོད་རུང་ཞིབ་འཇུག་གི་ནང་ལུ་ཏེ་རྒྱལ་ཁབ་ཀྱི་ཧོངས་ལས་གཅན་གཟན་དེ་ཚུ་ཏེ་ཉམས་སྲུང་འབད་མི་དེ་གིས་ཏེ་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ནང་ལུ་འདི་ཁོང་གི་གྱངས་ཁ་འདི་མར་བབས་འགྱོཝ་ཨིན་པས་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་གི་ཉམས་སྲུང་གི་སྲུང་སྐྱོབ་ཉམས་སྲུང་གི་སྲིད་བྱུས་འདི་སྒྲིང་སྒྲིང་ཡོད་པའི་ཁར་ལུ་མི་སེར་འདི་ཚུ་དང་གཅིག་ཁར་ཡང་ང་བཅས་ཀྱིས་ཏེ་མཉམ་རུབ་ཀྱི་ཐོག་ལས་གངས་གཟིག་ཉམས་སྲུང་གི་གོ་བ་བརྡ་སྤྲོད་འདི་ཚུ་སྤྲོད་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་གནས་ཚད་ནང་བཟུམ་ཅིག་འབད་བ་ཅིན་སྲོག་གཅོད་འབད་མི་དང་ནག་ཚོང་འཐབ་མི་གི་གནས་ཚད་འདི་གནམ་མེད་ས་མེད་ཉུང་དྲགས་སྦེ་ཡོདཔ་ཨིན་ཟེར་ཞུ་ནི། ཏེ་འདི་མ་ཚད་ང་བཅས་ར་གི་འབྲུག་རྒྱལ་ཁབ་ཀྱི་འཁྱམ་ས་གི་གངས་གཟིག་འཁྱམ་ས་གི་ས་གོ་འདི་ཚུ་ཡང་ཏེ་སྤུས་ཚད་དང་ལྡནམ་སྦེ་ལེགས་ཤོམ་སྦེ་ཡོད་ནི་འདི་གིས་ཏེ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་གངས་གཟིག་གི་གྱངས་ཁ་འདི་ཏེ་མར་མ་ཉམས་པར་སྦེ་ཡོད་མི་འདི་རྒྱུ་མཚན་འདི་ཚུ་ལས་བརྟེན་ཏེ་ཨིན་པས་ཟེར་ཞུ་གེ་ལགས། སྤུ་ན་ཁ་གི་ཁྲིམས་སྲུང་འགག་པ་གིས་ཏེ་ཐིམ་ཕུ་དང་སྤུ་ན་ཁ་གི་གཞུང་ལམ་གྱི་མཐའམ་དང་ལྕགས་ཀྱི་རཝ་བཟུམ་སྦེ་ཏེ་སྒོ་ཡོད་མི་ཚུ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་བཞི་བཟུང་ནུག། ཏེ་སྐྱེས་ལོ་29ལས་33གྱི་བར་ན་འབད་མི་ཁོང་དོགས་པ་ཡོད་མི་མི་ངོམ་ཚུ་ཡང་ཁ་ཙ་ནུབ་མོ་ལམ་སྤེ་རི་ལས་བཟུང་ཡོདཔ་ད་ཏེ་དེ་ཁར་ཁོང་གིས་བདའ་མི་སྣུམ་འཁོར་བོ་ལེ་རོ་དེ་ནང་ལུ་ཏེ་ལྕགས་ཀྱི་ཞགཔ་19ཨརཝ་རྐུ་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་གཞུང་ལམ་བདའ་སྟེ་ཏེ་ལྕགས་ཀྱི་རཝ་ཡོད་མི་ཚུ་ཨརཝ་རྐུ་འབག་མི་ཏེ་ཐོན་དོ་ཡོད་པའི་གི་སྐོར་ལས་ཉོགས་བཤད་ལྷོད་པའི་གི་ཤུལ་ལུ་ཏེ་ཁོང་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཕྱི་རུ་གཞུང་ལམ་འདི་བདའ་སྟེ་ལྟ་རྟོག་འབད་ཡི་ཟེར་ཨིན་པས། ཏེ་ཨརཝ་རྐུ་མི་གི་ནང་ལུ་དོགས་པ་ཡོད་མི་ཕོ་རྒས་ཚུ་ཡང་གཅིག་གླ་འཁོར་གྱི་དེད་གཡོགཔ་དང་གཅིག་ལྕགས་ཀྱི་ཚ་ལ་རྐྱབ་མི་ཏེ་དེ་ལས་གཉིས་སྒེར་སྡེ་གི་ནང་ལུ་ལཱ་འབད་མི་ཚུ་ཨིནམ་ད་ཏེ་ཁོང་ཆ་ཁྱབ་ཡང་ཐིམ་ཕུ་ལས་ལཱ་ཁག་སྦེ་ཏེ་ལྕགས་ཨརཝ་རྐུ་བར་འོང་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཁྲིམས་སྲུང་འགག་པ་གིས་ཏེ་གནད་དོན་འདི་གི་ཐད་ཁར་ལུ་ཏེ་ད་ལྟོ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་པས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་ཏེ་རྟེན་འབྲེལ་དང་འཁྲིལ་ཏེ་ད་རེས་སག་སྟེང་རི་དྭགས་སྲུང་སྐྱོབ་ས་གོ་གི་འགོ་དཔོན་ཚུ་གིས་ཏེ་འབྲོང་གི་མཛེས་བཞི་སག་སྟེང་རི་དྭགས་སྲུང་སྐྱོབ་ས་གོ་གི་ཏེ་ཉེ་འདབས་ལས་ཕར་བཏང་ནུག། ཏེ་འབྲོང་གི་མཛེས་ཕོ་གཉིས་དང་མོ་གཉིས་ཡོད་མི་ཚུ་ཡང་མེ་རག་འགྱོ་ས་གི་ལམ་ཁ་ལུ་ཏེ་ས་གནས་ཀེག་ཏོམ་བྲང་ས་ཟེར་ས་ལུ་ཟླཝ་10ཐམ་ལྷགཔ་ཅིག་གི་རིང་ལུ་ཏེ་ས་ཆ་ཨེ་ཀར་6གི་ནང་ལུ་བཞག་ཡོདཔ་ཨིན་པས། ཏེ་འབྲོང་གི་མཛེས་ཚུ་ཡང་ན་ཧིང་སྤྱི་ཟླ་11པའི་ནང་ལུ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ལས་གནས་སྤོ་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་སག་སྟེང་རི་དྭགས་སྲུང་སྐྱོབ་ས་གོ་གིས་ཏེ་འབྲོང་གི་མཛེས་བདུན་ནགས་ཚལ་ནང་ལས་ཕར་བཏང་ནུག། དེ་དང་གཅིག་ཁར་ཏེ་འགོ་དཔོན་ཚུ་གིས་འབྲོང་གི་མཛེས་ཚུ་ག་ཏེ་ལུ་འཁྱམ་དོ་ཡོདཔ་ཨིན་ན་བལྟ་ནི་གི་དོན་ལུ་རེ་ཌི་ཡོ་ཀོ་ལར་ཟེར་མི་གི་འཕྲུལ་ཆས་ཚུ་ཡང་བཏགས་ཡོདཔ་ཨིན་པས། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་པ་གིས་ཏེ་འབྲུག་གི་རྒྱལ་ཡོངས་སེམས་ཅན་འབྲོང་གི་མཛེས་དེ་ཏེ་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་ཨིནམ་སྦེ་ངོས་འཛིན་འབད་ནུག། ཏེ་དེ་ཤ་བདའ་མི་དང་སེམས་ཅན་དེ་ཚུ་འཁྱམ་ས་གི་ས་གོ་ཚུ་མེདཔ་བཏང་ནི་དེ་གིས་ཨིནམ་སྦེ་བཀོད་ནུག། Main objective of our soft འབྲོང་གི་མཛེས་ཚུ་སག་སྟེང་རི་དྭགས་སྲུང་སྐྱོབ་ས་གོ་ནང་བཏང་དགོ་མི་དེ་ཡང་སེམས་ཅན་འདི་ཤར་ཕྱོགས་ཁ་ཐུག་ལུ་ཡང་ཉམས་སྲུང་འབད་དེ་བཞག་ནི་གི་དོན་ལུ་ཨིན། དེ་ཡང་ག་དེམ་ཅིག་སྦེ་རྒྱལ་ཁབ་ཀྱི་ནུབ་ཕྱོགས་རྫོང་ཁག་ནང་ལུ་ཡོད་མི་འབྲོང་གི་མཛེས་ཚུ་ལུ་སྟབས་མ་བདེཝ་རེ་ཐོན་པ་ཅིན་སེམས་ཅན་དེ་གི་གྱངས་ཁ་མར་ཕབ་འགྱོ་མ་བཅུག་པར་ཉམས་སྲུང་འབད་ནི་གི་དོན་ལུ་ཨིན། Always reintroduce this population to west. ཟམ་རྩེ་ཌའི་ན་གཙང་ཆུ་གུ་ལས་ཏེ་སྣུམ་འཁོར་གཉིས་སྟབས་གཅིག་ཁར་ཐལ་བའི་གི་ཟམ་གསརཔ་ཅིག་ཏེ་རྐྱབ་སྟེ་ཡོད་མི་དེ་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་ཏེ་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་སྒོ་འབྱེད་འབད་ནུག། ཏེ་ཟམ་དེ་རྒྱལ་ཁབ་ནང་ལུ་ཟམ་ཚུ་གི་གྲས་ལས་ཏེ་རིང་ཤོས་ཅིག་ཨིནམ་ད་དེ་གིས་ མི་ཚུ་གིས་ཏེ་འབྲེལ་བ་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཏེ་ཕར་ཚུར་འགྱོ་མི་ཚུ་ལུ་ཡང་ཏེ་ཉེན་སྲུང་འོང་ནི་ཨིན་མས། ལོ་ངོ་20་དེ་ཅིག་གི་རྒྱབ་ལས་ཡོངས་གྲགས་ལུ་ཌའི་ན་ཟམ་རྙིངམ་འདི་གི་ཚབ་སྦེ་ད་རེས་ཟམ་གསརཔ་ཅིག་རྐྱབ་ནུག། ཏེ་ཟམ་རྙིངམ་འདི་ཉམས་ཆག་ཤོར་ཏེ་ཡོདཔ་མ་ཚད་ཚར་གཅིག་གུ་སྣུམ་འཁོར་གཅིག་ལས་བརྒལ་མི་ཐེ་བའི་ཁར་རྡོ་གི་ཚད་གཞི་ཡང་ལེ་ཤ་སྦེ་འབག་མི་ཚུགས་ཏེ་ཡོདཔ་ཨིན་པས། དེ་གིས་སྦེ་སྣུམ་འཁོར་སྦོམ་རྡོ་འབག་མི་ཚུ་གཙང་ཆུ་བརྒལ་ཏེ་འགྱོ་དགོཔ་ལས་དམིགས་བསལ་གྱིས་གནམ་བྱཱར་གཙང་ཆུ་འདྲེས་པའི་སྐབས་ཉེན་ཁ་ཡོདཔ་སྦེ་བཤད་ཅི། ཟམ་སྒྲིང་སྒྲི་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཅིག་ར་བྱུང་ཡི། དེ་ཡང་གཙང་ཆུ་ནང་ལས་འགྱོ་དགོཔ་ཐོན་པའི་སྐབས་དཀའ་ངལ་སྦོམ་སྦེ་བྱུང་ཡི། खोलाहरू बढ्दाखेरि अब गाडी पार हुन्थेन। གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྒང་ལས་ང་བཅས་གཙང་ཆུ་བརྒལ་འགྱོ་མི་ཚུགས། འཕྲལ་འཕྲལ་གཙང་ཆུ་སྦུག་ལུ་ཐོག་ལུས་དོ་ཡོདཔ་མ་ཚད་སྣུམ་འཁོར་ལ་ལུ་ཅིག་གཙང་ཆུ་གིས་ཕྱགས་འབག་པའི་ལོ་རྒྱུས་ཡོད། मेसिन नहुँदा त अन्त कोही त बगाएर पनि लान्थ्यो। ཏེ་ད་རེས་ཟམ་གསརཔ་རྐྱབ་མི་འདི་གིས་རྡོ་གི་ཚད་གཞི་མེ་ཊིག་ཊོན་70་འབག་ཚུགས་ནི་ཨིནམ་མ་ཚད་སྣུམ་འཁོར་གཉིས་སྟབས་གཅིག་ཁར་འགྱོ་ཚུགས་ནི་ཨིནམ་ལས་དེ་གིས་འགྲོ་འགྲུལ་གྱི་དུས་ཚོད་འདི་མར་ཕབ་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་ཟམ་སྒོ་འབྱེད་ཀྱི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཟམ་འདི་བཟོ་བཀོད་འབད་མི་དང་རྐྱབ་མི་འབྲུག་མི་ཨིནམ་ལས་དཔའ་ཉམས་བྱུང་མས་ཟེར་ཨིན་མས། ཏེ་ཟམ་འདི་ཡང་རིག་གསར་བཟོ་སྐྲུན་ལས་སྡེ་གིས་དུས་ཚོད་མཇུག་མ་བསྡུ་བའི་ཧེ་མ་ལས་གྲུབ་ཡོདཔ་ཨིན་པས། ཏེ་རིང་ཚད་280་ལྷགཔ་ཅིག་འབད་མི་ཨ་ནི་ཟམ་གསརཔ་འདི་གིས་སྦེ་བསམ་རྩེ་རྫོང་ཁག་གི་རྒེད་འོག་10་ལྷགཔ་ཅིག་ལུ་ཕན་ཐོགས་འབྱུང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཟམ་གསརཔ་འདི་རྐྱབ་ནི་གི་དོན་ལུ་རྒྱ་གཞུང་གིས་མ་དངུལ་རྒྱབ་སྐྱོར་ས་ཡ་220་ལྷགཔ་ཅིག་རྒྱབ་སྐྱོར་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཡང་ཏེ་མཐའ་འཁོར་དང་གནམ་གཤིས་འགྱུར་བའི་གི་རྒྱལ་ཡོངས་མཐུན་འགྱུར་གྱི་འཆར་གཞི་འདི་བརྩམས་ཏེ་ཡོདཔ་ཨིན། དེ་འབདཝ་ལས་ད་ལས་ཕར་འཛམ་གླིང་ནང་ལུ་ཏེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་17་ཡོད་ས་ལས་འབྲུག་རྒྱལ་ཁབ་ཡང་ཏེ་གནམ་གཤིས་འགྱུར་བའི་མཐུན་འགྱུར་གྱི་འཆར་གཞི་ཡོད་མི་གི་གྲངས་སུ་ཚུད་དེ་ཡོདཔ་ཨིན་པས། ཏེ་རྒྱལ་ཡོངས་མཐུན་འགྱུར་གྱི་འཆར་གཞི་དེ་གིས་དུས་ཡུན་རིངམོ་དང་ཏེ་བར་མ་ཚུ་གི་གནམ་གཤིས་ཀྱི་ཏེ་མཐུན་འགྱུར་དང་འབྲེལ་བའི་གི་ཁག་ཆེཝ་ཡོད་མི་ཚུ་ངོས་འཛིན་འབད་དེ་དེ་གི་ཐབས་ལམ་ཚུ་སྟོན་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ཡུན་རིང་ནགས་རླུང་དང་ཏེ་གནམ་གཤིས་མཐུན་འགྱུར་གོང་འཕེལ་གྱི་ཏེ་ཐབས་ཇུས་དེ་ཡང་ད་རེས་འཛམ་གླིང་ཨོ་ཛོན་གྱི་ཉིནམ་བརྩི་སྲུང་དང་བསྟུན་ཏེ་གིས་སྦེ་རྒྱལ་ས་ལུ་གསར་བཏོན་འབད་ཡི། རྒྱལ་ཡོངས་མཐུན་འགྱུར་གྱི་འཆར་གཞི་དེ་གིས་འབྲེལ་བ་ཡོད་པའི་ཚོགས་སྡེ་ཚུ་གིས་གནམ་གཤིས་འགྱུར་བ་དང་མཐུན་པའི་རྒྱལ་ཡོངས་ཀྱི་གཙོ་རིམ་ངོས་འཛིན་འབད་དེ་དེ་ཚུ་ལག་ལེན་འཐབ་ནི་ནང་ལམ་སྟོན་འབད་ཚུགས་པའི་རེ་བ་འདུག། This NARP document will identify all the adaptation priorities. རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་དེ་གིས་གནམ་གཤིས་དང་མཐུན་པའི་ཐབས་ལམ་ཚུ་ངོས་འཛིན་འབད་ནི་དང་ལས་སྡེ་ཚུ་ལུ་གནམ་གཤིས་དང་མཐུན་པའི་ཐབས་ལམ་ཚུ་ལག་ལེན་འཐབ་ནི། དེ་བཟུམ་སྦེ་རྒྱུ་ལས་རྒྱུ་ཚུ་ཡང་གནམ་གཤིས་འགྱུར་བ་དང་བསྟུན་པའི་ཐབས་དང་གནས་སྐབས་ཚུ་གྲ་སྒྲིག་འབད་ཚུགས་ནི་ཨིན་མས། For the unforeseen impact of climate change for the long term. འབྲུག་གི་འཆར་གཞི་འདི་སྤྱི་ལོ་2019་ལུ་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་དེ་མཐའ་འཁོར་དང་གནམ་གཤིས་འགྱུར་བ་ལས་ཁུངས་ཀྱིས་ཡུ་ཨེསི་ཌོ་ལར་ས་ཡ་གསུམ་མ་ལམ་ཅིག་གནས་པའི་ལས་འགུལ་སྒོ་འབྱེད་འབད་མི་དང་བསྟུན་བརྩམ་ནི་འགོ་བཙུགས་ནུག། As we all know that adaptation and mitigation are two གནམ་གཤིས་མཐུན་འགྱུར་དང་གནམ་གཤིས་ཀྱི་གནོད་པ་མར་ཕབ་འབད་ནི་གི་དོན་ལུ་གནམ་གཤིས་དང་བསྟུན་པའི་འཆར་གཞི་དང་ལམ་སྟོན་འབད་དགོཔ་ཨིན་མས། ཏེ་རྒྱལ་ཁབ་ནང་འགོ་དང་པ་རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་འདི་གིས་མི་མང་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གནམ་གཤིས་ཀྱི་གནོད་པ་མར་ཕབ་འབད་ནི་ནང་ལུ་ཡང་ལྷན་ཐབས་ཚུ་འབད་ཚུགས་ནི་མས། And ultimately to prepare for the impacts of the climate change. ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་འདི་ལག་ལེན་འཐབ་ནི་གི་དོན་ལུ་རྒྱལ་ཁབ་ནང་འཕྲུལ་རིག་གི་རྒྱབ་སྐྱོར་དང་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ར་དགོཔ་ཡོདཔ་ཨིན་མས། དེ་ཡང་ད་ལས་ཕར་ལོ་15་གི་རིང་གནམ་གཤིས་དང་མཐུན་པའི་ལཱ་ཚུ་འབད་ནི་གི་དོན་ལས་ཡུ་ཨེསི་ཌོ་ལར་ཐེར་འབུམ་14་མ་ལམ་ཅིག་དགོཔ་ཡོདཔ་ཨིན་མས། དེ་དང་གཅིག་ཁར་ཡུན་རིང་ནགས་རླུང་དང་གནམ་གཤིས་མཐུན་འགྱུར་གོང་འཕེལ་གྱི་ཐབས་ཇུས་དེ་ཡང་ད་རེས་ཀྱི་ལས་རིམ་ནང་སྒོ་འབྱེད་འབད་ཡི། དེ་ཡང་འབྲུག་རྒྱལ་ཁབ་ཀྱིས་དུས་ནམ་ར་འབད་རུང་ནགས་རླུང་མེདཔ་སྦེ་བཞག་ནི་ནང་ཁས་ལེན་འབད་མི་དང་འཁྲིལ་ཏེ་ཨིན་མས། ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་དང་ཐབས་ཇུས་དེ་ཡུ་རོབ་གནམ་གཤིས་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་མཐའ་འཁོར་དང་གནམ་གཤིས་འགྱུར་བ་ལས་ཁུངས་ཀྱིས་བརྩམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་ནོར་བུ་སྒང་རྒེད་འོག་ཀི་ས་གླིང་དང་ཏེ་འདམ་བཞག་ས་གཡུས་ཚན་ཚུ་གི་དོན་ལུ་ཆུ་བྱ་རྐྱབ་ནི་དང་ཏེ་ཆུ་ཁ་བསྒྱུར་ནི་སྦེ་ཡོད་མི་འདི་ད་ལྟོ་ཡང་འབད་མ་ཚུགས་པར་ཡོདཔ་ཨིན་པས། ཏེ་དེ་ཡང་སྤྱིར་བཏང་གནམ་བྱཱར་ཌའི་ན་དང་ཏེ་དི་པུ་གཙང་ཆུ་གཉིསཔོ་དེ་གིས་ཏེ་གཡུས་ཚན་དེ་གཉིས་ལུ་ཉེན་ཁ་སྦོམ་སྦེ་ར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལང་སྟེ་ར་སྡོད་དགོ་དོ་ཡོདཔ་ཨིན་པས། དེ་བཞིན་ཌའི་ན་གཙང་ཆུ་འདི་ཉེན་ཁ་དེ་ཅིག་མེད་དེ་ར་འབད་རུང་བྱག་ཁྱབ་རྐྱབ་སྟེ་གཙང་ཆུ་འདྲེས་པའི་སྒང་ལས་གཡུས་ཁའི་མི་ཚུ་ཚ་གྱང་ལང་དགོཔ་ཐོན་དོ་ཡོདཔ་སྦེ་བཤད་ཅི། 50, 60, 100. ང་བཅས་ནཱ་ཀུན་གསལ་གཡུས་ཁ་ལུ་ཁྱིམ་གུང་པ་60་དེ་ཅིག་ཡོད། ཏེ་ཆུ་རུད་ཐོན་པ་ཅིན་གཡུས་ག་ར་བྱག་འབག་ནི་གི་ཉེན་ཁ་ཡོད། उनीहरू उठीबास लाग्छ। དེ་བཟུམ་སྦེ་ནོར་བུ་སྒང་སློབ་གྲྭ་ལྟེ་བ་འདི་ཡང་གཙང་ཆུ་གི་མཐའ་མ་ལས་མི་ཊར་600་ལྷགཔ་ཅིག་གི་ས་ཁར་ཡོདཔ་ལས་གཙང་ཆུ་འདི་གིས་སློབ་གྲྭ་ལུ་ཉེན་ཁ་འདུག། Since the Daina River gets swollen up during the summer season, and then the ཌའི་ན་གཙང་ཆུ་འདི་བྱག་འདྲེས་དོ་ཡོདཔ་ལས་གཙང་ཆུ་གིས་ཡར་ཡར་ཨེབ་འོང་མས། ད་རུང་གཙང་ཆུ་འདི་གིས་སྦྲ་བར་གཡུས་ཚན་གྱི་ཆ་ཤས་ཅིག་ལུ་ཡང་གནོད་པ་བྱུང་ཡི། ཏེ་ག་དེམ་ཅིག་སྦེ་ཆུ་རུད་སྦོམ་སྦེ་ཐོན་པ་ཅིན་དེ་གིས་ང་བཅས་ཀྱི་སློབ་གྲྭ་ལུ་ཡང་གནོད་པ་བྱུང་ནི་གི་ཉེན་ཁ་ཡོད། Chances that this flood is going to affect our school. ཏེ་དམ་བཞག་ས་གཡུས་ཚན་འདི་ཡང་དིབ་ཕུ་གཙང་ཆུ་གི་ཉེན་ཁ་ཡོདཔ་ཨིན་མས། དེ་ཡང་རྒེད་འོག་དང་འཁྲིལ་བ་ཅིན་དིབ་ཕུ་གཙང་ཆུ་ལུ་བརྟེན་ས་རུད་ཆད་མི་འདི་གིས་གཡུས་ཚན་འདི་ནང་གི་ཁྱིམ་གུང་པ་10་དེ་ཅིག་ལུ་ཉེན་ཁ་ཡོདཔ་སྦེ་བཤད་ཅི། ནོར་བུ་སྒང་སློབ་གྲྭ་ལྟེ་བ་དེ་ལས་གཡུས་གཅིག་ལགས། དིབ་ཕུ་ཇོ་ར་ཟེར་སླབ་མི་གཅིག་ལགས། དེ་ལས་འདབ་པར་ཟེར་མི་གཉིས་འབདཝ་ད་ང་བཅས་ཀྱི་ནི་ནང་ལུ་མི་སེར་དང་དེ་ལས་ང་བཅས་ཀྱི་ཕཱརམ་ལེནཌསི་ལགས། ཨ་ནི་ཚུ་ཧ་ལམ་མེདཔ་བཏང་བཏངམ་གིས་ཧེ་མ་ཆུ་རུད་ཚུ་གིས་མེདཔ་བཏང་བཏངམ་གི་ལོ་རྒྱུས་ཧ་ལམ་སྡོད་ནི་དེ་གིས་ང་བཅས་ཀྱིས་ད་ནི་ནང་ལུ་མི་ཊི་གེ་ཤཱན་ལགས་དྲག་པོ་བཙུགས་གནང་ཟེར་ང་བཅས་ཀྱིས་ཕར་ལུ་རྫོང་ཁག་ཚོགས་འདུ་ལུ་ཕུལ་ཡི་ལགས། ཏེ་གཡུས་ཚན་འདི་ཚུ་ནང་ཆུ་རུད་ཀྱི་ཉེན་ཁ་ཡོད་མི་ལུ་བརྟེན་རྫོང་ཁག་ཚོགས་འདུའི་ལྟ་རྟོག་ཚོགས་ཆུང་གིས་གནད་དོན་འདི་གི་ཐད་ཁར་བསྐྱར་ཞིབ་འབད་དེ་འདུག། དེ་སྒང་ཚོགས་ཆུང་གི་ཧོངས་ལས་གཡུས་ཚན་ཚུ་དང་སློབ་གྲྭ་འདི་ལུ་ཆུ་རུད་ཀྱི་ཉེན་ཁ་ཡོདཔ་ལས་ཆུ་རུད་བཀག་ཐབས་ཀྱི་ཐབས་ལམ་ཚུ་བཏོན་དགོཔ་ཨིན་མས། ཏེ་ད་རེས་ཌའི་ན་གཙང་ཆུ་གི་མཐའམ་དང་ཆུ་བྱག་ཀི་ལོ་མི་ཊར་2.5་དང་དིབ་ཕུ་གཙང་ཆུ་གི་མཐའམ་དང་ཆུ་བྱག་མི་ཊར་200་དེ་ཅིག་རྐྱབ་དགོཔ་ཡོདཔ་སྦེ་རྩིས་བཏོན་ཏེ་འདུག། ཨིན་རུང་ཐབས་ལམ་འདི་གི་དོན་ལུ་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་རྫོང་ཁག་ཚོགས་འདུ་གིས་རྐྱེན་ངན་འཛིན་སྐྱོང་ལས་ཁུངས་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཧེ་མའི་ཟླཝ་ནང་ལུ་ཏེ་གཞལམ་སྒང་ལུ་སྤྲོ་སྟོན་གྱི་ས་གོ་ཀེ་རོ་ཀི་ཅིག་གིས་ཏེ་བྱ་སྒོའི་ལམ་ལུགས་ལས་འགལ་བའི་གི་ཤུལ་ལུ་རྫོང་ཁག་སྤྲོ་སྟོན་ཚོགས་ཆུང་གིས་ཏེ་ཉེས་བྱ་དངུལ་ཀྲམ་42500་བཀལ་ནུག། དེ་ཡང་ཧེ་མའི་ཟླཝ་གི་སྤྱི་ཚེས་24་གི་ཚེ་སྤྲོ་སྟོན་གྱི་ཏེ་ས་གོ་ནང་ལུ་དུས་ཚོད་ཁར་ལུ་མཇུག་བསྡུ་མ་བཏུབ་མི་ལུ་བརྟེན་ཏེ་གནས་སྐབས་ཅིག་སྒོ་བསྡམས་བཞག་ཡོདཔ་ཨིན་པས། ཏེ་ཀེ་རོ་ཀི་དེ་ནང་ལུ་ཞིབ་དཔྱད་འབད་བའི་སྐབས་ཕོ་སྐྱེས་དྲུག་དང་ཨམ་སྲུ་གཅིག་ཡོདཔ་སྦེ་བདག་བཟུང་སྟེ་ཡོདཔ་མ་ཚད་ཕོ་སྐྱེས་ཚུ་ཏེ་སྨྱོ་རྫས་ཀེན་ཧ་ཅིག་སྡོད་དེ་ཡོདཔ་སྦེ་མཐོང་ནུག། ཏེ་དེ་གིས་སྦེ་ད་རེས་ཁོང་སྨྱོ་རྫས་སྤྱོད་མི་ཚུ་བསླབ་སྟོན་འབད་བའི་བསྒང་ཡོདཔ་ཨིན་པས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཚ་དྲོད་དེ་ཡར་སེང་འགྱོ་སྟེ་དུས་ཅི་བྱཱར་གྱི་ཚ་དྲོད་ཡར་སེང་འགྱོ་མི་དེ་ཏེ་མཐོ་ཤོས་ཅིག་ཨིན་པའི་སྙན་ཞུ་འབད་ནུག། དེ་ཡང་བྱང་ཕྱོགས་གླིང་ལུ་ཏེ་བྱཱར་ཚ་དྲོད་ཆེ་ཤོས་དང་ཏེ་ལྷོ་ཕྱོགས་གླིང་ལུ་འབད་བ་ཅིན་དགུན་ཚ་དྲོད་རན་ཏོག་ཏོ་ཡོདཔ་ཨིན་མས། ཡུ་རོབ་སྤྱི་མཐུན་ཚོགས་པའི་གནམ་གཤིས་འགྱུར་བའི་ཞབས་ཏོག་གིས་སྙན་ཞུ་འབད་མི་དང་འཁྲིལཝ་ད་སྤྱི་ལོ་1940་ལས་འགོ་བཙུགས་སྤྱི་ཟླ་དྲུག་པ་ལས་བརྒྱད་པ་ཚུན་ཚ་དྲོད་རན་ཏོག་ཏོ་ཨིནམ་སྦེ་བཀོད་ནུག། དེ་ཡང་འཛམ་གླིང་ནང་ལུ་དུས་ཅི་བྱཱར་གྱི་དྲོད་ཤུགས་ཀྱི་ཚད་གཞི་དེ་ཌིག་རི་སེལ་སི་ཡཱས་17་མ་ལངམ་ཅིག་ཨིནམ་སྦེ་བཤད་ཅི། ཏེ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ཀེ་ན་ཌ་དང་ཧ་ཝའི་ལུ་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་སྤྱིའི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་སྤྱི་ཟླ་བདུན་པ་མཇུག་བསྡུ་ལས་སྤྱི་ཟླ་བརྒྱད་པ་མཇུག་བསྡུ་ཚུན་ཚོད་ཉིནམ་རེ་གི་རྒྱ་མཚོ་གི་དྲོད་ཤུགས་ཀྱི་ཚད་གཞི་དེ་སྤྱི་ལོ་2016་ལུ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་མི་ལས་ལྷག་སྟེ་ཡར་སེང་སོང་ནུག་ཟེར་ཨིན་པས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་སླབ་མི་ནང་མི་ཚུ་གིས་ནགས་རླུང་འཕྲོ་མཐུད་དེ་ར་བཏོན་པ་ཅིན་གནས་སྟངས་དེ་ཧེང་སྐལ་ར་སྐྱོ་དྲགས་འགྱོ་འོང་ཟེར་ཨིན་པས། ཏེ་རྒྱལ་སྤྱིའི་གནས་ཚུལ་དང་འཁྲིལ་བ་ཅིན་ཚན་རིག་མཁས་མཆོག་ཚུ་གིས་སང་ཕོད་ད་རུང་ར་ཚ་དྲོད་ཧེང་སྐལ་ར་ཆེ་སུ་འགྱོ་ནི་ཨིནམ་སྦེ་སླབ་དེས་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་ཡང་ཏེ་མཐའ་འཁོར་དང་གནམ་གཤིས་འགྱུར་བའི་གི་རྒྱལ་ཡོངས་མཐུན་འགྱུར་གྱི་འཆར་གཞི་དེ་བརྩམས་ཡོདཔ་ཨིན་མས། སྤྱི་ལོ་2016་ལས་ད་ལྟོ་ཚུན་ཚོད་གངས་གཟིག་གི་གྱངས་ཁ་དེ་བརྒྱ་ཆ་40་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཚན་རིག་མཁས་མཆོག་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་གི་ས་གནས་ལ་ལུ་ཅིག་ནང་ལུ་ཏེ་ཚ་དྲོད་ཡར་སེང་འགྱོ་སྟེ་དུས་ཅི་བྱཱར་གྱི་ཚ་དྲོད་ཡར་སེང་འགྱོ་མི་དེ་མཐོ་ཤོས་ཅིག་ཨིན་པའི་སྙན་ཞུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་2་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེས་ཤིང་མེ་ཏོག་བཙུགས་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་3་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་དམག་སྦྱོང་འགོ་བཙུགས་ནི་དང་ཕྱྭ་འགུགས་གཡང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་གི་སྤྱི་ཚེས་21ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཤི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། གལ་ཏེ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012དང་2016ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་A ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཆུ་རུད་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཆུ་རུད་འགྲེམས་ཐོ་རྒྱན་ཤོག་དེ་ཁ་བྱང་དེ་ནང་བཏངམ་ཨིན། བཞི་པ་ཆུ་རུད་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཆུ་རུད་བཟའ་ཟླ་ཡང་ན་ཆུ་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཆུ་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་དེ་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་ཆོག་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་དེ་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་དེ་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་དེ་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57དེ་ཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་དགུ་པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོག་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637 དེ་ལས་ཀླད་ཀོར་2338250ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་1ལས་10ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་བདེ་མཆོག་32རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱི་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིསི་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ 2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལཝ་ཨིན། ཏེ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་སྲསམོ་ཅིག་སྐུ་འཁྲུངས་ཡི། མི་དབང་མངའ་བདག་རིན་པོ་ཆེ་གིས་ཀརྨ་ཡོན་ཏན་ལུ་འབུ་རས་དམརཔོ་དང་དམག་སྡེ་གི་འགོ་དཔོན་17ལུ་གོ་གནས་ཡར་སེང་དེ་ལས་ན་ཧིང་རྒཔོ་ལུ་དར་དང་གཟིམ་དཔོན་འོགམ་གསརཔ་ཅིག་བསྐོ་བཞག་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་སྲསམོ་ཅིག་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་6པའི་ 25 སྤྱི་ཟླ་འདི་གི་སྤྱི་ཚེས་9 གི་ཚེ་གླིང་ག་ནང་ཕོ་བྲང་ནང་ལུ་སྦེ་སྐུ་འཁྲུངས་ནུག། རྒྱལ་པོའི་སྲསམོ་མཆོག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྲས་སྲས་ཆུང་ཤོས་དང་སྲསམོ་དང་པ་ཨིན་མས། མི་དབང་རྒྱལ་བཙུན་རྣམ་གཉིས་ཀྱིས་དྲུང་འཚོ་དང་སྨན་གཡོགམ་ཚུ་རྩིས་ཏེ་སྦེ་གསོ་བའི་གི་སྡེ་ཚན་དང་གཞུང་གྲྭ་ཚང་གི་སྐུ་རིམ་སྒྲུབ་གནང་མི་དེ་ལས་ལེགས་སྨོན་ཕུལ་མི་ག་ར་ལུ་དགའ་ཚོར་ཡོད་ཟེར་གསུངས་གནང་ནུག། སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་དེ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་སྤྱི་ཟླ་འདི་གི་སྤྱི་ཚེས་9 གི་ཚེ་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་རྒྱལ་པོའི་སྲསམོ་སྐུ་འཁྲུངས་པའི་གི་འཁྲུངས་སྐར་བརྩི་སྲུང་ཞུ་ནི་གི་དོན་ལུ་སྨོན་ལམ་དང་དཀར་མེ་ཚུ་ཕུལ་གནང་ཡི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ཡང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྨོན་ལམ་དང་དཀར་མེ་ཚུ་ཕུལ་གནང་ནུག། སྐྱབས་རྗེ་རིན་པོ་ཆེ་གིས་མི་དབང་མངའ་བདག་རྒྱལ་པོའི་གི་སྲསམོ་སྐུ་འཁྲུངས་པའི་གི་དགའ་སྟོན་རྟེན་འབྲེལ་ལུ་དམིགས་ཏེ་སྤྱི་ཚེས་11གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་མི་མང་ལུ་སངས་རྒྱས་འོད་དཔག་མེད་ཀྱི་དབང་གནང་ཡོདཔ་ཨིན། གཞུང་གྲྭ་ཚང་དང་འཁྲིལཝ་ད་ལུ་སྐྱབས་རྗེ་མཆོག་གིས་དབང་འདི་འགོ་དང་པ་གནངམ་ཨིནམ་ད་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་སྲསམོ་སྐུ་འཁྲུངས་པའི་གི་མཇུག་བསྡུ་ལུ་སྦེ་གཞུང་གྲྭ་ཚང་གིས་རྒྱལ་འཛིན་འཁྲུངས་སྐར་ཚོགས་ཆུང་དང་མཉམ་འབྲེལ་འབད་དེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཉིནམ་གཉིས་ཀྱི་རིང་ལུ་སྐུ་རིམ་ཚུ་གནང་ཡོདཔ་ཨིན། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་གི་དགའ་སྟོན་དང་འབྲེལ་ཏེ་སྦེ་སྐྱབས་རྗེ་རིན་པོ་ཆེ་གིས་དགེ་སློང་སྐྱེས་ལོ་65ལོན་ཏེ་སྦེ་གཟུགས་བཞུགས་མི་ཚུ་གི་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ་ཞལ་འདེབས་དངུལ་ཀྲམ་ས་ཡ་10གནང་ཡོདཔ་ཨིན། ད་རུང་སྐྱབས་རྗེ་མཆོག་གིས་དགེ་ལེགས་ཕུག་གི་ཁྲོམ་གྱི་སྦོ་ལོགས་ཁར་ས་ཆ་ཨེ་ཀར་5ནང་ལུ་སྨན་ཤིང་སྐྱེད་ཚལ་བཟོ་ཡོད་མི་དེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་པའི་གི་བཀའ་ཤོག་ཅིག་ཡང་གནང་ཡི། ཏེ་སྨན་ཤིང་སྐྱེད་ཚལ་གྱི་ས་ཆ་དེ་ཡང་སྐྱབས་རྗེ་མཆོག་ལུ་ནང་ཚན་གཉིས་ཀྱིས་ཕུལ་ཡོདཔ་ད་སྐྱེད་ཚལ་གླིང་ག་བཟོ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16འགྲོ་སོང་བཏང་ནུག། ང་བཅས་ར་གྲྭ་ཚང་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ཚང་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་གཞི་བཙུགས་བཟུམ་ཅིག་འབད་ཞིན་ན་ཏེ་སྐྱབས་རྗེ་རྡོ་རྗེ་འཆང་གི་ཞབས་ས་ལས་ཏེ་མ་དངུལ་རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་100གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་ཚོགས་བསགས་སྒྲིབ་སྦྱང་སྦེ་སྐྱབས་རྗེ་རྡོ་རྗེ་འཆང་ལུ་ས་ཨེ་ཀར་5ཕུལ་ནུག་པ་ལགས། ཏེ་ཨ་ནི་ཏེ་སྐྱབས་རྗེ་རྡོ་རྗེ་འཆང་གིས་ད་དེ་ཁར་ལུ་ཁག་ཆེ་ཤོས་འདི་ང་བཅས་ར་རྒྱལ་ཁབ་ཀྱི་ནདཔ་བཅོས་ཁུག་རྐྱབ་ནི་ནང་ལུ་དྲུང་འཚོ་དང་སྨན་ཏེ་དེ་བཟུམ་སྦེ་སྨན་གྱི་ཏེ་རིག་པ་འདི་ཚུ་ཨིན་མས་པ་ལགས། སྐྱབས་རྗེ་ལུ་ཕུལ་མི་གི་ས་ཨེ་ཀར་5འདི་ཏེ་སྨན་ཤིང་གི་དེ་ཚུ་བཙུགས་ཞིན་ན་ཏེ་སྨན་གྱི་ལྡུམ་ར་ཅིག་སྦེ་བཟོ་ནི་ཨིན་ཟེར་ཐུགས་བཞེད་གནང་སྟེ་སྦེ་བཞུགས། ཏེ་གཞུང་གི་ཁ་ཐུག་ལས་ཆ་རོགས་མཛད་དེ་སྦེ་ཏེ་ད་མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་12ཀྱི་ཚེ་བཀྲ་ཤིས་ཆོས་རྫོང་ནང་སྦེ་ཀརྨ་ཡོན་ཏན་ལུ་དཔོན་གཉིས་ཀྱི་མི་དར་སྐྱེས་འབུ་རས་དམརཔོ་དང་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་ཚུ་ནང་ལས་འགོ་དཔོན་17ལུ་གོ་གནས་ཡར་སེང་གནང་ཡི། ད་རུང་མི་དབང་མཆོག་གིས་ན་ཧིང་རྒཔོ་ལུ་དར་གནང་ཡོདཔ་མ་ཚད་གཟིམ་དཔོན་འོགམ་གསརཔ་ཅིག་ཡང་བསྐོ་བཞག་གནང་ཡོདཔ་ཨིན། དྲག་ཤོས་ཀརྨ་ཡོན་ཏན་འདི་རྒྱལ་པོའི་གཟིམ་དཔོན་ཡིག་ཚང་ནང་ལྕོགས་གྲུབ་འཛིན་སྐྱོང་ཡིག་ཚང་གི་འགོ་འཛིན་ཨིན་མས། ཁོ་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་འབདཝ་ལས་རྒྱལ་གཞུང་བསྟན་སྲུང་དམག་སྡེའི་འགོ་དཔོན་10དང་རྒྱལ་པོའི་སྐུ་སྲུང་དམག་སྡེའི་འགོ་དཔོན་གཅིག་དེ་ལས་རྒྱལ་གཞུང་འབྲུག་གི་འགག་སྡེའི་འགོ་དཔོན་དྲུག་ལུ་དམག་སྲིད་འོག་མ་ལས་དམག་སྲིད་གོངམ་ལུ་གོ་གནས་ཡར་སེང་གནང་ཡོདཔ་ཨིན། རྒྱལ་པོའི་གཟིམ་དཔོན་ཡིག་ཚང་ནང་བདག་སྐྱོང་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཀ་ཀ་འདི་གཟིམ་དཔོན་འོགམ་སྦེ་བསྐོ་བཞག་གནང་ཡི། རྒྱལ་པོའི་གཟིམ་དཔོན་ཡིག་ཚང་ནང་ཕྱག་མ་ཞུ་བའི་ཧེ་མ་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་འཆར་གཞི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་རྒཔོ་གསརཔ་ཀི་ལེ་རྒྱལ་མཚན་ལུ་ཡང་དར་གནང་ཡོདཔ་ཨིན། རྒཔོ་གསརཔ་འདི་ཡང་ཧེ་མའི་རྒཔོ་འདི་དགོངསམ་ཞུ་བའི་ཤུལ་མ་དུས་ཅི་སྤྱི་ཟླ་7པའི་སྤྱི་ཚེས་17ལུ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ནུག། ཏེ་མི་སེར་ཚུ་གི་ཕན་བདེ་ལུ་ས་གནས་གཞུང་ཚུ་ཁག་ཆེཝ་ཨིནམ་ཐུགས་ཁར་བསྣམས་ཏེ་མི་དབང་མངའ་བདག་རིན་པོ་ཆེ་གིས་རྒཔོ་ཚུ་ལུ་དར་འདི་མི་དབང་མཆོག་ཁོ་ར་གིས་ར་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མངལ་སྒོ་གི་ཀེན་སར་འདི་བཀག་ཐབས་འབད་ཚུགས་པའི་གི་ནད་གཞི་ཅིག་ཨིན་རུང་འབྲུག་པའི་ཨམ་སྲུ་ཚུ་ལུ་ནད་གཞི་ཁྱབ་ཆེ་ཤོས་འདི་ར་མངལ་སྒོ་གི་ཀེན་སར་འདི་ཐོབ་དོ་ཡོདཔ་ཨིན་མས། ཏེ་སྤྱི་ལོ་2030ལུ་འབྲུག་རྒྱལ་ཁབ་ནང་ལུ་ནད་གཞི་འདི་རྩ་མེད་བཏང་ནི་གི་དོན་ལུ་གསོ་བའི་ལྷན་ཁག་གི་ཐིམ་ཕུག་ལུ་སྦེ་རྒྱལ་སྤྱིའི་ཀེན་སར་གྱི་གྲོས་འཛོམས་ཚོགས་ཡོདཔ་ཨིན། ཞལ་འཛོམས་འདི་ཡང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཞལ་འཛོམས་ཀྱི་སྐབས་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་མངལ་སྒོའི་ཀེན་སར་འདི་བཀག་ཐབས་འབད་ཚུགས་པའི་ནད་གཞི་ཅིག་ཨིནམ་སྦེ་གསུངས་ཡི། དེ་གིས་སྦེ་ཨམ་སྲུ་ཚུ་ལུ་ནད་གཞི་འདི་མེདཔ་སྦེ་བཞག་ནི་གི་དོན་ལུ་ག་ར་གིས་མཉམ་འབྲེལ་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་འབྲུག་ལུ་ཨམ་སྲུ་སྐྱེས་ལོ་15ལས་44གི་བར་ན་འབད་མི་ཚུ་ལུ་ཤི་རྐྱེན་བྱུང་མི་གི་གནད་དོན་མཐོ་ཤོས་འདི་ར་མངལ་སྒོའི་ཀེན་སར་འདི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་རྒྱལ་སྤྱི་ནང་ལུ་ཡང་ཨམ་སྲུ་ལོ་ཚད་དེ་ཅིག་ཁར་འབད་མི་མང་ཤོས་ཅིག་ལུ་ར་ནད་གཞི་འདི་ཐོབ་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་སྤྱི་ལོ་2020ལུ་འཛམ་གླིང་ནང་ཨམ་སྲུ་340,000ལྷགཔ་ཅིག་མངལ་སྒོའི་ཀེན་སར་ལུ་བརྟེན་ཤི་རྐྱེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྟར་བཞིན་དུ་ར་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་སྤྱི་ལོ་2030ལས་ནད་གཞི་ཐོབ་མི་འདི་འབུམ་བདུན་ལུ་ལྷོད་ནི་བཟུམ་ཅིག་ཡོདཔ་སྦེ་ཚོད་རྩིས་བཏོན་ཏེ་འདུག། ཨིན་རུང་ལོ་བཞི་གི་ཧེ་མ་འབྲུག་རྒྱལ་ཁབ་ཀྱིས་འཛམ་གླིང་གསོ་བའི་ཚོགས་པའི་བཀོད་ཁྱབ་ཞལ་འཛོམས་ཐེངས་144པའི་ནང་འབྲུག་གི་ཧོངས་ལས་མངལ་སྒོའི་ཀེན་སར་འདི་རྩ་མེད་བཏང་ནི་སྦེ་ཁས་བླངས་འབད་ནུག། ཏེ་ཁས་བླངས་འདི་སྒྲུབ་ནི་གི་དོན་ལས་གསོ་བའི་ལྷན་ཁག་གིས་རྒྱལ་ཡོངས་མངལ་སྒོའི་བརྟག་དཔྱད་ལས་རིམ་དང་ནད་གཞི་འདི་གི་སྨན་ཁབ་རྐྱབ་ནི་དེ་ལས་སྨན་བཅོས་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། This is historic because it was also during this period in 2020, Bhutan introduced. སྤྱི་ལོ་2026ལུ་མངལ་སྒོའི་ཀེན་སར་གྱི་དོན་ལུ་ཕོ་སྐྱེས་ཚུ་ལུ་ཡང་སྨན་ཁབ་རྐྱབ་ནི་འགོ་བཙུགས་ཡི། དེ་གིས་སྦེ་ད་རེས་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་ཁབ་ཀྱི་ཁྱབ་ཚད་འདི་བརྒྱ་ཆ་97རྐྱབ་མི་འདི་ཁྱབ་ཚད་མཐོ་ཤོས་ཅིག་ཨིན། ཏེ་འཛམ་གླིང་ནང་ལུ་འོང་འབབ་བར་མ་འབད་མི་རྒྱལ་ཁབ་ཀྱི་གྲས་ལས་ཕོ་སྐྱེས་ཚུ་ལུ་ཡང་ནད་གཞི་འདི་གི་སྨན་ཁབ་རྐྱབ་མི་འདི་འབྲུག་རྒྱལ་ཁབ་རྐྱངམ་ཅིག་ཨིན། The world where we have introduced HPV vaccines for boys as well. མངལ་སྒོའི་ཀེན་སར་རྩ་མེད་བཏང་ནི་གི་ཁས་བླངས་འདི་སྒྲུབ་ནིའི་དོན་ལུ་ད་རེས་ཀྱི་ཞལ་འཛོམས་འདི་ནང་ལུ་གསོ་བའི་མཁས་མཆོག་དང་སྲིད་བྱུས་བརྩམ་མི་དེ་ལས་ཞིབ་འཚོལ་འབད་མི་དང་མི་སྡེའི་འགོ་ཁྲིདཔ་དེ་བཟུམ་སྦེ་ནདཔ་ཚུ་གཅིག་ཁར་འཛོམས་ཡོདཔ་ཨིན་མས། This is a disease that no women should. ཨམ་སྲུ་ཚུ་ནད་གཞི་འདི་གིས་དཀའ་ངལ་བྱུང་བཅུག་ནི་མི་འོང་། དེ་བཟུམ་སྦེ་ཨམ་སྲུ་གཅིག་ར་ནད་གཞི་འདི་གིས་ཤི་བཅུག་ནི་མི་འོང་། ང་བཅས་ཀྱི་ཁས་བླངས་ཨིནམ་ད་ཁས་བླངས་འདི་སྤྱི་ལོ་2030གི་ནང་འཁོད་ག་དེ་འབད་རུང་སྒྲུབ་ཚུགསཔ་སྦེ་འབད་ནི་ཨིན། ཁས་བླངས་འདི་སྒྲུབ་ནི་གི་དོན་ལུ་ང་བཅས་ཀྱིས་ལོ་ཨ་རྟག་ར་དེ་བཟུམ་གྱི་ཞལ་འཛོམས་ཚོགས་ཏེ་མཉམ་རུབ་ཀྱི་སྒོ་ལས་ལཱ་འབད་ནི་སྦེ་ཨིན། How we can collectively work towards it. ནད་གཞི་འདི་ཨམ་སྲུ་རྐྱངམ་གཅིག་གི་ནད་གཞི་མེནམ་ལས་ཞལ་འཛོམས་འདི་ཚོགས་པའི་སྐབས་ཁས་བླངས་འདི་སྒྲུབ་ནིའི་དོན་ལུ་མི་ག་ར་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་གསུང་གྲོས་བྱུང་ནུག། We have to educate our people. ང་བཅས་ཀྱིས་ཨམ་སྲུ་རྐྱངམ་གཅིག་གིས་མ་དོ་བར་མི་ག་ར་ལུ་གོ་བརྡ་སྤྲོད་དགོ། ནད་གཞི་འདི་ཨམ་སྲུ་ཚུ་ལུ་ཐོབ་རུང་ཕོ་སྐྱེས་ཡང་འདི་ནང་ལུ་གྲལ་ཁར་གཏོགས་དོ། འདི་གིས་སྦེ་ང་བཅས་ག་ར་མཉམ་རུབ་ཀྱི་སྒོ་ལས་ནད་གཞི་འདི་ག་དེ་སྦེ་བཀག་ནི་ཨིན་ན་བལྟ་དགོཔ་ཨིན། We must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease. ཏེ་ཞལ་འཛོམས་ཀྱི་སྐབས་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་འབྲུག་གི་ཧོངས་ལས་མངལ་སྒོའི་ཀེན་སར་རྩ་མེད་བཏང་ནི་གི་ཀི་དེབ་ཅིག་ཡང་གསར་བཏོན་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ལུང་བསྟན་སྒྲུབ་བརྒྱུད་འདི་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་གྲོས་ཐག་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལ་ཏེ་སྦེ་རང་དབང་གི་ཚོགས་ཆུང་ཅིག་གཞི་བཙུགས་འབད་མི་འདི་གིས་ཞིབ་དཔྱད་དང་རྒྱབ་སྣོན་འབད་མི་དང་བསྟུན་ཏེ་སྦེ་ཨིན་ཟེར་བཀོད་ནུག། རང་དབང་གི་ཚོགས་ཆུང་འདི་ཡང་རྩོད་དཔོན་ཡོངས་ཁྱབ་འདི་སྨྱོ་རྫས་དང་འབྲེལ་བའི་གི་རྩོད་གཞི་ཅིག་ནང་འབྲེལ་བ་ཡོད་མི་དང་ཆེ་མཐོ་ཁྲིམས་ཀྱི་འདུན་ས་གི་ཁྲིམས་ཁྲི་དང་པ་ལས་འཁྲུན་ཆོད་བསྒྱུར་བཅོས་མཛད་མི་དེ་ལས་མཛད་མི་ནང་ལུ་འབྲེལ་བ་ཡོད་མི་གི་ཐད་ཁར་ལུ་ཞིབ་དཔྱད་འབད་ནི་གི་དོན་ལུ་ཧེ་མ་གི་ཟླཝ་གི་སྤྱི་ཚེས་23ལུ་གཞི་བཙུགས་འབད་ནུག། ཏེ་ཞིབ་དཔྱད་ཀྱི་སྙན་ཞུ་འདི་སྤྱི་ཚེས་8ཀྱི་ཚེ་བློན་ཆེན་བློ་གྲོས་ཚེ་རིང་ལུ་ཕུལ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་འདི་ཁྲིམས་ཀྱི་རིང་ལུགས་དང་དྲང་ཁྲིམས་གོང་ལུ་བཀུར་ཏེ་སྦེ་མི་སེར་ཚུ་ལུ་ཐོབ་དབང་ཉེན་སྲུང་འབད་མི་དྲང་ཁྲིམས་ཀྱི་གཙུག་སྡེ་གཙོ་བོ་ཅིག་ཨིན་ཟེར་ཨིན་མས། ད་རུང་བློན་ཆེན་དང་འཁྲིལཝ་ད་ལུ་དྲང་བདེན་གྱི་གནད་དོན་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་ལུ་ངོས་ལེན་འབད་ནི་གི་ས་གོ་ར་མེདཔ་ཨིན་མས། མི་ཌལ་ཨིསཊ་ལུ་ལཱ་འབད་མི་འབྲུགཔ་ཚུ་གི་ཕན་བདེ་དང་དངུལ་འབྲེལ་གྱི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་ལཱ་གཡོག་དང་ཚོང་ལས་ལས་ཁུངས་ཀྱིས་ཁོང་ཆ་ཁྱབ་ཀྱི་དོན་ལུ་དངུལ་ཕོགས་དམའ་ཤོས་ཀྱི་ཚད་གཞི་ཡར་སེང་འབད་ནིའི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། དེ་འབདཝ་ལས་སང་ཕོད་ལས་འགོ་བཙུགས་ཏེ་ཕྱི་རྒྱལ་གཡོག་སྤྲོད་ལས་སྡེ་ཚུ་བརྒྱུད་དེ་སྦེ་མི་ཌལ་ཨིསཊ་ལུ་ལཱ་འབད་བར་འགྱོ་མི་ཚུ་གིས་དངུལ་ཕོགས་ཉུང་ཤོས་དངུལ་ཀྲམ་40000དེ་ཅིག་གི་རྩིས་ཐོབ་ནི་ཨིན་མས། ཨིན་རུང་དངུལ་ཕོགས་ཀྱི་ཚད་གཞི་ཡར་སེང་འདི་ད་རེས་མི་ཌལ་ཨིསཊ་ལུ་ལཱ་འབད་བའི་བསྒང་ཡོད་མི་ཚུ་ལུ་མི་ཐོབ་ནི་ཨིན་མས། དངུལ་ཕོགས་ཀྱི་ཚད་གཞི་ཡར་སེང་འདི་ཡང་ཧེ་མ་སྤྱི་ལོ་2018ལུ་ཚད་གཞི་མང་ཤོས་དངུལ་ཀྲམ་30000སྦེ་བཟོ་ཡོད་མི་གུ་ལས་ཡར་སེང་འབད་ནི་སྦེ་ཨིན་མས། དེ་ཡང་ལཱ་གཡོག་དང་ཚོང་ལས་ལས་ཁུངས་ཀྱིས་ཞིབ་འཇུག་ཅིག་འགོ་འདྲེན་འཐབ་ཡོད་མི་གི་སྙན་ཞུ་དང་ཕྱི་རྒྱལ་ལུ་ལཱ་འབད་མི་ཚུ་ལས་བསམ་ལན་བསྡུ་ཡོད་མི་ཚུ་གུ་གཞི་བཞག་སྟེ་ཨིན་མས། ད་རུང་ལས་ཁུངས་ཀྱིས་བཀོད་མི་ནང་ཚད་གཞི་ཡར་སེང་འབད་དགོ་མི་དེ་ཡང་ནད་ཡམས་ཀོ་བིཌ་19གི་ཤུགས་ལས་འཛམ་གླིང་ནང་ལུ་གོང་ཚད་ཡར་འཕར་འགྱོ་མི་གི་གནས་སྟངས་གུ་གཞི་བཞག་སྟེ་ཨིན་མས། ནད་ཡམས་དེ་གིས་འཛམ་གླིང་ནང་ར་འཚོ་བའི་འགྲོ་སོང་ཡར་སེང་འགྱོ་བཅུག་སྟེ་ཡོདཔ་ཨིན། ལཱ་གཡོག་དང་ཚོང་ལས་ལས་ཁུངས་ཀྱིས་བཀོད་མི་ནང་གནད་དོན་དེ་གི་སྐོར་ལས་ཐོ་བཀོད་འབད་དེ་ཡོད་པའི་འབྲུག་གི་ཕྱི་རྒྱལ་གཡོག་སྤྲོད་ལས་སྡེ་ཚུ་ལུ་བརྡ་ལན་འབད་དེ་ཡོད་ཟེར་ཨིནམ་ད་དེ་ནང་ལུ་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་གི་ལཱ་གཡོག་བྱིན་མི་ཚུ་གིས་དངུལ་ཕོགས་ཀྱི་ཚད་གཞི་ཡར་སེང་དེ་ལུ་གནས་དགོཔ་ཁག་ཆེཝ་སྦེ་བཀོད་དེ་ཡོད་ཟེར་ཨིན་མས། ད་རུང་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་དངུལ་ཕོགས་མང་ཤོས་ཀྱི་ཚད་གཞི་ཡར་སེང་དེ་སང་ཕོད་སྤྱི་ཟླ་དང་པ་ལས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་གཡོག་གི་ས་སྟོང་ལྷོད་མི་ཚུ་ལུ་ཐོབ་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལུ་ལཱ་འབད་མི་ཚུ་ལུ་དངུལ་འབྲེལ་གྱི་གནས་སྟངས་སྒྲིང་སྒྲིང་དང་ལཱ་གཡོག་དེ་ལུ་བསམ་པ་བཟོ་ནིའི་དོན་ལུ་དམིགས་གཏད་བསྐྱེད་དེ་ཨིན་མས། ཏེ་ལས་ཁུངས་དེ་གི་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2013ལས་ཚུར་འབྲུགཔ་སྟོང་ཕྲག་7མ་ལངམ་ཅིག་གིས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་ལཱ་ཚུ་འབད་དེ་སྦེ་ཡོདཔ་ཨིན་མས། ད་རེས་འབྲུགཔ་སྟོང་ཕྲག་ཕྱེད་དང་གསུམ་དེ་ཅིག་ཀུ་ཝེཊ་དང་ཀ་ཊར་དེ་ལས་UAE དང་བྷ་རེན་ཨོ་མཱན་རྒྱལ་ཁབ་ཚུ་ནང་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཌན་ཊ་ལས་འགུལ་གྱིས་ལོ་གཅིག་གི་རིང་ལུ་ཁོང་གི་ལས་འགུལ་མང་ཤོས་ཅིག་ར་འབྲུག་པའི་ཁག་འབགཔ་ཚུ་ལུ་བྱིན་ནི་ཨིན་མས། འདི་གི་དོན་ལུ་སྤྱི་ཚེས་8ཀྱི་ཚེ་ཌན་ཊ་ལས་འགུལ་དང་འབྲུག་བཟོ་སྐྲུན་ཚོགས་པ་གཉིས་ཀྱི་བར་ན་ལུ་གན་རྒྱ་གུ་མཚན་རྟགས་བཀོད་ནུག། ཏེ་འབྲུག་གི་བཟོ་སྐྲུན་ཚོགས་པའི་གི་གཙོ་འཛིན་གྱིས་སླབ་མི་ནང་ལུ་གན་རྒྱ་འདི་གིས་སྦེ་ཁག་འབགཔ་ཆུང་ཀུ་ཚུ་ལུ་ལཱ་ལེ་ཤ་ཐོབ་ནི་ལུ་ཕན་ཐོགས་འབྱུང་ཟེར་ཨིན་མས། ལས་སྡེ་གཉིས་ཀྱི་བར་ན་གན་རྒྱ་གུ་མཚན་རྟགས་བཀོད་མི་དེ་གིས་འབྲུག་ལུ་ཡོད་མི་ཌན་ཊ་ལས་འགུལ་གྱི་ལཱ་ཚུ་འབྲུག་པའི་ཁག་འབགཔ་ཚུ་གིས་འབད་ནི་གི་གོ་སྐབས་ཐོབ་ནི་ཨིན་མས། ད་རུང་ལས་སྡེ་གཉིས་ཀྱི་བར་ན་གནས་སྐབས་བརྗེ་སོར་འབད་ནི་དང་གནས་ཚད་ཅན་གྱི་བྱ་སྒོའི་ལམ་ལུགས་དང་འཁྲིལ་ནི་དེ་ལས་ལས་འགུལ་གྱི་ས་གོ་ནང་འཕྲོད་བསྟེན་དང་ཉེན་སྲུང་གི་ཐབས་ལམ་ཡོདཔ་སྦེ་བཟོ་ནི་དང་ལཱ་ཚུ་དུས་ཚོད་ཁར་སྤུས་ཚད་ཅན་སྦེ་བཟོ་ནི་ནང་དམིགས་ཏེ་བཀོདཔ་ཨིན་མས། ང་བཅས་ཌན་ཊ་དང་གཅིག་ཁར་ལུ་ཏེ་ཁོང་གི་ལཱ་ཡོད་མི་འདི་ཚུ་ཏེ་ང་བཅས་འབྲུག་གི་ཁག་འབགཔ་ལུ་ཆེ་བ་ཆུང་བ་ག་ར་ལུ་ཏེ་གོ་སྐབས་ཤོ་མཉམ་སྦེ་ནཱ་ལས་ཕར་གནང་ནི་སྦེ་ཁོང་གིས་ཁ་བཟེད་དེ་སྦེ་ཡོད་ཟེར་ཞུ་ནི། ཏེ་ད་རེས་འབྲུག་ལུ་ཁག་འབགཔ་3000ལྷགཔ་ཅིག་ཡོདཔ་ད་ཁག་འབགཔ་ཚུ་གིས་སླབ་མི་ནང་ད་ལས་ཕར་ཁོང་ལུ་ལཱ་གི་གོ་སྐབས་ལེ་ཤ་ཐོབ་ཚུགས་ནི་མས་ཟེར་བཤད་ཅི། ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ་རྒྱ་སྐྱེད་ཀྱི་ལཱ་འབད་རུང་གཞུང་ལམ་གྱི་ལཱ་མང་ཆེ་བ་ཅིག་བརྒྱ་ཆ་ལས་90དེ་ཅིག་ཌན་ཊ་གིས་འབད་དེ་ནུག་པ་ལགས། ཏེ་ཌན་ཊ་གི་ཁ་ཐུག་ལས་དུས་ཅི་ང་བཅས་ར་ནཱ་འབྲུག་བཟོ་སྐྲུན་ཚོགས་པ་ལུ་ཁོང་གི་ཁ་ཐུག་ལས་ང་བཅས་ཆིངས་ཡིག་གན་རྒྱ་གུ་ཏེ་ཕྱག་རྟགས་གནང་མི་དེ་གིས་ཏེ་ཨ་ནི་ཕྱག་རྟགས་དང་འཁྲིལ་ཏེ་ལག་ལེན་འཐབ་ཚུགས་པ་ཅིན་ང་བཅས་ཁག་འབགཔ་ཆ་མཉམ་གྱིས་ར་ཏེ་གཞུང་ལས་རྐྱངམ་ཅིག་ལཱ་ཐོབ་སྟེ་སྒུག་མ་སྡོད་པར་འབད་ཞིན་ན་ཏེ་ང་བཅས་ཨ་ནི་ཌན་ཊ་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོ་མཉམ་སྦེ་བགོ་བཤའ་རྐྱབ་གནང་ནི་ཨིན་པས། ཨ་ནི་འབད་བ་ཅིན་ང་བཅས་ཁག་འབགཔ་ཆ་མཉམ་ལུ་ལཱ་མ་ཐོབ་པའི་དཀའ་ངལ་འདི་སེལ་ཚུགས་ནི་མས། ད་ལྟོ་ཚུན་ཚོད་ང་བཅས་འབྲུག་པའི་ཁག་འབགཔ་ད་བརྒྱ་ཆ་ལས་བྱས་པ་བརྒྱ་ཆ་1-2དེ་ཅིག་གིས་འབད་དེ་ར་སྡོད་ནུག་པ་ལགས། དེ་འབདཝ་ད་མང་ཆེ་བ་ཅིག་གིས་མ་འབད། ད་ནཱ་ལས་ཕར་ང་བཅས་འབྲུག་བཟོ་སྐྲུན་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཏེ་ལྷག་པར་དུ་ཁག་འབགཔ་ཆ་མཉམ་དང་ལྷག་པར་དུ་ང་བཅས་འབྲུག་བཟོ་སྐྲུན་ཚོགས་པ་གི་འཐུས་མི་འདི་ཚུ་ལུ་འདི་ཕན་སྦོམ་སྦེ་ར་ཐོགས་ནི་མས་ཟེར་ལགས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབགཔ་འདི་ཚུ་ལུ་གནང་གནང་ཡི་ལགས། ལཱ་འབདཝ་ད་ང་བཅས་ཁག་འབགཔ་མང་ནི་འདི་གིས་མ་པ་ར་ལཱ་ཐོབ་མི་ཚུགས་པས་ལགས། ག་ར་ཨ་ནི་ཚབ་མི་ཚུགས་པས་ལགས། ཏེ་ད་རེས་ལས་ཌན་ཊ་གིས་ད་ང་བཅས་ཁག་འབགཔ་འདི་ཚུ་ལུ་གོ་སྐབས་གནང་ནི་མས་པ་ལགས་ལཱ་འདི་ཚུ། ཏེ་ཨ་ནི་འབད་བ་ཅིན་ང་བཅས་ག་ར་ཁག་འབགཔ་འདི་ཚུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལཱ་ཐོབ་ནི་གི་ད་ཨ་ནི་ཚུ་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། ནཱ་ལས་ཕར་ཏེ་ག་ཅི་འགྱུར་བ་འབད་དགོཔ་རུང་ག་ཅི་འབད་ནི་གི་འབད་རུང་ཏེ་ཌན་ཊ་གིས་ང་བཅས་ལུ་ང་བཅས་དང་གཅིག་ཁར་ཏེ་མཐུན་འབྲེལ་གནང་སྦེ་སྦེ་ཏེ་འབྲུག་བཟོ་སྐྲུན་ཚོགས་པ་དང་གཅིག་ཁར་ལུ་ཏེ་གནམ་མེད་ས་མེད་རྒྱབ་སྐྱོར་གནང་ནི་སྦེ་ཁས་བཞེས་ཡི་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་གན་རྒྱ་དེ་དང་འཁྲིལ་བ་ཅིན་གན་ཡིག་འདི་ལས་སྡེ་གཉིས་ཀྱིས་ཆ་མེད་མ་བཏང་པ་ཅིན་ལོ་གཅིག་གི་རིང་གནས་དགོཔ་སྦེ་ཨིན་མས། ཏེ་འབྲུག་བཟོ་སྐྲུན་ཚོགས་པ་གིས་འབྲུག་བཟོ་སྐྲུན་གྱི་འགྲེམས་སྟོན་ཐེངས་ལྔ་པ་དེ་ཡང་ཁ་ཙ་ལས་འགོ་བཙུགས་ནུག། འགྲེམས་སྟོན་འདི་ནང་བཟོ་སྐྲུན་འབད་མི་དང་བཀྲམ་སྤེལ་འབད་མི་96གིས་ཁོང་རའི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་སྐྱེ་ལྡན་རིགས་སྣ་འབུལ་དྲགས་སྦེ་ཡོད་པའི་རྒྱལ་ཁབ་ཅིག་འབདཝ་ལས་ནང་འཁོད་ཀྱི་ཐག་རིང་བཟོ་བཀོད་འབད་མི་ཚུ་གིས་འབྲུག་ལུ་ཡོད་པའི་གི་བྱ་དང་ཕྱེམ་ལ་དེ་ལས་གཞན་མི་སེམས་ཅན་དང་ཤིང་ནགས་ཀྱི་ཕྲ་ཚུ་བཟོ་བཀོད་འབད་དེ་འཐག་ནི་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་Inspired by Birds and Butterflies of Bhutan ཟེར་འབྲུག་པའི་གི་ཐག་རིས་ཚུ་གསལ་སྟོན་འབད་ནི་གི་ལས་འགུལ་སྦོམ་ཅིག་གི་ཆ་ཤས་ཨིན་མས། ཐག་རིས་འདི་ཚུ་ཡང་ནངས་པ་གནངས་ཚེ་ཐིམ་ཕུག་ལུ་སྦེ་གྱོན་ཆས་འགྲེམས་སྟོན་སྦོམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་འགྲེམས་སྟོན་འབད་ནི་ཨིན་མས། ཏེ་འདི་གི་དོན་ལུ་ད་རེས་ཤར་ཕྱོགས་ཁ་ཐུག་ལས་བཟོ་བཀོད་འབད་མི་དང་ཐག་འཐག་མི་ཚུ་གིས་ལྷུན་རྩེ་གོང་མ་ལུ་སྦེ་ཉིནམ་གཅིག་ཐམ་གྱི་རིང་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཨ་ནི་ཨམ་སྲུ་ཆ་ཁྱབ་ཀྱི་དོན་ལུ་འབྲུག་པའི་རི་དྭགས་སེམས་ཅན་དང་ཤིང་ནགས་ཚུ་གུ་གཞི་བཞག་སྟེ་ཐག་འཐག་མི་འདི་འགོ་དང་པ་ཨིན་མས། ཏེ་ཁོང་ཆ་ཁྱབ་ཀྱིས་གོ་ལ་བཟོ་བཀོད་འབད་མི་ཚུ་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་རྒྱལ་ཡོངས་ཀྱི་ཕྱེམ་ལ་Ludlow's Bhutan Swallowtail དང་གླངམོ་ཆེ་དེ་ལས་གཞན་མི་རབས་ཆད་ནིའི་ཉེན་ཁ་ཡོད་པའི་སེམས་ཅན་དང་ཤིང་ནགས་ཚུ་གོ་ལའི་ཕྲ་ནང་བཙུགས་ཏེ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འཐག་སྟེ་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལས་བཟོ་ཡོད་མི་རང་བཞིན་གྱི་ཚོས་ཚུ་ལག་ལེན་འཐབ་སྟེ་འཐག་དོ་ཡོདཔ་ཨིན་མས། ནེ་ཅུ་རལ་ཌའི་སླབ་མི་འདི་ཚུ་ཏེ་ཧ་ཅང་ཅིག་གོ་བ་མ་གཏོགས་འབད་འབདཝ་ར་མེད། ཏེ་ད་ལྟོ་འབད་བ་ཅིན་ཨེགསི་པི་རི་ཡེནསི་གསརཔ་ཅིག་མས། ཊེ་ནིང་མ་འབད་མི་སོ་སོ་ལེ་ཤ་འོང་པ་ཁོང་མ་ལུ། སོ་ཁོང་འདི་ཚུ་ལུ་ཡང་ཨ་ཙི་རེ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་དེ་ལས་ག་ཅི་ར་ཚང་དགོཔ་ཨིན་ན་ག་དེམ་ཅིག་བོའིལ་འབད་དགོཔ་འདི་ཚུ་གི་ཌུ་རེ་ཤཱན་ཡང་ཧ་ལམ་འདུག་པ། སོ་ཨ་ནི་འདི་ཚུ་ཡང་ཨ་ཙི་རེ་སྦེ་ང་ནོཊ་འབད་བཞག་མི་འདི་ཚུ་རོགས་ལུ་སླབ་ཅིན་ཨ་ནི་སྦེ། ང་ར་ཐག་འཐག་སྟེ་ལོ་ལེ་ཤ་ཡར་སོང་ཡི། ཧེ་མ་ང་བཅས་ཀྱིས་ཚོང་ཚུ་ཉོ་སྟེ་ར་རྐྱབ་སྡོད་ཡི། ཨིན་རུང་ད་ལས་ཕར་ང་བཅས་ར་གཡུས་ཁ་ལས་ཐོབ་མི་དགོཔ་དང་རྟ་མགོ་གི་པགས་ཀོ་ཚུ་ལག་ལེན་འཐབ་སྟེ་ ཚོད་བཏོན་བཏུབ་ཨིནམ་ཧ་གོ་ཡོདཔ་ལས་དེ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ལྟ་བཤལ་པ་འདི་ཚུ་འདི་མང་ཤོས་ར་ཁོ་མ་ནང་ལུ་བྱོནམ་མས་པ་ཁོང་། ཨ་ནི་འབདཝ་ད་ལུ་ཁོང་ལྟ་བཤལ་པ་ཤུགས་སྦེ་ར་ང་བཅས་ནང་ལུ་ཨ་ནི་ད་ག་ཅི་སྨོ་སྤྲོ་བ་ལེན་སྦེ་འོང་ནི་གི་གོ་སྐབས་སྦོམ་ཅིག་ར་ཐོབ་མས། ད་ད་རེས་ནངས་པ་འབད་བ་ཅིན་ང་བཅས་ར་གི་ཨ་ནི་ད་ཨ་ནི་ག་ཅི་སྨོ་ད་ང་བཅས་ར་གི་སེམས་ཅན་ལ་མེན་སྨོ། ཨ་ནི་འདི་ཚུ་འདི་ད་ཉམས་སུ་ཤུགས་སྦེ་ར་ལང་ཚུགས་ནི་མས། ག་ཅི་སྦེ་སླབ་པ་ཅིན་ཏེ་ཁོང་གིས་མ་མཐོང་མི་འདི་ཚུ་ང་བཅས་ཨ་ནི་དཀྱིལ་ར་གུ་བཙུགས་སྦེ་མེ་ཏོག་འཐུ་སྦེ་བཏང་པའི་སྒང་ལས་འདི་ཁོང་ལུ་སྤྲོ་བ་མ་འདྲཝ་ཅིག་སྦེ་ཏེ་ད་ཕར་ཚུར་བཙོང་ནི་གི་ཐད་ཁར་སོངམ་འདི་འབད་རུང་ཨ་ཙི་ཁོང་ལུ་སྤྲོ་བ་ལེན་ཏེ་བཙོང་ཡང་ཚུགས་ནི་མས། ཁོང་ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་སྟོན་མ་བྱིན་པ་ཅིན་ང་བཅས་ཀྱིས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། ཏེ་ཁོང་གིས་སྟོན་བྱིན་ཞིནམ་ལས་ང་བཅས་རིག་པ་གསརཔ་ཐོབ་ཅི། ཁོང་གོ་ལ་གི་བཟོ་བཀོད་འབད་མི་ཚུ་གིས་ཡང་བཟོ་བཀོད་ཀྱི་གནས་སྐབས་གསརཔ་བཏོན་ནུག། ཏེ་ཉིནམ་10གྱི་སྦྱོང་བརྡར་དང་འབྲེལ་བཟོ་བཀོད་འབད་མི་དང་ཐགས་འཐག་མི་ཚུ་གིས་ཁོང་མ་ལུ་སྦེ་རྒྱུན་ཆད་ཀྱི་འགྲེམས་སྟོན་ཅིག་ནང་ལུ་ཡང་གྲལ་ཁར་གཏོགས་ནུག། My collection is called The Metamorphosis. I was initially inspired by the butterflies. I do love butterflies for their ང་གིས་ཐགས་རིས་ཚུ་ལུ་རང་བཞིན་འགྱུར་བ་ཟེར་སླབ་ཨིན། ང་ལུ་དང་པ་ར་ཕྱེམ་ལ་ཚུ་ལས་སེམས་ཤུགས་ཐོབ་ཅི། ང་བཅས་ཀྱིས་འབད་མི་ལཱ་འདི་གིས་སྐྱེ་ལྡན་རིགས་ནང་ལུ་ཕན་ནུས་སྦོམ་སྦེ་ཡོད་ཟེར་མི་འདི་ང་བཅས་ག་ར་གིས་ཧ་གོ་དགོཔ་ཨིན། ད་རེས་ཀྱི་ཐགས་རིས་འདི་ཚུ་ཁོ་མ་ལུ་སྦེ་ཐགས་འཐག་མི་ཚུ་དང་གཅིག་ཁར་བཟོ་ཡོདཔ་ཨིན། And for the motif, this is the inspiration from the butterflies. So my muse is the swallowtail butterflies. Our theme is like Bhutan biodiversity ལགས། So I'm ང་བཅས་ཀྱི་བརྗོད་དོན་འདི་ཡང་འབྲུག་གི་སྐྱེ་ལྡན་རིགས་སྣ་ཟེར་བཞག་སྟེ་ཡོདཔ་ལས་ང་གིས་ཤིང་སྣ་དང་སེམས་ཅན་ཚུ་གི་སྐོར་ལས་ལཱ་འབད་དོ། ཏེ་ང་ར་སྐྱེ་ལྡན་རིགས་སྣ་གུ་ལཱ་འབད་མི་ཅིག་ཨིནམ་ལས་བཟོ་བཀོད་ཚུ་གི་གཞི་འདི་ཡང་ལྗང་ཁུ་སྦེ་བཞག་སྟེ་སངས་རྒྱས་ཤ་མུ་དང་ཙན་དན་དང་ལྕམ་ཤིང་དེ་ལས་རྩྭ་ཚུ་ལག་ལེན་འཐབ་སྟེ་ཡོད། So I have included Sanghi Shamu and cypress, willow tree. ལས་འགུལ་འདི་ཡང་རྒྱལ་འཛིན་ཐགས་རིག་སློབ་སྡེ་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་འདི་ལུ་མ་དངུལ་རྒྱབ་སྐྱོར་འདི་ལྟ་བཤལ་ལས་ཁུངས་ཀྱི་འོག་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་གྱིས་འབདཝ་ཨིན་མས། སྦྱོང་བརྡར་འདི་གི་ཤུལ་ལས་ལས་འགུལ་འདི་གིས་སྤྱི་ཟླ་11པའི་ནང་རྒྱལ་འཛིན་ཐགས་རིག་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མི་རྒྱུན་ཆད་འགྲེམས་སྟོན་གྱི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་1་ལས་10་ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་མདོས་ཆོག་32་རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10་པའི་སྤྱི་ཚེས་23་ལས་སྤྱི་ཟླ་11་པའི་སྤྱི་ཚེས་6་ཚུན་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000་རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661་དང་17469794་དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9་པའི་སྤྱི་ཚེས་28་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིས་ཊམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིཔ་མེནཊ་དེ་ལས་ 2-tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་23་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9་གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་གི་སྤྱི་ཚེས་21་ལས་འགོ་བཙུགས་སྤང་སྦིས་ས་གི་ཕྱགས་སྙིགས་བླུགས་ས་གི་ས་གོ་འདི་ཤར་པ་རྒེད་འོག་བྱི་ཞི་ཁ་ས་གོ་ནང་ལུ་སྤོ་ནི་ཨིནམ་ད་ད་ལས་ཕར་རུལ་བཏུབ་པའི་གི་ཕྱགས་སྙིགས་དང་རུལ་མ་བཏུབ་པའི་གི་ཕྱགས་སྙིགས་ཚུ་སོ་སོ་སྦེ་བསྡུ་ནིའི་ལམ་ལུགས་ཚུ་ཡང་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་རང་སོའི་མཐའ་འཁོར་ཚུ་ཧིང་སངས་ས་སྦེ་བཞག་ཐབས་ལུ་མི་མང་ཡོངས་དང་ཚོང་ལས་བཙུགས་ཏེ་སློབ་གྲྭ་ཁག་དེ་ལས་འབྲེལ་ཡོད་ཡིག་ཚང་ཚུ་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་གོང་འཁོད་གནད་དོན་ཚུ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲུག་གི་ཕྱགས་སྙིགས་འཛིན་སྐྱོང་གི་ཁྲིམས་ལུགས་2012་དང་2016་ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་། འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་སོགས་མ་འཛོལ་བར་བཙུགས་དགོ། གཉིས་པ། ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ། འགྲེམས་ཐོ་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM་ཟེར་རྟགས་བཀོད་དགོ། བཞི་པ། ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ། ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ། འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། བཞི་པ། ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016་ཅན་མའི་དོན་ཚན་267དང་268་ཅན་མ་དང་འཁྲིལ་ཚོང་སྡེ་57་དེ་ཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་9་པའི་སྤྱི་ཚེས་27་ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོག་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637་དེ་ལས་ཀླད་ཀོར་233825་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. Bhutan launches first ever national adaptation plan, becomes 17th least developed country to have the climate adaptation plan. Bhutan hits milestone in snow leopard conservation with nearly 40% increase in population. And NASA registers 2023 as the hottest summer on record. And now the details. Bhutan now has its first National Adaptation Plan, NAP. This means the country is now among the 17 least developed countries in the world that have this key climate adaptation plan. A NAP identifies medium and long-term adaptation needs and develops strategies to address them. Along with it, the long-term low greenhouse gas emission and climate resilient development strategy was also launched in the capital today, coinciding with World Ozone Day. The National Adaptation Plan is expected to guide the stakeholders to identify national priorities for adaptation and guide the implementation of these priorities in co-development decisions. The NAP approach was initiated under the Cancun Adaptation Framework and re-emphasized in the 2015 Paris Agreement. NAP document will identify all the adaptation priorities across the major seven key sectors. This document really tells us that all sectors to be implement the adaptation measure and prepare for the unforeseen impact of climate change for the long term. Bhutan began formulating the plan in 2019 with the launch of a 2.7 million US dollar project supported by the Green Climate Fund and the United Nations Development Programme. It analyzes climate risk in seven climate vulnerable sectors of water, agriculture and livestock, forest and biodiversity, human settlement and climate smart cities, health, energy, climate service, and disaster risk reduction. As we all know that adaptation and mitigation are two major response to the climate change. And having this first ever national adaptation plan will have a benefit in the larger audience. This document will really bring them to align their plan and activities, and this will really help in our cost-cutting measures and ultimately to prepare for the impacts of the climate change. The implementation of the NAP process would require massive technical as well as financial support for the country. Close to 14 billion US dollars will be required to carry out climate adaptation activities over the next 15 years. Similarly, the long-term low greenhouse gas emission and climate resilient development strategy was also launched at the event. It is prepared in line with Bhutan's commitment to remain carbon neutral at all times, focusing on reduction of greenhouse gas emissions in developmental activities. And regarding the long-term strategy for the low greenhouse gas emission, this is in line with the objectives of remaining carbon neutral. And this will basically focus on reduction level from short term to long term. The strategy was developed by the Department of Environment and Climate Change with the support from European Climate Foundation. This is Sonam Yuden for BBS News. To commemorate the birth of Her Royal Highness the Princess, the Sakteng Wildlife Sanctuary released four takins from their enclosed area today. The takins, consisting of two males and two females, were kept in a 6-acre forest for over 10 months in Kekdong Brangsa, en route to Merak Gewog, to acclimatize to the local environment before their release. The animals were translocated from the western part of the country in November last year. The sanctuary has released 11 takins so far, including the four released today. Meanwhile, the officials have tagged the released takins with radio collars to track and monitor their movements in the wild. Takin, the national animal of Bhutan, is classified as endangered by the International Union for Conservation of Nature and is on the verge of extinction owing to hunting, poaching and habitat destruction. Main objective of our soft release our Sakteng Wildlife Sanctuary is to keep second population here in eastern area. Yes. In case something happened to takins in Western Valley, we can of course always reintroduce this population to west. The Punakha police caught four men from Lamperi at Tobesa Gewog in Punakha who had allegedly stolen spacers of crash barriers in the wee hours of yesterday. The suspects, aged between 29 to 33 years, were found with 19 spacers in a Bolero pickup truck. The police initiated night patrolling along the highway with the officials from Department of Surface Transport's Lobesa Regional Office after receiving complaints of missing crash barrier spacers along the Punakha-Thimphu highway. The suspects, a taxi driver, a welder, and two employees of a private firm, had reportedly come from Thimphu to steal the spacers. The stolen items have been seized and the suspects are under police custody for investigation. A karaoke bar in Zhemgang was imposed a penalty of 22,500 ngultrum by the Dzongkhag Entertainment Licensing Committee after it was found violating the prescribed rules and regulations last month. The committee had temporarily shut down the karaoke bar after it was found operating beyond the permissible hour on the night of 24th August. Six men and a woman customers were found in the entertainment center during the patrol. The men were later tested for marijuana and tested positive. They are undergoing counseling currently. The presence of 134 snow leopards has been confirmed in the country by the National Snow Leopard Survey 2022-2023. This represents a nearly 40% increase from the country's first survey in 2016, when 96 snow leopards were recorded. The snow leopard is classified as vulnerable on the International Union for Conservation of Nature Red List. Snow leopards face a global threat with as few as 4,000 remaining in the wild. Found in 12 countries across Asia's high mountains, snow leopards are threatened by habitat degradation, prey depletion, conflict with humans, poaching and climate change. While the global population of snow leopards is declining, the survey suggests the country's conservation efforts are having a positive impact. I think we have a very strong conservation policy and we put a lot of conservation efforts. Moreover, we put a lot of community-based conservation initiatives which makes our community and local people stewards of the snow leopards. That's why I think our conservation efforts and the national conservation policy is contributing towards the increasing population of the snow leopard. The survey represents an important addition to the knowledge of snow leopards, a species which is difficult to study as knowing the exact population remains challenging. This, the Department of Forests and Park Services say, is due to the harsh mountainous terrain where they dwell. Despite the challenges, Bhutan, with funding support from the Bhutan for Life project and WWF Bhutan, conducted its second national snow leopard survey last year to show a robust population of this species. The survey was completed by over 70 rangers from the snow leopard range offices. The survey recorded snow leopards in new locations such as Bumdeling Wildlife Sanctuary and low elevation regions of the Divisional Forest Office in Thimphu. The National Snow Leopard Survey 2022 to 2023 also noted a rare occurrence of habitat overlap between the snow leopards and other carnivorous animals. In the past, such incidences were quite rare. I think this is mainly due to the impacts of climate change. They tend to shift their habitats from lower to upper region as well as upper to lower regions. So in the big picture, I think it's very important for us to address the big picture of climate change so that habitat of the animals are not hampered. The survey also recorded a new species of deer known as the white-lipped deer. This is Deki Lhazom for BBS News. Samtse now has a new two-way lane bridge over the Diana River, replacing the old one, which was a suspension Bailey bridge. The Minister for Infrastructure and Transport and the Indian Ambassador to Bhutan inaugurated the structure, which is the longest bridge in the country today. It is expected to ensure improved connectivity and safer passage for residents and travelers. After almost two decades, the old Kunphen Bridge, popularly known as Diana Bridge, is finally replaced. Over time, the old bridge had begun to show signs of wear and tear, with its load capacity falling to 4 metric tons. With only one lane and minimal load capacity, heavy vehicles were forced to detour around the Diana River, posing substantial risks, especially during the monsoon. Without a strong bridge, we used to face a lot of challenges in the past. We had to cross the Diana River and it was very challenging at times. खोलाहरू बढ्दाखेरि अब गाडी पार हुन्थेन। During monsoon and heavy rainfall, we cannot cross the river. Our vehicles used to get stuck in the river, and there were also cases of vehicles being washed away by the river. नहुँदा त अन्त कोही त बगाएर पनि लान्थ्यो। The inauguration of the new bridge, however, signifies the end of these challenges. With a load capacity of 70 metric tons, this bridge will not only allow heavy vehicles to cross the river effortlessly, but also accommodate two-way traffic, reducing travel time and congestion. The Minister for Infrastructure and Transport, speaking at the inauguration of the new bridge, commended the individuals behind the project, calling it a historic achievement. He said, as the bridge was designed and constructed by Bhutanese, it symbolizes a proud moment for the nation. Rikse Construction, the contractor, completed the construction of the new bridge ahead of schedule, even amidst the constraints imposed by the COVID-19 and its associated restrictions. The 280 meters long Kunphen Bridge is expected to benefit about 10 gewogs of Samtse district. The government of India funded over 220 million ngultrums for the project. This is Pasang Dorji for BBS News, Samtse. Residents of Kisaling and Damjasa villages of Norbugang Gewog in Samtse are living with constant fear as the long-standing issue of river protection and diversion remains unresolved. The Diana and Diphu rivers pose a significant risk to residents, especially during the monsoon, putting villages and properties in danger. The Diana River, usually calm, transforms into a raging torrent during monsoon, causing panic among riverside residents. There are about 50 to 60 households here in Kisaling village, and if there is a flood, there is every chance that the whole village will be washed away. Norbugang Central School, home to over 600 students, is situated just meters away from the river. It is also at risk. Since the Diana River gets swollen up during the summer season, and then it has been pushing towards this particular area. It has been noticed that some of the part of this village called Dapar has been actually destroyed by this river. And then, if there is a big flood like in other places, there are every chances that this flood is going to affect our school. The situation is similar in Damjasa or Dipujora village of the same gewog. According to the gewog office, about 10 households are at risk of being affected due to the landslides triggered by the Diphu River. Recent discussions in the Dzongkhag Tshogdu have also shed light on the urgency of the matter, calling for immediate action. ནོར་བུ་སྒང་སློབ་གྲྭ་ལྟེ་བ་དེ་ལས་གཡུས་ཅིག་ལགས་དིབ་བུ་ཇོ་ར་ཟེར་སླབ་མི་ཅིག་ལགས། We have a central school, two villages of Dibujora and Dapar along the two rivers. There have been several cases whereby these places have been affected due to the swollen river. That is why we have discussed the agenda during the recent Dzongkhag Tshogdu and requested for flood mitigation projects in the Gewog office. Recognizing the gravity of the situation, the Dzongkhag Tshogdu's Monitoring and Evaluation Committee had also conducted a review of the matter and confirmed the need for river retention walls or river rerouting to shield the villages and the school from floods. Currently, it is estimated that around 1.5 kilometers of retention wall is required along the Diana River and an additional 200 meters along the Dipu River. However, the financial requirements for these protective measures far exceed the Gewog and district administrations' annual allocated budgets. The Dzongkhag Tshogdu resolved to seek assistance from the Department of Disaster Management. For Pasang Dorji in Samtse, this is Kipchu for BBS News. As heat waves continue to bake parts of the world, scientists are reporting that this blistering, deadly summer was the hottest on record and by a significant margin, according to the American Space Agency, NASA, and the Washington, D.C.-based scientific and regulatory agency, National Oceanic and Atmospheric Administration. It was the hottest summer in the northern hemisphere and the warmest winter in the southern hemisphere. June to August was the planet's warmest months since records began in 1940, according to data from the European Union Climate Change Service. The global temperature this summer was 16.77 degrees Celsius. This new record comes as a global heat wave intensified wildfires in Canada and Hawaii. Meanwhile, every single day from the end of July to the end of August has seen ocean temperatures exceed the previous record set in 2016, according to international media reports. With four months left in 2023, this year is so far the second hottest on record, only marginally behind 2016. Climate scientists say it will get worse if humans continue to emit carbon dioxide and other greenhouse gases into the atmosphere. According to international news reports, scientists have said that next year is likely to be even hotter given the arrival of El Niño, which is a climate pattern that describes the unusual warming of surface waters in the eastern Pacific Ocean. Sonam Pem for BBS News. A reminder of our headlines. Bhutan launches first ever national adaptation plan, becomes 17th least developed country to have the climate adaptation plan. Bhutan hits milestone in snow leopard conservation with nearly 40% increase in population. And NASA registers 2023 as the hottest summer on record. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening or night hours is expected over the country during the next three days. Thunderstorms with lightning are likely over isolated places of the country. And that's all from the newsroom. Stay informed with the news updates on our website, bbs.bt, and social media accounts. Thank you for joining us. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Ministry of Industry, Commerce and Employment notifies the general public that 57 companies have been found to have failed to submit annual return for two consecutive years as mandated by the section 267 and 268 of the Companies Act 2016. Consequently, these companies are due to be struck off from the list of incorporated companies and shall stand dissolved without any legal rights of a limited liability with effect from 27th of September 2023. The detailed list of the companies can be found on their website www.cra.gov.bt or Ministry's website www.moic.gov.bt. For further information, please visit their office or call 02325062 or 02325637 or 02338250 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The headquarters, Royal Bhutan Army in Lungtenphu, announces the availability of four females in SSCW 33 and four males in NDA 151 for pre-commission training in India. For SSCW 33, the candidates must be technical graduate and must not exceed 26 years of age as on 26th of March 2024. For NDA 151, candidates must be class 12 science pass and also not exceed 20 years of age as on 29th of December 2023. The selection will be based on assessment consisting of preliminary medical test, psychometric aptitude test, written test, physical test, viva, and performance in classes 10, 12 and bachelor's degree. Details will be made to candidates along with their application or registration forms. Application or registration forms will be available from the Officers Institute in Lungtenphu from 2nd till 6th of October 2023 from 9 a.m. to 2 p.m. Mandatory documents that are required to be produced are given in the application or registration forms. For further details, please call 17632080 before 9 p.m. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The State Mining Corporation Limited announces vacancies for the post of one HR manager, one HR assistant manager, one quality control assistant, and one stockyard assistant for regular appointment. Interested candidates fulfilling the required eligibility criteria may submit your applications along with the relevant documents to HRA Division, Corporate Services Department in Samtse within 28th of September 2023 before 5 p.m. For details, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Kuzuzangpo and welcome to our weekly news magazine program, Bhutan This Week. I'm Kipchu. These are our top stories from the past 7 days. Lingka Karna Palace announces the birth of a royal baby girl. His Majesty the King confers red scarf and grants promotion to RBA, RBP and RBG officers. It gives us immense joy to once again inform the nation that a healthy baby girl has been born to Their Majesties, the Druk Gyalpo and Gyaltsuen. The princess was born last Saturday, coinciding with the 25th day of the 7th month of the female water rabbit year in Lingka Karna Palace, Thimphu. The newborn princess is the third child and first daughter of Their Majesties. Their Majesties have thanked the medical team of dedicated doctors and nurses and Zhung Trasa for all the prayers conducted and to everyone for their well wishes. BBS joins the nation in offering Tashi Delek to Their Majesties and all Bhutanese on this happy occasion. Following the news of the birth of our royal baby girl, His Holiness the Je Khenpo, the Prime Minister, along with other ministers and senior government officials, offered prayers and butter lamps to celebrate the occasion at the Queenery of Tashichhodzong on Saturday afternoon. Similar prayers and butter lamps are being offered across the country to celebrate and mark the auspicious royal childbirth. His Holiness the Je Khenpo administered the public empowerment of Buddha Amitabha at Tashichhodzong in Thimphu on Monday. According to the Central Monastic Body, this is the first time that the empowerment is being bestowed by His Holiness. The blessing was administered following the conclusion of the 3-day nationwide Kurim held to honor the birth of Her Royal Highness the Princess. The ceremony was attended by thousands of devotees. At the ceremony, His Holiness the Je Khenpo donated 10 million ngultrum as fund for the improvement of the facilities for the monks living in retirement up to the age of 65. His Holiness also granted a kasho to hand over the Foothill Medicinal Recreational Park in Sarpang to Gelephu Thromde. The 5-acre land was offered to His Holiness by an elderly couple. The government provided 60 million ngultrum to develop the park. ང་བཅས་ར་གྲྭ་ས་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ས་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་བཞི། Since the elderly monks do not have anyone looking after them, His Holiness granted the fund for their well-being. རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་བརྒྱ་ཅིག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་ཚོགས་བསགས་སྒྲིབ་སྦྱང་སྦེ་སྐྱབས་རྗེ་རྡོ་རྗེ་འཆང། Similarly, the 5-acre land that was offered by an elderly couple to His Holiness was developed into a medicinal garden for the benefit of all Bhutanese. Though the country has many doctors and experts, traditional medicine can supplement the efforts made by the health professionals. Therefore, with the help and support rendered by the government, His Holiness has gifted the medicinal garden to the Gelephu Thromde. མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། His Majesty the King conferred a red scarf to Karma Yonten and granted promotions to 17 officers from the RBA, RBP and RBG on Tuesday. His Majesty also granted Dhar to the Gup of Nahi Gewog and appointed a new Zimpen Oma. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zimpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received Dhar from His Majesty the King at the Tashichhodzong today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants Dhar to Gups. Kipchu, BBS News. Cervical cancer is a preventable cancer. However, cervical cancer is the most frequent cancer among women in the country. In a collective effort to eliminate cervical cancer by 2030, a two-day international cancer symposium was held in the capital recently. Her Majesty the Queen Mother Tshering Pem Wangchuck graced the inaugural session last Sunday. Addressing the gathering, Her Majesty the Queen Mother said that cervical cancer is a preventable disease. Her Majesty added that there should be a collective determination to ensure women live free of cervical cancer. In Bhutan, cervical cancer ranks as the fourth leading cause of death among women aged 15 to 44. The story is not different globally. According to the United Nations Fund for Population Activities, about 350,000 women died globally from cervical cancer in 2020. The annual number of new cervical cancer cases is projected to reach around 700,000 by 2030. As a response to these concerns, Bhutan made a commitment to eliminate cervical cancer by 2030, 4 years ago. To meet the commitment, the country adopted comprehensive strategies such as nationwide screening initiatives, HPV vaccinations, and treatment follow-ups. This is historic because it was also during this period in 2020, Bhutan introduced HPV vaccine for boys. So adopting a gender neutral approach to vaccination. Bhutan already have 97% coverage of HPV vaccine for boys and girls, so which is probably one of the highest. We are the only middle income country in the world where we have introduced HPV vaccines for boys as well. To achieve the goal of eliminating cervical cancer, the International Cancer Symposium brought together experts, healthcare professionals, policymakers, researchers, community leaders, and patients. This is a disease that no woman should suffer and that not a single woman should die of. You know, so that is our commitment. And by 2030, we are very serious. We will achieve this, and we will invite every year such symposium and more representation from the international world now to see how we can collectively work towards it. The symposium highlighted the need for every individual to work together in achieving this goal, since it is not just women's disease. We have to educate our people, not just women. The women gets the disease, but men are equally involved. We are partners in this. And therefore, I think together we must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease. At the symposium, Her Majesty the Queen Mother launched a book titled Bhutan's Journey Towards Elimination of Cervical Cancer. The book highlights Bhutan's progress in its battle to eliminate cervical cancer. With additional information from Singidema, Devika Pradhan for BBS News. The Attorney General Lungten Tupjur has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Dr. Lotay Tshering last Friday. According to the Prime Minister, institutions like the OAG are the bodies that serve as pillars of justice entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." To enhance the well-being and financial security of Bhutanese workers employed in the Middle East, the Department of Employment and Entrepreneurship is taking various steps. One of the measures is to revise the minimum basic salary threshold for Bhutanese who will be recruited through the Overseas Employment Program in the Middle East from next year. The revision will increase the basic salary threshold to 40,000 ngultrum. However, this does not mean a pay hike for the Bhutanese workers currently working in the Middle East. This decision marks a raise from the previous minimum basic salary threshold of 30,000 ngultrum, which has been in effect since its revision in 2018. The move comes as a response to findings from the department's Monitoring Survey Report 2023 and feedback received from overseas employees. The department also said that the decision was made because of the global inflationary pressures witnessed in the aftermath of COVID-19 pandemic, which has affected the cost of living in various parts of the world, including the Middle Eastern countries. The Department of Employment and Entrepreneurship said that they communicated this directive to registered Bhutanese overseas employment agents, emphasizing the importance of ensuring the employers in the Middle Eastern countries to adhere to this revised salary threshold for Bhutanese workers. They said that the new minimum basic salary threshold will apply exclusively to vacancies received for employment in the Middle Eastern countries from January next year. The aim is to provide greater financial security and job satisfaction to Bhutanese citizens working abroad. According to data compiled by the department, nearly 7,000 Bhutanese overseas workers have been engaged in various occupations across the Middle Eastern countries until the fiscal year 2022-2023. Presently, approximately 2,500 Bhutanese workers are actively employed in countries such as Kuwait, Qatar, UAE, and Oman. Karma Samten Wangda for BBS News. The Project Dantag will outsource most of its projects to Bhutanese contractors for a period of 1 year. A memorandum of understanding was signed between the Construction Association of Bhutan and the Project Dantag last Saturday. The president of the association said the MOU will help increase chances for small contractors to get more projects. The MOU will allow Bhutanese contractors to execute infrastructure projects under Project Dantag in Bhutan. The MOU also establishes a proper framework to execute projects under Project Dantag. It also aims to facilitate mutual advantage in knowledge transfer, ensure adherence to standardized procedures, enhance occupational health and safety measures, and promote timely and quality execution of projects. As per the MOU, the contractors will now, whether we are in the small category, medium or large, will be given the preference, and Dantag has agreed to outsource most of their project works to Bhutanese contractors. And this, at this time of our economy, where we really need an uplift, is like a breath of fresh air for the contractors. Today, Bhutan has more than 3,000 contractors. Contractors BBS talked to say the MOU presents more project opportunities for them. ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ་ So far, about 90% of road widening and renovation works were done by Dantak. If we start implementing as per what was signed in the MOU, contractors will also get Dantak project and not only rely on government projects. We will not face problem of not having work. ཏེ་ང་བཅས་ཨ་ནི་དན་ཏག་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོ་མཉམ་སྦེ་བགོ་བཤའ་རྐྱབ་གནང་ནི་ཨིན་པས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབག་འདི་ The Bhutanese government do give us work, but there are too many contractors, which is why the work available is insufficient. Now Dantak will give us this opportunity to work. ཁག་འབག་འདི་ཚུ་ལུ་གོ་སྐབས་གནང་ནི་མས་པ་ལགས་ལཱ་འདི་ཚུ། Project Dantak has agreed to outsource even small works like maintenance or construction of works that are small in magnitude and in terms of amount, they have agreed to outsource these works. So our chances as contractors for small contractors have increased manifold for them to acquire works. As per the MOU, the agreement will be in effect for a year unless it is terminated by mutual agreement. The association also hosted the fifth Bhutan Construction Expo starting yesterday. 96 exhibitors comprising manufacturers, distributors and suppliers are showcasing their products. Samten Dolkar, BBS News. Drawing inspiration from the country's rich biodiversity, local textile designers and weavers will be producing Bhutanese textiles with designs of birds, butterflies and other animal species and plants that are native to Bhutan. It is a part of a larger project inspired by birds and butterflies of Bhutan that intends to showcase Bhutanese textiles in a unique way. The textiles will be put on display at a grand fashion show in Thimphu later this year. Towards this end, the designers and weavers from the East attended a 10-day training at Khoma in Lhuentse, which ended recently. It is for the first time that these local weavers in the East are weaving textiles inspired purely by Bhutanese wildlife and plant species. Collaborating with the designers, their designs include intricate patterns of the national butterfly, Ludlow's Bhutan swallowtail, elephant, and other animals and plants, including some of the endangered species. And they are weaving the textiles using natural dye made using locally available materials. Natural dye སླབ་མི་འདི་ཚུ་ཏེ་ཧ་ཅང་ I have only heard about natural dyeing and I have never tried it. This is a new experience for me. There are other weavers in Khoma who are unaware about natural dyeing, and from the things I learned in the training, I will be able to impart what I know. I now know how to incorporate various designs when I weave. I have been weaving for a long time, but earlier we used to buy the dyes. But now we know that we can use the dyes that we find in our village, such as from onion and walnut covers. This will benefit us a lot as we do not have to buy it. ལྟ་བཤལ་པ་འདི་ཚུ་ཏེ་མང་ཤོས་ར་ཁོ་མ་ནང་ལུ་བྱོན་མས་པ་ཁོང་། ཨ་ནི་འབདཝ་ད་ལུ་ཁོང་ལྟ་བཤལ་པ་ཤུགས་སྦེ་ར་ང་བཅས་ནཱ་ལུ་ I have seen many tourists come to Khoma, and this will be an opportunity to attract more tourists. When we incorporate designs inspired by the endangered species into our kiras, the tourists will be attracted to our pieces, which might help in marketing. We would not have known how to incorporate those designs in kiras had the designers not taught us. This was a new knowledge for us. ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་ཏེ་མ་འགྱོ་བ་ཅིན་ང་བཅས་ཀྱིས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། The designers came up with these creative design ideas. As part of the 10-day training, the designers and weavers also participated in a fashion show at Khoma. My collection is called The Metamorphosis. I was initially inspired by the butterflies. I do love butterflies for their colors and also the intricate patterns. And just like the concept itself, I wanted to focus on the stages of changes. So the underlying meaning behind my collection will be the butterfly effect. So this is the collection, one of the collection I tried with the weavers in Khoma. And for the motif, this is the inspiration from the butterflies. So my muse is a swallowtail butterflies. Our theme is like Bhutan biodiversity la. So I'm probably working on forest theme la, which includes floral fantasy of Bhutan. Since I'm working on biodiversity, which is forest, I have included my designs in green fabric, which is base. So I have included Sanghi Shamu and cypress, willow tree. The project is a collaboration between the Royal Textile Academy and the Department of Tourism. Global Environment Facilities Eco-Tourism Project of the Department of Tourism is funding the project. Following the training, the Inspired by Birds and Butterflies of Bhutan project is now preparing for the upcoming fashion show in November, which will be held at the Royal Textile Academy. It will feature a range of garments and textiles for both locals and tourists to enjoy. This is Deki Lhazom for BBS News. And that is all we have in this week's edition of Bhutan This Week. Until next time, this is Kipchu saying goodbye. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The State Mining Corporation Limited announces vacancies for the post of one HR manager, one HR assistant manager, one quality control assistant, and one stockyard assistant for regular appointment. Interested candidates fulfilling the required eligibility criteria may submit your applications along with the relevant documents to HRA Division, Corporate Services Department in Samtse within 28th of September 2023 before 5 p.m. For details, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. Bhutan launches first ever national adaptation plan, becomes 17th least developed country to have the climate adaptation plan. Bhutan hits milestone in snow leopard conservation with nearly 40% increase in population. And NASA registers 2023 as the hottest summer on record. And now the details. Bhutan now has its first National Adaptation Plan, NAP. This means the country is now among the 17 least developed countries in the world that have this key climate adaptation plan. A NAP identifies medium and long-term adaptation needs and develops strategies to address them. Along with it, the long-term low greenhouse gas emission and climate resilient development strategy was also launched in the capital today, coinciding with World Ozone Day. The National Adaptation Plan is expected to guide the stakeholders to identify national priorities for adaptation and guide the implementation of these priorities in co-development decisions. The NAP approach was initiated under the Cancun Adaptation Framework and re-emphasized in the 2015 Paris Agreement. NAP document will identify all the adaptation priorities across the major seven key sectors. This document really tells us that all sectors to be implement the adaptation measure and prepare for the unforeseen impact of climate change for the long term. Bhutan began formulating the plan in 2019 with the launch of a 2.7 million US dollar project supported by the Green Climate Fund and the United Nations Development Programme. It analyzes climate risk in seven climate vulnerable sectors of water, agriculture and livestock, forest and biodiversity, human settlement and climate smart cities, health, energy, climate service, and disaster risk reduction. As we all know that adaptation and mitigation are two major response to the climate change. And having this first ever national adaptation plan will have a benefit in the larger audience. This document will really bring them to align their plan and activities, and this will really help in our cost-cutting measures and ultimately to prepare for the impacts of the climate change. The implementation of the NAP process would require massive technical as well as financial support for the country. Close to 14 billion US dollars will be required to carry out climate adaptation activities over the next 15 years. Similarly, the long-term low greenhouse gas emission and climate resilient development strategy was also launched at the event. It is prepared in line with Bhutan's commitment to remain carbon neutral at all times, focusing on reduction of greenhouse gas emissions in developmental activities. And regarding the long-term strategy for the low greenhouse gas emission, this is in line with the objectives of remaining carbon neutral. And this will basically focus on reduction level from short term to long term. The strategy was developed by the Department of Environment and Climate Change with the support from European Climate Foundation. This is Sonam Yuden for BBS News. To commemorate the birth of Her Royal Highness the Princess, the Sakteng Wildlife Sanctuary released four takins from their enclosed area today. The takins, consisting of two males and two females, were kept in a 6-acre forest for over 10 months in Kektung Brangsa, en route to Merak Gewog, to acclimatize to the local environment before their release. The animals were translocated from the western part of the country in November last year. The sanctuary has released 11 takins so far, including the four released today. Meanwhile, the officials have tagged the released takins with radio collars to track and monitor their movements in the wild. Takin, the national animal of Bhutan, is classified as endangered by the International Union for Conservation of Nature and is on the verge of extinction owing to hunting, poaching and habitat destruction. Main objective of our soft release over Sakteng Wildlife Sanctuary is to keep second population here in eastern area. Yes. In case something happened to takins in Western Valley, we can of course always reintroduce this population to west. The Punakha police caught four men from Lamperi at Tobesa Gewog in Punakha who had allegedly stolen spacers of crash barriers in the wee hours of yesterday. The suspects, aged between 29 to 33 years, were found with 19 spacers in a Bolero pickup truck. The police initiated night patrolling along the highway with the officials from Department of Surface Transport's Lobesa Regional Office after receiving complaints of missing crash barrier spacers along the Punakha-Thimphu highway. The suspects, a taxi driver, a welder, and two employees of a private firm, had reportedly come from Thimphu to steal the spacers. The stolen items have been seized and the suspects are under police custody for investigation. A karaoke bar in Zhemgang was imposed a penalty of 22,500 ngultrum by the Dzongkhag Entertainment Licensing Committee after it was found violating the prescribed rules and regulations last month. The committee had temporarily shut down the karaoke bar after it was found operating beyond the permissible hour on the night of 24th August. Six men and a woman customers were found in the entertainment center during the patrol. The men were later tested for marijuana and tested positive. They are undergoing counseling currently. The presence of 134 snow leopards has been confirmed in the country by the National Snow Leopard Survey 2022-2023. This represents a nearly 40% increase from the country's first survey in 2016, when 96 snow leopards were recorded. The snow leopard is classified as vulnerable on the International Union for Conservation of Nature Red List. Snow leopards face a global threat with as few as 4,000 remaining in the wild. Found in 12 countries across Asia's high mountains, snow leopards are threatened by habitat degradation, prey depletion, conflict with humans, poaching, and climate change. While the global population of snow leopards is declining, the survey suggests the country's conservation efforts are having a positive impact. I think we have a very strong conservation policy and we put a lot of conservation efforts. Moreover, we put a lot of community-based conservation initiatives which makes our community and local people stewards of the snow leopards. That's why I think our conservation efforts and the national conservation policy is contributing towards the increasing population of the snow leopard. The survey represents an important addition to the knowledge of snow leopards, a species which is difficult to study as knowing the exact population remains challenging. This, the Department of Forests and Park Services say, is due to the harsh mountainous terrain where they dwell. Despite the challenges, Bhutan, with funding support from the Bhutan for Life project and WWF Bhutan, conducted its second national snow leopard survey last year to show a robust population of this species. The survey was completed by over 70 rangers from the snow leopard range offices. The survey recorded snow leopards in new locations such as Bumdeling Wildlife Sanctuary and low elevation regions of the Divisional Forest Office in Thimphu. The National Snow Leopard Survey 2022 to 2023 also noted a rare occurrence of habitat overlap between the snow leopards and other carnivorous animals. In the past, such incidences were quite rare. I think this is mainly due to the impacts of climate change. They tend to shift their habitats from lower to upper region as well as upper to lower regions. So in the big picture, I think it's very important for us to address the big picture of climate change so that habitat of the animals are not hampered. The survey also recorded a new species of deer known as the white-lipped deer. This is Deki Lhazom for BBS News. Samtse now has a new two-way lane bridge over the Diana River, replacing the old one, which was a suspension Bailey bridge. The Minister for Infrastructure and Transport and the Indian Ambassador to Bhutan inaugurated the structure, which is the longest bridge in the country today. It is expected to ensure improved connectivity and safer passage for residents and travelers. After almost two decades, the old Kunphen Bridge, popularly known as Diana Bridge, is finally replaced. Over time, the old bridge had begun to show signs of wear and tear, with its load capacity falling to 4 metric tons. With only one lane and minimal load capacity, heavy vehicles were forced to detour around the Diana River, posing substantial risks, especially during the monsoon. Without a strong bridge, we used to face a lot of challenges in the past. We had to cross the Diana River, and it was very challenging at times. खोलाहरू बढ्दाखेरि अब गाडी पार हुन्थेन। During monsoon and heavy rainfall, we cannot cross the river. Our vehicles used to get stuck in the river, and there were also cases of vehicles being washed away by the river. नहुँदा त अन्त कोही त बगाएर पनि लान्थ्यो। The inauguration of the new bridge, however, signifies the end of these challenges. With a load capacity of 70 metric tons, this bridge will not only allow heavy vehicles to cross the river effortlessly, but also accommodate two-way traffic, reducing travel time and congestion. The Minister for Infrastructure and Transport, speaking at the inauguration of the new bridge, commended the individuals behind the project, calling it a historic achievement. He said, as the bridge was designed and constructed by Bhutanese, it symbolizes a proud moment for the nation. Rikse Construction, the contractor, completed the construction of the new bridge ahead of schedule, even amidst the constraints imposed by the COVID-19 and its associated restrictions. The 280 meters long Kunphen Bridge is expected to benefit about 10 gewogs of Samtse district. The government of India funded over 220 million ngultrums for the project. This is Pasang Dorji for BBS News, Samtse. Residents of Kisaling and Damjasa villages of Norbugang Gewog in Samtse are living with constant fear as the long-standing issue of river protection and diversion remains unresolved. The Diana and Diphu rivers pose a significant risk to residents, especially during the monsoon, putting villages and properties in danger. The Diana River, usually calm, transforms into a raging torrent during monsoon, causing panic among riverside residents. There are about 50 to 60 households here in Kisaling village, and if there is a flood, there is every chance that the whole village will be washed away. Norbugang Central School, home to over 600 students, is situated just meters away from the river. It is also at risk. Since the Diana River gets swollen up during the summer season, and then it has been pushing towards this particular area. It has been noticed that some of the part of this village called Dapar has been actually destroyed by this river. And then, if there is a big flood like in other places, there are every chances that this flood is going to affect our school. The situation is similar in Damjasa or Dipujora village of the same Gewog. According to the Gewog office, about 10 households are at risk of being affected due to the landslides triggered by the Dipu River. Recent discussions in the Dzongkhag Tshogdu have also shed light on the urgency of the matter, calling for immediate action. ནོར་བུ་སྒང་སློབ་གྲྭ་ལྟེ་བ་དེ་ལས་གཡུས་གཅིག་ལགས། དི་པུ་ཇོ་ར་ཟེར་སླབ་མི་གཅིག་ལགས། We have a central school, two villages of Dipujora and Dapar along the two rivers. There have been several cases whereby these places have been affected due to the swollen river. That is why we have discussed the agenda during the recent Dzongkhag Tshogdu and requested for flood mitigation projects in the Gewog office. Recognizing the gravity of the situation, the Dzongkhag Tshogdu's Monitoring and Evaluation Committee had also conducted a review of the matter and confirmed the need for river retention walls or river rerouting to shield the villages and the school from floods. Currently, it is estimated that around 1.5 kilometers of retention wall is required along the Diana River and an additional 200 meters along the Dipu River. However, the financial requirements for these protective measures far exceed the Gewog and district administrations' annual allocated budgets. The Dzongkhag Tshogdu resolved to seek assistance from the Department of Disaster Management. For Pasang Dorji in Samtse, this is Kipchu for BBS News. As heat waves continue to bake parts of the world, scientists are reporting that this blistering, deadly summer was the hottest on record and by a significant margin, according to the American Space Agency, NASA, and the Washington, D.C.-based scientific and regulatory agency, National Oceanic and Atmospheric Administration. It was the hottest summer in the Northern Hemisphere and the warmest winter in the Southern Hemisphere. June to August was the planet's warmest months since records began in 1940, according to data from the European Union Climate Change Service. The global temperature this summer was 16.77 degrees Celsius. This new record comes as a global heat wave intensified wildfires in Canada and Hawaii. Meanwhile, every single day from the end of July to the end of August has seen ocean temperatures exceed the previous record set in 2016, according to international media reports. With 4 months left in 2023, this year is so far the second hottest on record, only marginally behind 2016. Climate scientists say it will get worse if humans continue to emit carbon dioxide and other greenhouse gases into the atmosphere. According to international news reports, scientists have said that next year is likely to be even hotter given the arrival of El Niño, which is a climate pattern that describes the unusual warming of surface waters in the eastern Pacific Ocean. Sonam Pem for BBS News. A reminder of our headlines. Bhutan launches first ever national adaptation plan, becomes 17th least developed country to have the climate adaptation plan. Bhutan hits milestone in snow leopard conservation with nearly 40% increase in population. And NASA registers 2023 as the hottest summer on record. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening or night hours is expected over the country during the next 3 days. Thunderstorms with lightning are likely over isolated places of the country. And that's all from the newsroom. Stay informed with the news updates on our website, bbs.bt, and social media accounts. Thank you for joining us. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective gewog or thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The State Mining Corporation Limited announces vacancies for the post of one HR manager, one HR assistant manager, one quality control assistant, and one stockyard assistant for regular appointment. Interested candidates fulfilling the required eligibility criteria may submit your applications along with the relevant documents to HRA Division, Corporate Services Department in Samtse within 28th of September 2023 before 5 p.m. For details, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhijhar.bt to check the codes. The Bhutan Broadcasting Service would like to invite sealed quotation from eligible firms for the construction of aluminum partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Ministry of Industry, Commerce and Employment notifies the general public that 57 companies have been found to have failed to submit annual return for two consecutive years as mandated by the section 267 and 268 of the Companies Act 2016. Consequently, these companies are due to be struck off from the list of incorporated companies and shall stand dissolved without any legal rights of a limited liability with effect from 27th of September 2023. The detailed list of the companies can be found on their website www.cra.gov.bt or ministry's website www.moic.gov.bt. For further information, please visit their office or call 02325062 or 0232563 or 0233825 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The headquarters, Royal Bhutan Army in Lungtenphu announces the availability of four females in SSCW 33 and four males in NDA 151 for pre-commission training in India. For SSCW 33, the candidates must be technical graduate and must not exceed 26 years of age as on 26th of March 2024. For NDA 151, candidates must be class 12 science pass and also not exceed 20 years of age as on 29th of December 2023. The selection will be based on assessment consisting of preliminary medical test, psychometric aptitude test, written test, physical test, viva, and performance in classes 10, 12 and bachelor's degree. Details will be made to candidates along with their application or registration forms. Application or registration forms will be available from the Officers Institute in Lungtenphu from 2nd till 6th of October 2023 from 9 a.m. to 2 p.m. Mandatory documents that are required to be produced are given in the application or registration forms. For further details, please call 17632080 before 9 p.m. Kuzuzangpo and welcome to our weekly news magazine program, Bhutan This Week. I'm Kipchu. These are our top stories from the past 7 days. Ling Kanda Palace announces the birth of a royal baby girl. His Majesty the King confers a red scarf and grants promotion to RBA, RBP and RBG officers. It gives us immense joy to once again inform the nation that a healthy baby girl has been born to Their Majesties, the Druk Gyalpo and Gyaltsuen. The princess was born last Saturday, coinciding with the 25th day of the 7th month of the female water rabbit year in Ling Kanda Palace, Thimphu. The newborn princess is the third child and first daughter of Their Majesties. Their Majesties have thanked the medical team of dedicated doctors and nurses and Zhung Traksa for all the prayers conducted and to everyone for their well wishes. BBS joins the nation in offering Tashi Delek to Their Majesties and all Bhutanese on this happy occasion. Following the news of the birth of our royal baby girl, His Holiness the Je Khenpo, the Prime Minister, along with other ministers and senior government officials, offered prayers and butter lamps to celebrate the occasion at the Kunri of Tashichhodzong on Saturday afternoon. Similar prayers and butter lamps are being offered across the country to celebrate and mark the auspicious royal childbirth. His Holiness the Je Khenpo administered the public empowerment of Buddha Amitabha at Tashichhodzong in Thimphu on Monday. According to the Central Monastic Body, this is the first time that the empowerment is being bestowed by His Holiness. The blessing was administered following the conclusion of the 3-day nationwide Kurim held to honor the birth of Her Royal Highness the Princess. The ceremony was attended by thousands of devotees. At the ceremony, His Holiness the Je Khenpo donated 10 million ngultrum as fund for the improvement of the facilities for the monks living in retirement up to the age of 65. His Holiness also granted a kasho to hand over the Foothill Medicinal Recreational Park in Sarpang to Gelephu Thromde. The 5-acre land was offered to His Holiness by an elderly couple. The government provided 60 million ngultrum to develop the park. ང་བཅས་ར་གྲྭ་ས་ནང་ལུ་ཏེ་ད་རྒན་རྒས་ཆ་ཁྱབ་ཏེ་ལོ་རྒས་པའི་སྒང་ལས་ཏེ་བདག་འཛིན་འཐབ་མི་མིན་ནུག་བལྟ་མི་མིན་ནུག། དེ་གི་མཐུན་རྐྱེན་འདི་ཐེབས་ཅིག་སྦེ་ར་ཏེ་གྲྭ་ས་གིས་ཆ་རོགས་མཛད་དགོ་པས་ཟེར་ཏེ་ཨ་ནི་གི་མ་རྩ་བཞི། Since the elderly monks do not have anyone looking after them, His Holiness granted the fund for their well-being. རྒན་རྒས་ཚུ་གི་དོན་ལུ་མ་དངུལ་གཞི་བཙུགས་ཏེ་འབུམ་100 ཅིག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྒང་དགེ་ལེགས་ཕུག་ལུ་ཏེ་ཁོང་རྒན་རྒས་གཉིས་འབད་མི་ཅིག་གིས་ཏེ་ཁོང་ར་ཚོགས་བསགས་སྒྲིབ་སྦྱང་སྦེ་སྐྱབས་རྗེ་ Similarly, the 5-acre land that was offered by an elderly couple to His Holiness was developed into a medicinal garden for the benefit of all Bhutanese. Though the country has many doctors and experts, traditional medicine can supplement the efforts made by the health professionals. Therefore, with the help and support rendered by the government, His Holiness has gifted the medicinal garden to the Gelephu Thromde. མར་ལུ་ཏེ་སྨན་གྱི་ལྡུམ་ར་ཅིག་བཟོ་སྦེ་སྦེ་ཡོད་མི་འདི་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་ཏེ་སྦེ་གནང་ཡི་ཟེར་ཞུ་ནི་ལགས། His Majesty the King conferred a red scarf to Karma Yonten and granted promotions to 17 officers from the RBA, RBP and RBG on Tuesday. His Majesty also granted Dhar to the Gup of Nahi Gewog and appointed a new Zimpen Oma. Dasho Karma Yonten is the head of the Office of Performance Management at His Majesty's Secretariat. Prior to his current appointment, he was the CEO of Druk Holding and Investments. His Majesty the King, as the Supreme Commander-in-Chief of the Armed Forces, granted promotions to 10 officers of the Royal Bhutan Army, one officer of the Royal Bodyguards, and six officers of the Royal Bhutan Police. The officers were promoted from the rank of Lieutenant Colonel to the rank of Colonel. Kaka, who was serving as the Chief Administrative Officer of His Majesty's Secretariat, was appointed Zimpen Woma. Prior to his deputation to His Majesty's Secretariat, he was working as Deputy Chief Planning Officer at the Gross National Happiness Commission. Kinley Gyalsey, the newly elected Gup of Nahi Gewog in Wangdue Phodrang, received Dhar from His Majesty the King at the Tashichhoedzo today. Kinley Gyalsey was elected Gup of Nahi Gewog in a by-election conducted on July 17 this year to fill a post vacated by the resignation of the incumbent Gup. In recognition of the importance of local government for the welfare of the people, His Majesty the King personally grants Dhar to Gups. Kipchu, BBS News. Cervical cancer is a preventable cancer. However, cervical cancer is the most frequent cancer among women in the country. In a collective effort to eliminate cervical cancer by 2030, a two-day international cancer symposium was held in the capital recently. Her Majesty the Queen Mother Tshering Pem Wangchuck graced the inaugural session last Sunday. Addressing the gathering, Her Majesty the Queen Mother said that cervical cancer is a preventable disease. Her Majesty added that there should be a collective determination to ensure women live free of cervical cancer. In Bhutan, cervical cancer ranks as the fourth leading cause of death among women aged 15 to 44. The story is not different globally. According to the United Nations Fund for Population Activities, about 350,000 women died globally from cervical cancer in 2020. The annual number of new cervical cancer cases is projected to reach around 700,000 by 2030. As a response to these concerns, Bhutan made a commitment to eliminate cervical cancer by 2030, 4 years ago. To meet the commitment, the country adopted comprehensive strategies such as nationwide screening initiatives, HPV vaccinations, and treatment follow-ups. This is historic because it was also during this period in 2020, Bhutan introduced HPV vaccine for boys. So adopting a gender neutral approach to vaccination. Bhutan already have 97% coverage of HPV vaccine for boys and girls, so which is probably one of the highest. We are the only middle income country in the world where we have introduced HPV vaccines for boys as well. To achieve the goal of eliminating cervical cancer, the International Cancer Symposium brought together experts, healthcare professionals, policymakers, researchers, community leaders, and patients. This is a disease that no woman should suffer and that not a single woman should die of. You know, so that is our commitment. And by 2030, we are very serious. We will achieve this, and we will invite every year such symposium and more representation from the international world now to see how we can collectively work towards it. The symposium highlighted the need for every individual to work together in achieving this goal, since it is not just women's disease. We have to educate our people, not just women. The women gets the disease, but men are equally involved. You know, we are partners in this. And therefore, I think together we must look at how we can prevent this disease. Bhutan's journey in combating cervical cancer and the ongoing efforts to eliminate the disease. At the symposium, Her Majesty the Queen Mother launched a book titled Bhutan's Journey Towards Elimination of Cervical Cancer. The book highlights Bhutan's progress in its battle to eliminate cervical cancer. With additional information from Singye Dema, Devika Pradhan for BBS News. The Attorney General Lungten Topjor has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Doctor Lotay Tshering last Friday. According to the Prime Minister, institutions like the OAG are the bodies that serve as pillars of justice entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." To enhance the well-being and financial security of Bhutanese workers employed in the Middle East, the Department of Employment and Entrepreneurship is taking various steps. One of the measures is to revise the minimum basic salary threshold for Bhutanese who will be recruited through the Overseas Employment Program in the Middle East from next year. The revision will increase the basic salary threshold to 40,000 ngultrum. However, this does not mean a pay hike for the Bhutanese workers currently working in the Middle East. This decision marks a raise from the previous minimum basic salary threshold of 30,000 ngultrum, which has been in effect since its revision in 2018. The move comes as a response to findings from the department's Monitoring Survey Report 2023 and feedback received from overseas employees. The department also said that the decision was made because of the global inflationary pressures witnessed in the aftermath of COVID-19 pandemic, which has affected the cost of living in various parts of the world, including the Middle Eastern countries. The Department of Employment and Entrepreneurship said that they communicated this directive to registered Bhutanese overseas employment agents, emphasizing the importance of ensuring the employers in the Middle Eastern countries to adhere to this revised salary threshold for Bhutanese workers. They said that the new minimum basic salary threshold will apply exclusively to vacancies received for employment in the Middle Eastern countries from January next year. The aim is to provide greater financial security and job satisfaction to Bhutanese citizens working abroad. According to data compiled by the department, nearly 7,000 Bhutanese overseas workers have been engaged in various occupations across the Middle Eastern countries until the fiscal year 2022-2023. Presently, approximately 2,500 Bhutanese workers are actively employed in countries such as Kuwait, Qatar, UAE, and Oman. Karma Samten Wangda for BBS News. The Project Dhantak will outsource most of its projects to Bhutanese contractors for a period of 1 year. A memorandum of understanding was signed between the Construction Association of Bhutan and the Project Dhantak last Saturday. The president of the association said the MOU will help increase chances for small contractors to get more projects. The MOU will allow Bhutanese contractors to execute infrastructure projects under Project Dhantak in Bhutan. The MOU also establishes a proper framework to execute projects under Project Dhantak. It also aims to facilitate mutual advantage in knowledge transfer, ensure adherence to standardized procedures, enhance occupational health and safety measures, and promote timely and quality execution of projects. As per the MOU, the contractors will now, whether we are in the small category, medium or large, will be given the preference, and Dhantak has agreed to outsource most of their project works to Bhutanese contractors. And this, at this time of our economy, where we really need an uplift, is like a breath of fresh air for the contractors. Today, Bhutan has more than 3,000 contractors. Contractors BBS talked to say the MOU presents more project opportunities for them. ད་ལྟོ་ཚུན་ཚོད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ལམ། So far, about 90% of road widening and renovation works were done by Dantak. If we start implementing as per what was signed in the MOU, contractors will also get Dantak project and not only rely on government projects. We will not face problem of not having work. ཏེ་ང་བཅས་ཨ་ནི་དན་ཏག་ལས་འགུལ་ཁ་ཐུག་ལས་ང་བཅས་ལུ་ལཱ་ཏེ་ཤོ་མཉམ་སྦེ་བགོ་བཤའ་རྐྱབ་གནང་ནི་ཨིན་པས། ང་བཅས་འབྲུག་གཞུང་གིས་ཧེ་མ་ལས་ར་ང་བཅས་ལུ་གནམ་མེད་ས་མེད་ཁག་འབག་འདི་The Bhutanese government do give us work, but there are too many contractors, which is why the work available is insufficient. Now Dantak will give us this opportunity to work. ཁག་འབག་འདི་ཚུ་ལུ་གོ་སྐབས་གནང་ནི་ཨིན་པས་ལགས་ལཱ་འདི་ཚུ། Project Dantak has agreed to outsource even small works like maintenance or construction of works that are small in magnitude and in terms of amount, they have agreed to outsource these works. So our chances as contractors, for small contractors, have increased manifold for them to acquire works. As per the MOU, the agreement will be in effect for a year unless it is terminated by mutual agreement. The association also hosted the fifth Bhutan Construction Expo starting yesterday. 96 exhibitors comprising manufacturers, distributors and suppliers are showcasing their products. Samten Dolkar, BBS News. Drawing inspiration from the country's rich biodiversity, local textile designers and weavers will be producing Bhutanese textiles with designs of birds, butterflies and other animal species and plants that are native to Bhutan. It is a part of a larger project inspired by birds and butterflies of Bhutan that intends to showcase Bhutanese textiles in a unique way. The textiles will be put on display at a grand fashion show in Thimphu later this year. Towards this end, the designers and weavers from the East attended a 10-day training at Khoma in Lhuentse, which ended recently. It is for the first time that these local weavers in the East are weaving textiles inspired purely by Bhutanese wildlife and plant species. Collaborating with the designers, their designs include intricate patterns of the national butterfly, Ludlow's Bhutan swallowtail, elephant, and other animals and plants, including some of the endangered species. And they are weaving the textiles using natural dye made using locally available materials. Natural dye ལབ་མི་འདི་ཚུ་ཏེ་ཧ་ཅང་ I have only heard about natural dyeing and I have never tried it. This is a new experience for me. There are other weavers in Khoma who are unaware about natural dyeing, and from the things I learned in the training, I will be able to impart what I know. I now know how to incorporate various designs when I weave. I have been weaving for a long time, but earlier we used to buy the dyes. But now we know that we can use the dyes that we find in our village, such as from onion and walnut covers. This will benefit us a lot as we do not have to buy it. ལྟ་བཤལ་པ་འདི་ཚུ་ཏེ་མང་ཤོས་ར་ཁོ་མ་ནང་ལུ་བྱོན་མས་པ་ཁོང་། ཨ་ནི་འབདཝ་ད་ལུ་ཁོང་ལྟ་བཤལ་པ་ཡང་ཤུགས་སྦེ་ར་ང་བཅས་ནཱ་ལུ། I've seen many tourists come to Khoma, and this will be an opportunity to attract more tourists. When we incorporate designs inspired by the endangered species into our kiras, the tourists will be attracted to our pieces, which might help in marketing. We would not have known how to incorporate those designs in kiras had the designers not taught us. This was a new knowledge for us. ཌི་ཛའིན་གྱི་ཨ་ནི་བཟུམ་སྟོན་བྱིན། ཁོང་གིས་ཏེ་མ་འགྱོ་བ་ཅིན་ང་བཅས་ཏེ་ག་དེ་སྦེ་བཙུགས་ན་ཤེས་མི་ཤེས་ནི་མས། The designers came up with these creative design ideas. As part of the 10-day training, the designers and weavers also participated in a fashion show at Khoma. My collection is called The Metamorphosis. I was initially inspired by the butterflies. I do love butterflies for their colors and also the intricate patterns. And just like the concept itself, I wanted to focus on the stages of changes. So the underlying meaning behind my collection will be the butterfly effect. So this is the collection, one of the collection I tried with the weavers in Khoma. And for the motif, this is the inspiration from the butterflies. So my muse is the swallowtail butterflies. Our theme is like Bhutan biodiversity la. So I'm probably working on forest theme la, which includes floral fantasy of Bhutan. Since I'm working on biodiversity, which is forest, I have included my designs in green fabric, which is base. So I have included Sanghi Shamu and cypress, willow tree. The project is a collaboration between the Royal Textile Academy and the Department of Tourism. Global Environment Facilities Eco-Tourism Project of the Department of Tourism is funding the project. Following the training, the Inspired by Birds and Butterflies of Bhutan project is now preparing for the upcoming fashion show in November, which will be held at the Royal Textile Academy. It will feature a range of garments and textiles for both locals and tourists to enjoy. This is Deki Lhazom for BBS News. And that is all we have in this week's edition of Bhutan This Week. Until next time, this is Kipchu saying goodbye. The Dzongkhag administration in Paro informs that they are relocating Pangbisa landfill to new landfill at Jijikha sanitary landfill in Shaba Gewog from 21st of September 2023 onwards. Additionally, the waste segregation at source as dry from wet shall be enforced. Therefore, the Paro Dzongkhag administration requests business firms, institutions and schools and offices to extend full cooperation in sustaining Paro as clean and green. Non-compliance shall be dealt in accordance with Waste Prevention and Management Act 2009, Waste Prevention and Management Regulation 2012 and Regulation 2016. Your waste, your responsibility. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhijhar.bt to check the codes. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Ministry of Industry, Commerce and Employment notifies the general public that 57 companies have been found to have failed to submit annual return for two consecutive years as mandated by the section 267 and 268 of the Companies Act 2016. Consequently, these companies are due to be struck off from the list of incorporated companies and shall stand dissolved without any legal rights of a limited liability with effect from 27th of September 2023. The detailed list of the companies can be found on their website www.cra.gov.bt or ministry's website www.moic.gov.bt. For further information, please visit their office or call 02325062 or 02325637 or 02338250 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The headquarters, Royal Bhutan Army in Lungtenphu, announces the availability of four females in SSCW 33 and four males in NDA 151 for pre-commission training in India. For SSCW 33, the candidates must be technical graduate and must not exceed 26 years of age as on 26th of March 2024. For NDA 151, candidates must be class 12 science pass and also not exceed 20 years of age as on 29th of December 2023. The selection will be based on assessment consisting of preliminary medical test, psychometric aptitude test, written test, physical test, viva, and performance in classes 10, 12 and bachelor's degree. Details will be made to candidates along with their application or registration forms. Application or registration forms will be available from the Officers Institute in Lungtenphu from 2nd till 6th of October 2023 from 9 a.m. to 2 p.m. Mandatory documents that are required to be produced are given in the application or registration forms. For further details, please call 17632080 before 9 p.m. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. རེ་བ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་གླུ་གཞས་ཚུ་གི་གྲས་ལས་ཏེ་ད་ཅི་བསགས་རྟེན་ལས་ཏེ་དབྱངས་འཛོམས་ཀྱིས་གདམ་འཐུ་འབད་དེ་ཡོད་པའི་གླུ་གཞས་ལམ་གོམ་གཅིག་སྤོ་རུང་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཐུགས་སྤྲོ་བའི་སྒོ་ལས་ར་སྙན་གསན་གནང་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅི་ཆུ་ཚོད་10ལས་ད་ལྟོ་ཆུ་ཚོད་2ཀྱི་ནང་འཁོད་ལུ་ཏེ་ལས་རིམ་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་མ་ཚུགས་ཏེ་ར་འབད་ཟེར་ཞུ་རུང་ལེགས་ཤོམ་འདི་མིག་གིས་བལྟཝ་ད་འཇའ་ཆི་ཆི་གནམ་ཁོ་རྣམ་ཅོ་གིས་ཉནམ་ད་ལུ་ཧན་ཏོང་ཏོ་ཅིག་བཟོ་ཚུགས་མི་ཏེ་བཅའ་མར་གཏོགས་མི་ག་ར་ལུ་ཏེ་ང་ར་གི་ཧོངས་ལས་ཨིན་དང་མི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ཏེ་ཤུལ་ལས་ཀྱི་ཏེ་ལས་རིམ་ཚུ་ནང་ལུ་ཏེ་དེ་སྦེ་ར་བཅའ་མར་གཏོགས་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་མ་ཆུ་ཚོད་6ལས་ད་རུང་ཆུ་ཚོད་9ཚུན་ཚོད་ཀྱི་ནང་འཁོད་ལུ་ཏེ་ལས་རིམ་འདི་ཚུ་འགོ་འདྲེན་འདི་ཕུལཝ་ད་ལུ་ཏེ་གཟུགས་བཟང་སྦེ་བཞེས་གེ། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་གི་མཉམ་རོགས་བྱམས་པ་རྒྱལ་མཚན་གྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཏེ་དགའ་ཏོག་ཏོ་ཙང་ཙ་ར་ཕུལ་འོང་ཟེར་ཞུ་ནི་ལགས། བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ལྟོ་བཟུམ་ཅིག་འབད་བ་ཅིན་ལམ་གོམ་གཅིག་སྤོ་རུང་ཟེར་མི་འདི་གསན་གནང་ཟེར་ཞུ་གེ། ཁྱོད་ཚ་